ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ལྷུན་རྩེ་ལུ་ཏེ་ཁ་འབབ་ཅིག་གིས་གངས་ཟུར་དང་བཙན་མཁར་ཏེ་དེ་ལས་སྨད་འཚོང་རྒེད་འོག་ཚུ་ནང་ལུ་ཏེ་ཟམ་གསུམ་རྐྱབ་ནི་གི་ཁ་འབབ་ཀྱི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་ཏེ་རྫོང་ཁག་རིན་བསྡུར་ཚོགས་ཆུང་གིས་ཁ་འབབ་ཀྱི་ལཱ་ཚུ་ཆ་མེད་བཏང་ཡོདཔ་ཨིན་པས། ཏེ་རྒེད་འོག་གསུམ་གྱི་ཏེ་ཟམ་རྐྱབ་ནི་དེ་ཏེ་ཡུན་རིངམོ་སྦེ་འགོར་ཡོདཔ་ད་ཟམ་ཚུ་དུས་ཚོད་ཁར་རྐྱབ་མ་ཚུགསཔ་ལས་ཏེ་ས་གནས་ཁག་གི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་པས། གངས་ཟུར་རྒེད་འོག་ནང་ཤ་བ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་དེ་གིས་ཐིམ་ཡུལ་དགེ་འདུན་སློབ་གྲྭ་ནང་གི་དགེ་སློང་ཚུ་ཡང་ཐབས་ར་མེད་པར་རྒྱ་སྐྱེགས་ཚུ་དང་ཕུའི་ལམ་བདའ་སྟེ་འབག་འགྱོ་དགོཔ་ཐོན་ནུག། ཟམ་ཅིག་ཨ་ཕར་ལས་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ང་བཅས་འབད་བ་ཅིན་ཏེ་མར་ལས་ཉོབ་སོང་རྐྱབ་ཨ་ཡར་ལས་འབགཔ་ད་འདི་གནམ་མེད་ས་མེད་དཀའ་ངལ་ཅིག་མས་ཟེར་ཞུ་ནི་ལགས། ཏེ་ཡར་ལས་སྐྱེལ་མི་ག་ཡང་མེད། ཨ་ཕར་ལམ་གྱི་དཀའ་ངལ་ཅིག་བྱིན་ཟེར་ཨིན་ཟེར་ཞུ་ནི་ལགས། ང་བཅས་ཏེ་ཁུ་ཅིག་འབག་ཚུགས་མི་ཨ་ལུ་འདི་སྐྱེལ་མི་ཟེར་ཞུ་ནི་ལགས། ཆུང་ཀུ་ཙང་ཙ་འབད་ནི་དེ་གིས་ཏེ་ཐབས་ཟབ་ཅིག་ར་ཨིན་ཟེར་ཨིན་ཞུ་ནི་ལགས། དེ་བཟུམ་སྦེ་གངས་ཟུར་རྒེད་འོག་ཐིམ་ཡུལ་དང་སྐྱིད་ལུང་དེ་ལས་རོད་པ་གཡུས་ཚན་གྱི་མི་སེར་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། ཏེ་རོད་པ་གཡུས་ཚན་ནང་ལས་ཐིམ་ཡུལ་འབྲིང་རིམ་སློབ་གྲྭ་འོག་མའི་ནང་དཔེ་ཆ་ལྟ་མི་སློབ་ཕྲུག་ཚུ་གནམ་བྱཱར་ཨ་རྟག་ར་ཤ་བ་ཆུ་བརྒལ་ཏེ་འགྱོ་དགོཔ་ལས་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། ཆུ་དེ་གུ་ལས་སྤྲིན་ཟམ་ཅིག་ཡོད་མི་དེ་ཡང་ལོ་དག་པ་ཅིག་གི་ཧེ་མ་ཆུ་རུད་ཀྱིས་ཆག་འབག་ནུག། ཟམ་པ་མེད་པ་ཅིན་ཏེ་ནཱ་ཨ་ནི་ལམ་འདི་ཨ་ནི་འོང་མི་འོང་དགོ་པས་ད། ཏེ་ཟམ་པ་ཡོད་པ་ཅིན་ཏེ་ཕར་ལས་འགྱོ་བ་ཅིན་བཏུབ་ནི་མས་ཟེར། ཁུ་ཅིག་འབགཔ་ད་ལུ་འདི་ཨ་ཙི་འཇམ་པས་ལགས། ཨ་ནི་འདི་ག་རི་ཡོད་པ་ཅིན་ཏེ་ནཱ་ཚུན་ཚོད་ཡོད་ལགས། མཆོད་རྟེན་ཚུན་ཚོད། ཏེ་ཨ་ནི་སྟབས་ཨ་ཙི་བདེ་བས་ཏེ་ལགས། བར་ཚ་བ་ད་རོགས་ཏེ་ཕེ་ཙེ་ཨ་ག་རང་ཅིག་ཨིན་མས་ལགས། ལོ་ཐོག་ཚུ་བསྡུ་ཚར་ཞིནམ་ལས་ཨ་ནི་དང་ཕུའི་ལམ་བདའ་སྟེ་སྒལ་པར་འབག་སྟེ་སྐྱེལ་དགོ་པས། ཏེ་ཁྱིམ་ནང་ལྷོད་ལྷོད་དུས་ཡུན་ཆུ་ཚོད་2་དེ་ཅིག་འགོརཝ་མས། ཟམ་ཅིག་ཡོད་པ་ཅིན་ཐོག་ཚུ་སྣུམ་འཁོར་ནང་འབག་སྐྱེལ་ཚུགས། ཟམ་པ་མ་ཀ་ད་སུ་ཀ་ངར་ལ་ཆོལ་ལ། གནད་དོན་འདི་གི་སྐོར་ལས་དུས་ཅི་སྤྱི་ཟླ་8་པའི་ནང་བློན་ཆེན་གྱིས་ལྷུན་རྩེ་ལུ་གཟིགས་སྐོར་གནང་བའི་སྐབས་ལུ་ཡང་ཞུ་བ་ཕུལ་ནུག། ཏེ་རྫོང་ཁག་བཟོ་རིག་འགོ་དཔོན་དང་འཁྲིལ་བ་ཅིན་ཁ་འབབ་འདི་དང་གཅིག་ཁར་ཞལ་འཛོམས་ཚར་ལེ་ཤ་རྐྱབ་པའི་ཁར་དྲན་གསོའི་ཡི་གུ་ཚུ་བཏང་སྟེ་འབད་རུང་ཁ་འབབ་འདི་གིས་ཤ་བ་ཆུ་དང་ཕ་ཝང་ཆུ་དེ་ལས་ཨུང་གར་ཆུ་ལུ་ས་གོ་གོང་འཕེལ་གྱི་ལཱ་ཚུ་འབད་ཚར་ཞིནམ་ལས་ཟམ་འདི་རྐྱབ་མ་བཏུབ་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་མཐའ་མཇུག་གི་བདེ་སྡུག་བཟོ་བའི་སྐབས་ཁ་འབབ་འདི་གིས་ཁ་འབབ་འདི་ཆ་མེད་བཏང་དགོཔ་སྦེ་ཞུ་བ་འབད་དེས་ཟེར་ཨིན་མས། ཏེ་དངུལ་ཀྲམ་ས་ཡ་28་གནས་པའི་ཁ་འབབ་ཀྱི་ལཱ་ཚུ་ཡང་གཞེས་ཧིང་སྤྱི་ཟླ་5་པའི་ནང་སྤྲོད་དེ་ཡོདཔ་ད་དེ་ཡང་ན་ཧིང་སྤྱི་ཟླ་8་པའི་ནང་མཇུག་བསྡུ་དགོཔ་སྦེ་ཨིན་མས། དོ་རུང་ནད་ཡམས་ཀྱིས་སྦེ་ཁ་འབབ་འདི་ལུ་ཞག་དུས་ཟླཝ་བརྒྱད་ཐེབས་ཅི་ནུག། ཀོན་ཊེཀ་ཊར་པདྨ་འབྱུང་གནས་ཀོན་སི་ཊྲག་ཤཱན་པི་རའི་ཝེཊ་ལི་མི་ཊེཌ་གི་ཁ་ཐུག་ལས་ ད་གཞན་མི་འདི་ཚུ་ཏེ་ལཱ་དུས་ཚོད་ཁར་ཏེ་འགྱོ་མ་བཏུབ། ཨིན་དེ་ར་འབད་རུང་ལཱ་འབད་ཡི་ལགས། ད་ཟམ་པ་གི་ལྕགས་ད་དཔྱེ་འབད་བ་ཅིན་ང་བཅས་ཤ་བ་ཆུ་འདི་ནང་ལུ་ཏེ་ཕིཊ་170འབད་མི་ཅིག་ཨིན་ལགས། ཨུང་གར་ཆུ་ཨུང་གར་གྱི་མི་སེར་གྱི་དོན་ལུ་ཕིཊ་120འབད་མི་ཅིག་ཨིན་ལགས། དེ་ལས་ཕོ་ཝན་སྟོད་ཟེར་བཙན་མཁར་གྱི་མི་སེར་ཚུ་གི་དོན་ལུ་ཕིཊ་90འབདཝ་ད་ལུ་ཏེ་ཨ་ནི་གསུམ་འདི་ཟླ་ངོ་15གི་རིང་ལུ་འབད་ཚུགས་པ་ཅིན་ཏེ་རབ། ཨིན་དེ་ར་འབད་རུང་ཁོ་གི་ལྕགས་ཀྱི་ཟམ་པ་འདི་ཚུ་དུས་ཚོད་ཁར་འབག་མ་འོངམ་ལས་ང་བཅས་ཀྱི་ཟླ་ངོ་15གི་ཀོན་ཊེཀ་གི་པི་རི་ཡོཌ་ཀྱི་ནང་འཁོད་ནང་ར་ཁོ་ལུ་ཏེ་ཡི་གུ་ཐེངས་11བྲིས་ཏེ་གི་སྦེ་ཁོ་ལུ་བཏང་ཡི་ལགས། བཟོ་རིག་འགོ་དཔོན་གྱིས་སླབ་མིའི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབགཔ་འདི་ལུ་ཏི་རུ་ཡོངས་བསྡོམས་ལས་བརྒྱ་ཆ་60སྤྲོད་ཚར་ཡི་ཟེར་ཨིན་མས། ཏེ་ལམ་སེལ་ལས་ཁུངས་དང་ཆ་བསྟུན་གྲོས་འབད་བའི་ཤུལ་རྫོང་ཁག་རིན་བསྡུར་ཚོགས་ཆུང་གིས་ཟམ་རྐྱབ་ནིའི་ལཱ་ཚུ་ཁག་འབགཔ་གཞན་མི་ཅིག་ལུ་སྤྲོད་དེ་ཡོདཔ་ཨིན་མས། ཟམ་གྱི་ལཱ་ཚུ་ཡང་སང་ཕོད་སྤྱི་ཟླ་3པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། གཅིག་གིས་ཏེ་ཕིཊ་170དང་ཕིཊ་90འབད་མི་ཟམ་པ་ཤ་བ་ཆུ་དང་ཨུང་གར་ཆུ་གི་འདི་ད་ང་བཅས་ཀྱི་རོགས་ཞབས་ཏོག་ལྷན་ཁག་གི་རྒྱབ་སྐྱོར་གྱི་ཐོག་ལས་སྦེ་ཊེན་ཌར་ཡང་བཏང་ལེ་ཊར་ཨོཕ་ཨིན་ཊེནཊ་ཡང་བཏང་ད་ད་རིས་ནངས་པ་ར་ཨ་ཝརཌ་ལེ་ཊར་འདི་ཚུ་ཡང་བྱིན་སྦེ་འདི་གི་དོན་ལུ་ཡང་ཏེ་ང་བཅས་མ་དངུལ་ས་ཡ་13དེ་ཅིག་ཏེ་འགྱོ་ནི་ཨིན་པས་ལགས། ཟམ་པ་གཉིས་ཀྱི་དོན་ལུ་ཏེ་བསྡོམས་ཀྱིས་ང་བཅས་ལུ་ས་ཡ་15དེ་ཅིག་ད་རེས་ཀྱི་འཆར་དངུལ་ནང་ལུ་བཞག་སྟེ་གི་སྦེ་ཡོད་ཟེར། ཨུང་གར་གྱི་ཟམ་པ་ཕིཊ་120འབད་མི་འདི་ཏེ་DGPC ལུ་གསོལཝ་བཏབ། DGPC གིས་ཡང་ད་རུང་ཊཱག་དག་པར་ཅིག་ཅ་ལ་འདི་ཚུ་ཕར་ཡང་ལྷོད་དེ་ཡོད་ལགས། བཟོ་སྐྲུན་ལས་སྡེ་ཇོ་བདག་གིས་སླབ་མིའི་ནང་ཟམ་རྐྱབ་ནི་ནང་ལུ་ནད་ཡམས་ཀྱིས་སྦེ་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་ཟེར་ཨིན་མས། ཁོ་གིས་སླབ་མིའི་ནང་ཁོ་གིས་རིན་བསྡུར་ཚོགས་ཆུང་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་ཕར་འཕུལ་རྐྱབ་གནང་ཟེར་ཞུ་བ་འབད་ཡི་ཟེར་བཤད་ཡོད་ཅི། ཏེ་ཁག་འབགཔ་འདི་གིས་ཐིམ་ཕུག་ལུ་ཡོད་པའི་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གི་ས་ཁག་ཁག་གི་ཁུལ་ཚུ་ནང་ལས་ཕར་སོ་ནམ་གྱི་ཐོན་སྐྱེད་ཚུ་ཏེ་ཁྲོམ་ཁར་སྐྱེལ་ནིའི་དོན་ལུ་སོ་ནམ་ཞིང་ལམ་འདི་མེད་ཐབས་མེདཔ་ཅིག་ཨིན་རུང་ཏེ་ས་གནས་ལ་ལུ་ཅིག་ནང་ད་ལྟོ་ཡང་ཏེ་ཐོན་སྐྱེད་འདི་ཐོབ་མ་ཚུགས་པར་ཡོདཔ་ཨིན་པས། ཏེ་རྒེད་འོག་བདག་སྐྱོང་ཚུ་ཡང་ཏེ་སོ་ནམ་ཞིང་ལམ་སེལ་ནི་གི་དོན་ལས་སྒེར་གྱི་སའི་ཇོ་བདག་ཚུ་ལས་ཉོག་མེད་ཀྱི་ཏེ་གནང་བ་ལེན་དགོཔ་ལས་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་ནང་ལུ་ཁམས་དྭངས་རམ་སྦྱར་གྱི་འཐུས་མི་གིས་ཏེ་གཞུང་ལུ་དཀའ་ངལ་འདི་སེལ་ནིའི་དོན་ལུ་སྲིད་བྱུས་བརྩམས་གནང་ཚུགས་པ་ཅིན་ཟེར་ཞུ་ཡི། ལ་ལུ་ནང་དུ་འདི་ཏེ་གནང་མི་སྦེ་ལུས། ཏེ་ལ་ལུ་ཏེ་སོ་ནམ་གྱི་ཏེ་ལཱ་འདི་ཚུ་མ་འབད་བར་ལ་ལུ་འདི་གནམ་མེད་ས་མེད་ཏེ་ཕར་ནགས་ཚལ་འགྱོ། ཏེ་འདི་ཚུ་སྦྱིན་བདག་འདི་ཚུ་ཏེ་ས་ཡི་སྦྱིན་བདག་འདི་ཚུ་ཏེ་ས་ཡི་ཇོ་བདག་འདི་ཚུ་ག་ར་ལ་ལུ་ནཱ་རྒྱལ་ས་ལྟེ་བ་ལས་ལ་ལུ་རྫོང་ཁག་གཞན་མི་ནང་ལས་ཏེ་ཕར་གྲོས་བསྟུན་འབདཝ་ད་ལུ་ཏེ་ནཱ་ལས་བརྒྱུད་འཕྲིན་གྱི་འབདཝ་སྒང་ལས་ད་ཨ་ནི་སོ་ནམ་ཞིང་ལམ་འདི་ངེའི་ས་ལུ་ཕོག་པ་ཅིན་ང་མ་ད་པུ་ལས་ར་གནང་བ་འདི་མི་བྱིན་ཟེར། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཕར་བདག་སྐྱོང་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ཕྱག་ལཱ་མཛད་དོ་གནམ་མེད་ས་མེད་ཏེ་ཐོགས་ཆགས་སྦོམ་སྦེ་གདོང་ལེན་འབད་བའི་གི་ཏེ་བསམ་བློ་འདི་ཚུ་ཏེ་བརྗེད་སོ་འབད་དེས་ཟེར་ཞུ་དེས་ལགས། རྒྱལ་ཁབ་ཀྱི་ས་གནས་གཞན་ཁར་བཟུམ་སྦེ་ར་རྩི་རང་ལུ་གོ་ས་གླིང་རྒེད་འོག་བདག་སྐྱོང་གིས་ཡང་ས་ཡི་ཇོ་བདག་དག་པ་ཅིག་གིས་ཁོང་གི་ས་ཁ་ལས་ལམ་སེལ་མ་བཅུག་ནི་དེ་གིས་གོ་ས་གླིང་སློབ་གྲྭ་ཆུང་བའི་ནང་ལམ་ཅིག་སེལ་མ་ཚུགསཔ་ཨིན་མས། ཨ་ནི་འབདཝ་ལས་རྒེད་འོག་བདག་སྐྱོང་གིས་ལམ་སེལ་མ་ཚརཝ་ལས་ལཱ་ཚུ་མཇུག་བསྡུ་བཞག་དགོཔ་ཐོན་ནུག། དེ་བཟུམ་སྦེ་མཚོ་གླིང་མཁར་རྒེད་འོག་སྒྲུབ་ཆུ་སྒང་སྤྱི་འོག་ནང་ཁྱིམ་གུང་པ་དྲུག་ལུ་ད་ལྟོ་ཡང་སོ་ནམ་ཞིང་ལམ་ཅིག་མ་ཐོབ་ཨིན་མས། དེ་ཡང་མི་ངོ་རྐྱང་གསུམ་གྱིས་ས་ཆ་ཌེ་སི་མཱལ་དག་པ་ཅིག་བྱིན་མ་བཏུབ་ལས་རྒེད་འོག་བདག་སྐྱོང་གིས་ལམ་འདི་སེལ་མ་ཚུགསཔ་ཨིན་མས། སོ་ནམ་བློན་པོ་གིས་དྲི་བ་འདི་གི་ལན་ཞུ་མི་ནང་མི་སྡེའི་ཁ་ཐུག་ལས་གནང་བ་ལེན་ནི་གི་ནང་ལྷན་ཁག་གིས་གྲལ་ཁར་གཏོགས་ནིའི་དབང་ཆ་མེད་ཟེར་ཨིན་མས། བློན་པོ་གིས་ཞུ་མི་ནང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་མཐའ་འཁོར་ཉམས་སྲུང་བཅའ་ཁྲིམས་2007ཅན་མ་དང་ལམ་ལུགས་དང་སྒྲིག་གཞི་གཞན་ཚུ་དང་འཁྲིལཝ་ད་མི་སྡེའི་ཁ་ཐུག་ལས་ཉོག་མེད་འདི་དགོཔ་སྦེ་ར་འདུག་ཟེར་ཨིན་མས། མི་སེར་རེ་རེ་གཉིས་གཉིས་ཀྱིས་ཉོག་བཤད་བཀོད་པའི་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་ས་གནས་གཞུང་གི་དེ་གི་ཏེ་གྲོས་ཐག་བཅད་ནི་གི་དབང་ཆ་འདི་ཏེ་ང་བཅས་ར་ས་གནས་གཞུང་གི་རྒེད་འོག་ཚོགས་ཆུང་དང་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་ལགས། ད་དེ་གནང་བ་འདི་ཏེ་མི་མང་ལུ་ཕན་པའི་གི་ལས་འགུལ་ཅིག་སྦེ་དེ་ཏེ་ང་བཅས་ར་ས་གནས་ནང་གི་མི་སེར་རེ་རེ་གཉིས་གཉིས་ཀྱིས་ཁོང་གི་ས་ཆ་གུ་ཕོགཔ་མས་ཟེར་ཏེ་དེ་སྦེ་ཉོག་བཤད་བཀོད་པ་ཅིན་དང་པ་ར་ཏེ་རང་གི་གཡུས་སྒོ་ནང་ར་སྤྱི་འོག་ནང་ར་ཏེ་གསུང་གྲོས་གནང་སྟེ་གི་སྦེ་ཏེ་ཡང་ཅིན་ཏེ་གཡུས་སྒོ་ནང་ལས་སྦེ་ས་ཚབ་ཕར་དང་ཚུར་བདེ་ཐབས་འབད་ནི་ཨིན་ན་ཡང་ཅིན་ས་གཞི་རྒུད་འཐུས་རེ་ནེམ་སྦེ་འབད་ནི་ཨིན་ན་དེ་ཚུ་ག་ར་ཏེ་གསུང་གྲོས་གནང་སྟེ་གི་སྦེ་ཏེ་གཡུས་སྒོ་ནང་ར་ཏེ་རང་གི་ནང་ཁ་ནང་འགྲིག་སྦེ་དེ་སྦེ་ཏེ་ཐབས་ལམ་སྒྲིག་ནི་གི་ནེམ་གོ་སྐབས་ཡོད་ཟེར་ཞུ་ནི་ལགས། ད་རེས་སྟབས་མ་བདེཝ་འདི་སེལ་ནིའི་དོན་ལུ་སྲིད་བྱུས་ཀྱི་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་མི་སྡེ་ཚུ་གིས་ འབད་ཚུགས་ཟེར་རུང་སའི་ཇོ་བདག་ཚུ་ལུ་ས་ཚབ་སྤྲོད་ནི་དང་ཡང་ཅིན་སའི་རིན་ཚུ་སྤྲོད་ནི་སྦེ་བདེ་སྡུག་བཟོ་ནི་འདི་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ལུ་དྲག་ཚོགས་རིག་རྩལ་དང་ཏེ་ལག་རྩལ་སྦྱོང་བརྡར་ལྟེ་བའི་གི་ནང་ལུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་ས་གི་ལམ་དང་ལྕགས་ཀྱི་ར་བ་ཏེ་དེ་ལས་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་ཏེ་སློབ་ཕྲུག་ཚུ་ལུ་མཐུན་རྐྱེན་འདི་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཏེ་ད་ལྟོ་ཚུན་ཚོད་ལྟེ་བ་འདི་ནང་ལུ་དེ་བཟུམ་མའི་མཐུན་རྐྱེན་ཚུ་མེདཔ་ལས་སློབ་ཕྲུག་ཆ་ཁྱབ་ཕར་ཚུར་འགྱོཝ་ད་ལུ་ཏེ་ཆ་རོགས་འབད་མི་དགོཔ་ཨིན་པས། ཏེ་ལྟེ་བ་འདི་བཀང་ལུང་རྒེད་འོག་ཤིང་ནགས་མཁར་ལུ་ཡོདཔ་ཨིན་མས། ད་ལས་ཕར་ཁོང་སློབ་ཕྲུག་ཆ་ཁྱབ་སློབ་ཁང་དང་ཆབ་གསང་དེ་ལས་ཉལ་ཁང་ཚུ་ནང་ཁོང་ར་གིས་ར་འགྱོ་ཚུགས་ནི་ཨིནམ་ལས་ཆ་རོགས་མི་དགོ་ནི་ཨིན་མས། དེ་ཡང་ལྟེ་བ་ནང་ལུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོད་ནི་དེ་གིས་ཨིན་མས། ལྟེ་བ་དེ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་སློབ་ཕྲུག་16དང་ལྕགས་ཀྱི་ལག་བརྡ་གུ་ལུ་བརྟེན་དགོ་མི་སློབ་ཕྲུག་གཉིས་ཡོདཔ་ཨིན་མས། ཏེ་ང་རའི་ཐད་ཁར་ལུ་འབད་རུང་ལམ་ཅིག་ལེགས་ཤོམ་སྦེ་སྒྲིག་ནི་འགྱོ་མ་ཚུགས། འབད་འབདཝ་ད་ལུ་སྦོ་ཏོ་རི་འགྱོ་ནི་གི་ཚ་གྱང་ཅིག་ལགས། དེ་ལས་ད་ཨ་ནི་འདི་འབད་བའི་སྒང་ལས་སྦོ་ཏོ་རི་ནི་ཚ་གྱང་འདི་མེན་ལགས་མས་ཞུ་ནི་ལགས། ག་དེམ་ཅིག་སྦེ་རྐངམ་ཐོག་བརྒལ་ཏེ་འབད་རུང་ཨ་ནཱ་བཟུང་ས་ཅིག་འབད་བའི་སྒང་ལས་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། རྐང་འཁོར་གྱི་ལམ་ལེགས་ཤོམ་མེད། ཏེ་རོགས་ཀྱིས་ཕུལ་ཏེ་འབོབ་རི་ཨ་ནི་སྦེ་རྐང་གིས་འཐེན་ལགས། དེ་ལས་རོགས་ལྟོ་ཟ་ས་རང་ཨ་ཙི་མ་ཤེས། ལྟོ་ཟ་ས་རང་གིས་རང་གིས་འགྱོ་ཚུགས་པས་ན། མ་ད་རང་གིས་རང་གིས་འགྱོ་ཚུགས་པས། ཏེ་རོགས་ཁོང་ནི་ཏེ་རང་གིས་རང་གིས་འགྱོ་ཚུགས་པས་ལགས། ད་ནི་ད་ཙི་ཙི་ཡར་སོ་ཡི་ཞུ་གེ་ལགས། སེམས་སྟབས་བདེ་ཟེར་ཞུ་ནི་ལགས། ཨ་ནི་ལྕགས་ཀྱི་སྦེ་ཨ་ནི་སྦེ་ལགཔ་བཤེད་སྦེ་འགྱོཝ་ད་ལུ་ཏེ་ཨ་ནི་བཟུམ་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་པས་ཟེར་ཞུ་ནི་ལགས། ང་ར་རྐངམ་ཅིག་མ་བདེ་ནི་མི་ཅིག་འབད་ནི་དེ་གིས་ལགཔ་བཟུང་ས་ཅིག་མེད་པ་ཅིན་མ་པ་ར་ག་ཏེ་འགྱོ་རུང་ར་ཨ་ནི་མེད་པ་ཅིན་ཏེ་འགྱོ་མི་ཚུགས་པས་ཟེར་ཞུ་ནི་ལགས། མཐུན་རྐྱེན་ཚུ་རྐྱབ་ནི་གི་ལཱ་འདི་སྤྱི་ལོ་2016ལས་འགོ་བཙུགས་ཏེ་གཞེས་ཧིང་ལས་གྲུབ་སྟེ་ཡོད་རུང་ཁ་ཙ་རྐྱངམ་ཅིག་སྒོ་འབྱེད་འབད་ནུག། ཏེ་མཐུན་རྐྱེན་འདི་ཚུ་གིས་མ་དོ་བར་སློབ་ཕྲུག་ཚུ་ལུ་བཞེས་སྒོ་ཟ་ཁང་ཅིག་དང་དཔེ་མཛོད་ཁང་ཅིག་དེ་ལས་ལྟེ་བའི་གི་སྒྲིང་ཁྱིམ་ཅིག་དང་ཉལ་ཁྱིམ་ཅིག་ཡང་གསརཔ་ཐོབ་ནུག། དངུལ་ཀྲམ་ས་ཡ་14ལྷགཔ་ཅིག་གནས་པའི་མཐུན་རྐྱེན་ཚུ་རྐྱབ་ནི་ནང་ལུ་མ་དངུལ་རྒྱབ་སྐྱོར་འདི་ཡུ་ཀེ་ལུ་ཡོད་པའི་གྲོགས་རམ་ཚོགས་པ་Open Your Heart to Bhutan ཟེར་མི་དང་གཞན་མི་གྲོགས་རམ་ལས་སྡེ་ཚུ་གིས་འབད་ཡོདཔ་ཨིན་མས། སྦྱོང་བརྡར་ལྟེ་བ་འདི་གིས་དབང་པོ་སྐྱོན་ཅན་ཚུ་ལུ་ལག་རྩལ་ཤེས་ཡོན་ཚུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ནུབ་དང་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་28ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བུ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་29ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་བུ་བསྟུན་གྲོས་འབད་ནི་གཤིན་དོན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མི་གུ་ལུ་གསུང་གྲོས་གནང་ཡོད་མི་གུ་ལུ་ཏེ་དངུལ་རྩིས་བློན་པོ་དང་ལྡོག་ཕྱོགས་འགོ་ཁྲིདཔ་དང་གཅིག་ཁར་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་10812108210410510451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་323111དང་དེ་ལས་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོད་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1.27160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་855སྦེ་ཤྲི་ལང་ཀ་ལུ་ཉིནམ་7གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཕུལ་དོ་ཞུ་གེ་ལགས། མ་པ་ད་རེས་ནངས་པ་ང་བཅས་ཀྱི་ལས་རིམ་མང་ཤོས་ཅིག་ར་འགོ་འདྲེན་འཐབ་པའི་སྐབས་སུ་ལུ་ང་བཅས་ར་ཏེ་ད་རྒྱལ་ཡོངས་ཚོགས་འདུ་དང་ཏེ་ད་ཚོགས་སྡེ་གི་ཏེ་ཚོགས་ཁང་ཕན་ཚུན་གཉིས་ནང་ལུ་ཏེ་གསུང་གྲོས་བྱུང་མི་གུ་ར་ཏེ་ད་གཞི་བཞག་སྟེ་སྦེ་ར་ཏེ་གྲོས་བསྡུར་དེ་ཚུ་དེ་སྦེ་ཕུལ་ཏེ་ར་ཡོད། ད་རེས་འབད་དེ་འབད་ཞུ་རུང་ང་བཅས་ཀྱི་ཏེ་ད་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་ཏེ་འབྲུག་གི་ཏེ་རྒྱུ་དངོས་ཁྲལ་གྱི་ཅན་2022ཅན་མ་ཟེར་མི་ཅིག་གསརཔ་བཞེངས་ཏེ་གིས་སྦེ་ཏེ་དེ་གི་ཏེ་གནད་དོན་འདི་གུ་ལུ་ཏེ་གསུང་གྲོས་རྒྱས་ཤིང་རྒྱས་པ་ར་གནང་ས་ག་ར་གིས་ཏེ་ད་མཇལ་མྱོང་གཟིགས་པོ་ཨ་ནི་འབདཝ་ད་ལུ་གནད་དོན་འདི་གདམ་ཁ་རྐྱབ་ཞིནམ་ལས་ད་རེས་ང་བཅས་ནཱ་མར་ལུ་གྲོས་བསྡུར་འབད་དེ་སྦེ་ཕུལ་ནི་འབད་དོ་ཞུ་གེ་ལགས། ད་འདི་གི་དོན་ལུ་ག་དང་ག་བྱོན་ཏེ་གོ་ཞུ་འགྱོ་ཞུ་བ་ཅིན་ང་བཅས་ར་མི་རྗེ་རྡོ་རྗེ་འགོ་ཁྲིདཔ་རྡོ་རྗེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་ད་དཔྱད་ཡིག་གི་ཏེ་འགོ་འཛིན་ཟེར་ཞུ་རུང་འདྲ། ཏེ་ད་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་ཁོང་ར་གཉིས་ད་རེས་ནཱ་ལུ་ཞལ་གྱིས་བཞེས་ཏེ་སྦེ་བྱོན་ནི། ཏེ་ད་མི་རྗེ་གཉིས་ཁ་ཐུག་ལས་ཏེ་ད་ཉིནམ་གཅིག་གི་རིང་ལུ་ཏེ་ཚོགས་བཞུགས་འདི་ཚུ་གནང་། དེ་ལས་ཚོགས་བཞུགས་གྲོལ་བའི་རྗེས་སུ་ལུ་ཏེ་དེ་ནང་ཕར་ལུ་ང་བཅས་ར་ཚོགས་ཆུང་གི་གསུང་གྲོས་འདི་ཚུ་ཏེ་ད་གནང་ནི་ལེ་ཤ་ཡོད་མི་འདི་ཚུ་ནང་ལུ་ཏེ་ད་གྲལ་བཞུགས་མཛད་གནང་། དེ་གིས་མ་ཚད་པ་ཞིནམ་ལས་ད་རུང་དུས་ཚོད་བཏོན་ཞིནམ་ལས་ང་བཅས་ཞུ་བཞིན་དུ་ར་ཏེ་ནམ་ར་ཞུ་སྟེ་འབད་རུང་ཏེ་ཞལ་གྱིས་བཞེས་ཏེ་སྦེ་ང་བཅས་ལུ་རྒྱབ་སྐྱོར་ཁྲི་འབུམ་སྦེ་གནང་སྟེ་གིས་སྦེ་དེ་བཟུམ་གྱི་དོགས་པ་སེལ་བར་བྱོན་གནང་མི་ལུ་གནམ་མེད་ས་མེད་དགའ་ཚོར་ཞུ་ནི་ལགས། ད་དང་པ་ར་ང་གིས་མི་རྗེ་དངུལ་རྩིས་བློན་པོ་ལུ་སྦེ་འགོ་བཙུགས་དགོ་ནི་མས་ལགས། ད་ད་རེས་ཏེ་ད་རྒྱུ་དངོས་ཁྲལ་གྱི་དཔྱད་ཡིག་གི་འགོ་འཛིན་འདི་ཏེ་ད་མི་རྗེ་གིས་མཛད། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཁྲལ་གྱི་དཔྱད་ཡིག་འདི་ཏེ་འབྲུག་གི་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་2022ཅན་མ་ཟེར་མི་ཅིག་གསརཔ་བཞེངས་སྦེ་འབདཝ་ད་ལུ་ཏེ་བཞེངས་དགོ་པའི་རྒྱབ་ཁུངས་ཅིག་ཏེ་མ་པ་ཚོགས་འདུ་དང་ཚོགས་འཛོམས་མཇལ་ཏེ་ཡོད་མི་ཚུ་གིས་ཏེ་མཁྱེན་མཁྱེནམ་འོང་། དེ་འབདཝ་ད་ལུ་རུང་དེ་ཚུ་མཇལ་ནི་གི་གོ་སྐབས་མ་ཐོབ་མི་ཚུ་ལུ་ཏེ་རྒྱབ་ཁུངས་ཅིག་ཏེ་ཤེས་དགོཔ་འདི་ཁག་ཆེ་ནི་མས་ལགས། དེ་ཅིག་ནཱ་གིས་གསུང་གནང་ཟེར་བ་ཅིན། ལགས་སོ། བཀའ་དྲིན་ཆེ་ལགས། ཏེ་རྒྱང་བསྒྲགས་ལུ་ཏེ་ད་རེས་ང་བཅས་ར་གསུང་གྲོས་འདི་རྒྱལ་ཡོངས་ཚོགས་འདུ་ནང་ལུ་སྦེ་མཐར་ཕྱིནམ་སྦེ་གནང་མི་གི་རྗེས་སུ་ད་རུང་ཏེ་ང་བཅས་ར་གི་མི་སེར་ཆེ་འབྲིང་ཆུང་གསུམ་གྱི་ཕན་རླབས་ལུ་དམིགས་ཏེ་སྦེ་ཏེ་ད་རེས་དོགས་པ་སེལ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་ཟེར་མི་འདི་ཏེ་ད་ལྟོ་འགོ་ཐོག་དང་པ་ཨིན་ཟེར་ཞུ་ནི། ནཱ་གིས་གསུང་དོ་བཟུམ་སྦེ་ར། ཏེ་འགོ་ཐོག་དང་པ་ཨིན་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་རྒྱུ་དངོས་དང་འབྲེལ་བའི་གི་ཁྲལ་གྱི་གཞི་རྩ་འདི་ཏེ་ག་ཅི་ལུ་བརྟེན་ཏེ་སྡོད་ནུག་ཟེར་བ་ཅིན་སྤྱི་ལོ་1992ལུ་བརྩམས་མི་གི་ཁྲལ་བསྐྱར་བཟོ་གི་སྲིད་བྱུས་Revised Taxation Policy ཟེར་ཏེ་འདི་ལུ་གཞི་བརྟེན་ཏེ་སྦེ་སྡོད་ནུག་ཟེར་ཞུ་ནི་ལགས། ད་སྤྱི་ལོ་1992ལུ་ཏེ་བརྩམས་མི་གི་སྲིད་བྱུས་ཅིག་ཨིན་པས་ཟེརཝ་ད་ལུ་ད་ལྟོ་ང་ར་གི་སེམས་ཀྱིས་སྦེ་དྲན་བལྟཝ་ད་ལུ་ང་ར་ལོ་12སྦེ་སྡོདཔ་ད་བརྩམས་མི་གི་སྲིད་བྱུས་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་སྤྱི་ལོ་1992ལས་ཏེ་ད་ལྟོ་ཐོག་བར་གནམ་ལོ་2022ཡར་སོ་ནུག་ལགས། ཏེ་ང་བཅས་ར་གནམ་མེད་ས་མེད་ལིང་འགྱུར་སྦེ་འགྱུར་ཏེ་ཡར་སོ་ཡི་ཟེར་ཞུ་ནི་ལགས། རྒྱལ་ཁབ་གོམ་པ་མདུན་དུ་སྤོ་བའི་གི་ཏེ་ཞར་དང་ཞོར་ལས་སྦེ་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་ཏེ་ལིང་འགྱུར་སྦེ་ཡར་སོ་ཡི་ཟེར་ཞུ་ནི། ཏེ་སྔོན་མ་ཏེ་ང་བཅས་ར་ཨ་ལུ་ན་གཞོན་ཅིག་སྦེ་ཏེ་འདི་གུ་ང་རའི་སེམས་ཀྱིས་དྲན་ཏེ་སྦེ་བལྟཝ་ད་ལུ་སློབ་རིམ་གསུམ་པ་ནང་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་སྐབས་སུ་འབད་བ་ཅིན་ཏེ་ཏི་རུ་ཐ་ལ་གཅིག་གིས་བྱི་རུ་སྒོང་རྡོག་བཞི་ཐོབ་པས་ལགས། ཏེ་ཏི་རུ་ཐ་ལ་གཅིག་གིས་བཅུད་ངམ་བཞི་ཐོབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་བལྟཝ་འདྲཝ་ཅིག་སྦེ་འབད་བ་ཅིན་ཏེ་ཏི་རུ་གི་ཤུགས་ཚད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་ཅ་ནམ་གྱི་གོང་ཚད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་ག་ཅི་གི་ཐད་ལས་ཏེ་ལིང་འགྱུར་སྦེ་ཏེ་སྦོམ་ར་འགྱུར་བཅོས་སྦོམ་སྦེ་ཡར་སོ་ཡི། ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་གོང་འཕེལ་དང་བསྟུན་ཏེ་སྦེ་ཏེ་ལཱ་འདི་ཚུ་ག་ར་ཏེ་དུས་རབས་21པའི་ནང་ལུ་ཚུད་དགོ་པའི་གི་ཏེ་རོགས་གཞན་མི་རྒྱལ་ཁབ་གོང་འཕེལ་ཡར་སོང་བའི་གི་རྒྱལ་ཁབ་དང་དོ་འགྲན་ཏོག་ཏོ་སྦེ་ཏེ་འབད་མ་ཚུགས་ཏེ་འབད་དེ་འབད་ཟེར་ཅི་རུང་དེའི་ཤུལ་བདའ་སྟེ་སྦེ་འགྱོ་ནི་ཡོད་པའི་གི་ཏེ་ཐབས་ཤེས་ཅིག་སྒྲིག། ད་ལོགས་ཅིག་ཁ་ཐུག་ལས་ཏེ་ང་བཅས་ར་གི་ནང་ལུ་རྒྱལ་ཁབ་ནང་འཁོད་ནང་ལུ་ཏེ་ཁྲལ་རྐྱངམ་ཅིག་མེན་པས་ལགས། ག་ཅི་གི་ཐད་ལས་འབད་རུང་སྲིད་བྱུས་འདི་གནམ་མེད་ས་མེད་གཉེརཔ་གུ་ལུ་གནས་ཏེ་སྦེ་ཡར་སོང་པ་ཅིན་ཏེ་ཁ་དང་ལགཔ་ལྟག་མ་ཐོནམ་བཟུམ་སྦེ་འགྱོ་ནི་མས་ཟེར། ལགས། ལགས། མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་ཅོག་ར་འཐདཔ་ར་ཞུ་ད་གེ་ལགས། དང་པ་ར་མར་ང་བཅས་ཀྱི་དཔྱད་ཡིག་གི་དོན་ཚན་གྱི་ནང་ན་མ་འགྱོ་ཧེ་མ་ལུ་ཏེ་ད་རེས་ཀྱི་ང་བཅས་ར་ད་ལྟོ་ནཱ་དཔྱད་ཡིག་གི་འགོ་འཛིན་མི་རྗེ་དངུལ་རྩིས་བློན་པོ་གིས་གསུང་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་རྒྱལ་ཁབ་ནང་ལུ་དེ་བཟུམ་གྱི་ཏེ་ཁྲལ་དང་དེ་ཚུ་གི་གཞི་བཞག་ས་ཅིག་འདི་གནམ་ལོ་1992ཀྱི་ཁྲལ་བསྐྱར་བཟོ་གི་ཏེ་ད་ལྟོ་ལམ་ལུགས་འདི་གུ་ར་གནས་ཞིནམ་ལས་ཡུདཔ་ཅིག་ལོ་ངོ་མང་སུ་ཅིག་ཡར་སོང་ནུག། དེ་འབདཝ་ལས་བརྟེན་ཏེ་སྦེ་ད་རེས་འདི་དུས་ཚོད་ཁར་ལུ་ཁག་ཆེ་བའི་གི་ཏེ་ད་ལྟོ་དཔྱད་ཡིག་ཅིག་སྦེ་བཞེངས་དོ་ཟེརཝ་ད་ལུ་ལྡོག་ཕྱོགས་ཁ་ཐུག་ལས་དེ་ལུ་ཐུགས་རྗེ་ཆེ་ག་དེ་གནང་འདུག་ག་ལགས། དེ་ལུ་ད་ལེགས་ཤོམ་འབད་བ་ཅིན་རྒྱབ་སྐྱོར་ཕུལ་དགོ་པས། ཏེ་ད་ལེགས་ཤོམ་སྦེ་འགྱོ་མི་བཏུབ་ནི་མནོ་བ་ཅིན་ཏེ་ལྡོག་ཕྱོགས་ཀྱི་ཆ་རྐྱེན་འདི་ཏེ་ལེགས་ཤོམ་སྦེ་འགྱོ་མི་འདི་ལུ་རྒྱབ་སྐྱོར་ཕུལ། ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་དྲན་གསོ་ཕུལ་ཞིནམ་ལས་ཏེ་དེ་ནང་ལུ་ཏེ་ད་མཉམ་འབྲེལ་མཛད་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་རེས་ཀྱི་ནང་ག་དེ་སྦེ་ཐུགས་རྗེ་གནང་འདུག་གོ་ན། ལགས་སོ་ལགས། བཀའ་དྲིན་ཆེ་ལེགས་ཤོམ། དང་པ་ར་རྒྱང་བསྒྲགས་གཟིགས་མི་དང་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ནཱ་གཞུང་གི་ཁ་ཐུག་ལས་རྒྱུ་དངོས་ཀྱི་ཁྲལ་གྱི་ཏེ་དཔྱད་ཡིག་ ད་ཁྲིམས་གསརཔ་ཏེ་ནཱ་ལུ་ངོ་སྤྲོད་གནངམ་ཨིན་པས་ཞུ་ནི་ལགས། ད་ཨ་ནི་འདི་ད་གནམ་མེད་ས་མེད་ཀྱི་ང་བཅས་དུས་ཚོད་རན་ར་རན་པའི་གི་ཁྲིམས་ཅིག་ཨིན་པས་མནོཝ་མས་ལགས། ལགས། ཏེ་གནམ་མེད་ས་མེད་ཀྱི་འོས་འབབ་ཡོད་པའི་གི་ཁྲིམས་ཅིག་ཏེ་ད་ཅི་ནཱ་བློན་པོ་གིས་ཡང་ནཱ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ཚོགས་ཁང་ནང་ལས་གསུང་གྲོས་མ་བཏུབ་བཏུབ་སྦེ་ར་གནང་ཡི། ཏེ་ད་ལྟོ་ཡོད་པའི་གི་ང་བཅས་ར་གི་རྒྱུ་དངོས་ཀྱི་ཐད་ཁར་ཡོདཔ་ད་ལུ་ཏེ་ཁྲིམས་ཟེར་རུང་ཏེ་གནམ་ལོ་1992ཀྱི་ཏེ་བསྐྱར་བཟོ་གི་ཏེ་སྲིད་བྱུས་ཟེར་ད་སྲིད་བྱུས་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་དང་ཁྲིམས་འབདཝ་ད་ལུ་ད་སྟབས་མ་བདེཝ་འདི་ཅིག་ག་ཅི་ཡོད་ཟེར་བ་ཅིན་ད་སྲིད་བྱུས་ཨིན་པ་ཅིན་ཏེ་ང་བཅས་ཀྱིས་ཕར་ལག་ལེན་འཐབ་ད་ལུ་ནན་སེ་སེ་ཏེ་ང་བཅས་ཀྱིས་བསྟར་སྤྱོད་འབདཝ་ད་ལུ་སྟབས་མ་བདེཝ་ཏེ་འདུག་ཟེར་ཞུ་ནི་ལགས། ད་ཁྲིམས་ཨིན་པ་ཅིན་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རིས་ཁྲིམས་འགོ་དང་པ་ཨིན་པས། ཏེ་འདི་གིས་འདི་ང་བཅས་ཏེ་མ་བྱིན་མ་ཤེས་ཏེ་རྩ་ལས་ར་མ་ཧེ་ཟེར་ཞུ་ནི་ལགས། འདི་ངེས་ཏིག་དགོཔ་སྦེ་ར་འདུག། ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འབད་དེ་འབད་རུང་ཏེ་ཕར་ང་བཅས་གསུང་གྲོས་གནངམ་ད་ལུ་ད་རིས་ཁྲིམས་འདི་གསརཔ་སྦེ་ཞིནམ་ད་ལུ་ཏེ་འགོ་དང་འགོ་ལས་ར་ང་བཅས་ཀྱིས་འདི་རན་ཏོག་ཏོ་འོས་འབབ་ཅན་ཅིག་སྦེ་ང་བཅས་ལེགས་ཤོམ་བཟོ་གེ་ཟེར་གསུང་གྲོས་ཡང་དེ་སྦེ་ར་གནང་དོ་ཞུ་ནི། ལགས། མི་རྗེ་དངུལ་རྩིས་བློན་པོ་ལུ་ཞུ་དགོཔ་འདི་མས་ལགས། ད་ཅི་མ་པ་ཧེ་མ་འདི་སྲིད་བྱུས་ད་རེས་འདི་ཏེ་ད་བཅའ་ཁྲིམས་སྦེ་ཡར་སོང་བའི་གི་ཁྱད་པར་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་ད་དེ་ནང་ལུ་ང་བཅས་ར་ཁྲལ་གྱི་ཡར་སེང་མར་ཕབ་ཀྱི་ཁྱད་པར་ཅིག་ཞུ་ནི་མ་ཤེས། མ་པ་ཏེ་ད་ཧེ་མ་ལས་ར་ཁྱིམ་འབད་བ་ཅིན་གུང་ཁྲལ་ཟེར། ས་འབད་བ་ཅིན་ས་ཁྲལ་ཟེར། ཏེ་ནོར་སེམས་ཅན་འབད་བ་ཅིན་ཕྱུགས་ཁྲལ་ཟེར། ཧེ་མ་ལས་ར་བཀལ་ཏེ་ཡོད་པའི་གི་སྲོལ་ཅིག་ཡོདཔ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཧེ་མ་དང་ད་རེས་ཀྱི་བར་ན་ལུ་ཁྲལ་བཀལ་ཐངས་ཀྱི་ལམ་ལུགས་འདི་ཅོག་ར་འཐདཔ་སྦེ་ཡོད་ན་ཨ་ཙི་འགྱུར་བཅོས་འགྱོ་སྟེ་སྦེ་ཡོད་པའི་གི་ལོ་རྒྱུས། ཏེ་གནམ་དང་ས་གི་བར་ན་ཁྲལ་གྱི་ཁྱད་པར་སྦོམ་སྦེ་ར་ཞུགས་ནི་མས་ཟེར་བའི་གི་ཏེ་དོགས་པ་དང་ལོ་རྒྱུས་ཤེས་མི་འདུག་པ་སྨོ་ཤིག་ལགས། ཨ་ནི་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ། ད་ང་རའི་ཁ་ཐུག་ལས་ཐད་ཀར་སྦེ་ཅིག་ག་ཅི་ཞུ་ཚུགས་པས་ཟེར་བ་ཅིན་འདི་རྒྱལ་ཁབ་ནང་ལུ་ཏེ་འཕྲལ་ཕུགས་གཉིས་ལུ་ཏེ་ཕན་སྦོམ་སྦེ་ཐོགས་པའི་གི་སྲིད་བྱུས་ལས་བྱས་པ་ཅིན་ཏེ་ཁྲལ་གྱི་སྲིད་བྱུས་ལས་བྱས་པ་ཅིན་ཏེ་ང་བཅས་ཀྱིས་ད་ལྟོ་ཕུལ་མི་ཅིག་དེ་ལས་བརྟེན་ཏེ་སྦེ་ཏེ་མཐར་ཕྱིན་སྦེ་ཏེ་ཕན་ཐོགས་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ལས་གྲུབ་པའི་གི་ཏེ་སྲིད་དོན་ཚོགས་པ་འདི་ཚུ་གིས་ཏེ་ང་བཅས་ར་ཁས་བླངས་ཀྱི་སྐབས་ལུ་ཏེ་འདྲ་མཉམ་དང་དྲང་བདེན་ཟེར་ཡོདཔ་དང་མེད་པའི་གི་བར་ན་ལུ་ཏེ་ག་དེ་དྲག་དྲག་ཁྱད་པར་ཉུང་སུ་སྦེ་བཟོ་ནི་ཟེར། ཏེ་ཨ་ནི་འདི་ཚུ་ཏེ་ང་བཅས་ར་གིས་ཏེ་གསུང་དང་གསུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་ཕྱག་ལཱ་རུང་གཞུང་རིམ་པ་ག་གིས་ར་མཛད་དེ་འབད་དེ་འབད་ས་ཅིག་རུང་ཏེ་དམིགས་པ་འདི་ལུ་ར་བསྐྱེད་དེ་འབད་འབད་ཏེ་མཛད་དེ་མཛད་བཞིན་པ་ར་འདུག་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་གི་གནས་ཚད་ཁར་ལུ་འབད་འབད་བ་ཅིན་ད་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་ཞུགས་མི་འདི་ད་རོགས་ཡོད་པ་རང་མ་དགའཝ་སྦེ་མེན་པར་ཞིནམ་ད་ད་ཡོདཔ་དང་མེད་པའི་གི་ཁྱད་པར་འདི་བསུབ་དགོ་པས་ཟེརཝ་ད་ལུ་ཏེ་ང་བཅས་ར་ད་ལྟོ་གི་ཁྲལ་གྱི་སྲིད་བྱུས་ལས་བརྟེན་ཏེ་སྦེ་ཡར་སོང་ལྟཝ་རོགས་ཅིག་འབད་འབད་བ་ཅིན་ཏེ་ཚོགས་ཁང་ནང་ལུ་དེ་སྦེ་ར་ཞུ་ཡི་ལགས། ཏེ་དཔེ་དང་དོན་འདྲ་ར་འདྲ་དགོ་པས། ཏེ་དཔེ་དང་དོན་འདྲཝ་ད་ལུ་ཏེ་ང་དཔེ་ཅིག་ག་ཅི་ཞུ་ཡི་ཟེར་བ་ཅིན་ད་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་སྦེ་ཞུགས་སོ་ནུག་ཟེར་བ་ཅིན་ད་ལྟོ་ང་བཅས་ཀྱི་ལྕང་འདེབས་ས་ལུ་འདེབས་ས་ཕར་ཁ་ལུ་ཏེ་ས་ཅིག་ཉོ་བ་ཅིན་ཌི་སི་མཱལ་གཅིག་ལུ་ཏི་རུ་འབུམ་12 དང་15 གི་བར་ན་ལུ་ཕར་ལྷོད་སོ་ནུག་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདས་པའི་གི་ལོ་ངོ་30 གི་རིང་ལུ་འདེབས་ས་ཕར་ཁ་ལུ་ཏེ་ས་ཨེ་ཀར་གཅིག་ལུ་སྐམ་ཞིང་ཨེ་ཀར་གཅིག་ལུ་ཏི་རུ་12 རེ་བཅུག་སྡོད་ནུག་ཟེར་ཞུ་བས་ལགས། མཐའ་ཟུར་གྱི་ས་གོ་ལུ་ན་ནང་ལུ་ཉིནམ་བདུན་བདུན་བརྒྱད་བརྒྱད་རྐང་བཙུགས་སྦེ་འགྱོ་དགོ་པའི་གི་ཏེ་ས་གོ་ནང་ལུ་ཡང་ཏེ་ཨེ་ཀར་གཅིག་ལུ་ཏེ་ཏི་རུ་12 སྤྲོད་དེ་སྦེ་འདུག་ཟེར་ཞུ་ནི། གཞན་ཁ་ལུ་ཏེ་ཞུ་དགོཔ་ར་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་འདི་གིས་སྦེ་ང་བཅས་ལུ་ཕན་རླབས་ཅིག་འདུག་ག་ཟེར། ཏེ་འདི་གུ་ཏེ་ཕན་ཐོགས་དོ་འོང་ཟེར་ཞུ་ནི་སྦེ་ལགས། ཏེ་འདི་ག་གིས་འཛོལ་བ་ཨིན་མི་ཟེར་ཞུ་ནི་ལགས། ཏེ་འདི་གུ་དང་ད་ལྟོ་གི་བར་ན་ལུ་ཏེ་ག་ཅི་གི་ཐད་ལས་འབད་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ལིང་འགྱུར་སྦེ་འགྱུར་ཏེ་ཡར་སོ་ཡི་ལགས། ད་འདི་བཟུམ་ཅིག་སྦེ་ད་ལྟོ་གི་གནས་ཚད་སྔོན་མ་གི་སྲིད་བྱུས་འདི་འབད་བ་ཅིན་ཁྲལ་གྱི་སྲིད་བྱུས་འདི་འབད་བ་ཅིན་ས་གོ་གི་རྒྱ་ཚད་དང་བསྟུན་ཏེ་སྦེ་ཁྱིམ་འབད་བ་ཅིན་གྲོང་གསེབ་ནང་ཨིན་ཏེ་འབད་རུང་འདྲ་ཁྲོམ་ཚོགས་ནང་ཨིན་ཏེ་འབད་རུང་འདྲ་ཁང་མིག་ནང་ཁྱིམ་འདི་གི་ནང་ན་ལུ་ཀམ་ར་ག་དེམ་ཅིག་འདུག་ག། ཀམ་ར་གི་ཚད་གཞི་དང་བསྟུན་ཏེ་སྦེ་ས་གོ་འབད་བ་ཅིན་ས་གོ་གི་རྒྱ་ཚད་དང་ཚད་གཞི་དང་བསྟུན་ཏེ་སྦེ་ཁྲལ་བཀལ་ནི་མ་གཏོགས་ཅིག་པོ་རྒྱུ་དངོས་འདི་གི་གོང་ཚད་ལུ་བསྟུན་ཏེ་སྦེ་ཁྲལ་འདི་མ་བཀལ་བས་ལགས། ད་རྒྱུ་དངོས་ཀྱི་གོང་ཚད་དང་འཁྲིལ་ཏེ་སྦེ་ཁྲལ་འདི་མ་བཀལཝ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡོད་མི་གི་འདི་ཡོདཔ་སྦེ་ར་ཤུགས་ཐལ་ཡར་འགྱོ་ཟེར་ཞུ་ནི་ལགས། མེད་མི་གི་འདི་མེདཔ་སྦེ་ར་ལུས་ཏེ་འོང་། ཁྲལ་གྱི་མཐིལ་དུ་ལྷོད་པའི་སྒོ་ལས་ཏེ་ང་གིས་ས་གོ་མཐའ་ཟུར་ཅིག་ནང་ལུ་དཔེ་འབད་བ་ཅིན་སྐེ་ཏོག་ཁ་ལུ་ང་གིས་སྦོང་སྒོ་སྐེ་ཏོག་ཁ་ལུ་ང་གིས་མི་རི་རྩེ་མོ་ལུ་དཔེ་འབད་བ་ཅིན་མཐའ་ཟུར་མས། ཏེ་ང་ནང་ལུ་ང་གིས་ས་ཨེ་ཀར་ལྔ་འདུག། ས་ཨེ་ཀར་ལྔ་ཡོད་མི་འདི་དང་ཏེ་ཁྲོམ་གྱི་ཉེ་འདབས་ལུ་ནཱ་ཐིམ་ཕུག་འབད་རུང་འདྲ་སྤ་རོ་འབད་རུང་འདྲ་ཏེ་ག་ཏེ་ཕུན་ཚོགས་གླིང་འབད་རུང་ཁྲོམ་གྱི་ཉེ་འདབས་ལུ་ཡོད་པའི་གི་ས་ཨེ་ཀར་ལྔ་འདི་གོང་ཚད་འདི་གཅིག་སྦེ་ཡར་སོ་ཡི་པ་ལགས། སྔོན་མ་སྲིད་བྱུས་འདི་ཕྱེཝ་ད་ལུ། ཏེ་ཨ་ནི་གི་དུམ་གྲ་ཅིག་ཁྱད་ཀྱིས་མི་བཏུབ་པས། ཏེ་སྟབས་བདེ་ར་མི་བདེ་ཟེར་ཞིནམ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་བློ་ཕུགས་ཡོད་ཕུགས་ཏེ་སེམས་ཀྱི་གཏིང་ལས་ར་ཅིག་ག་ཅི་མནོ་ཚུགས་པས་ཟེར་བ་ཅིན་འཕྲལ་ཕུགས་གཉིས་ཀྱི་བར་ན་ལུ་ཕ་སྡོད་ས་བུ་སྡོད་ནི་ཡོདཔ་ཅིག་བུ་སྡོད་ས་ཚ་སྡོད་ནི་ཡོདཔ་ཅིག་ རྒྱལ་ཁབ་ནང་ལུ་ཁྲལ་གྱི་ཞི་འཇམ་འདི་ང་བཅས་རྒྱུ་དངོས་དང་འབྲེལ་བའི་གི་ཁྲལ་གྱི་ཞི་འཇམ་འདི་སྒྲིང་སྒྲི་སྦེ་ཞི་འཇམ་ཅིག་བཙུགས་དགོཔ་འདྲཝ་ཅིག་སྦེ་ཕྱག་ལེན་དགོ་པ་ཅིན་ཏེ་ང་གིས་འབད་བ་ཅིན་གྲོང་གསེབ་ཀྱི་ས་དང་ཁྲོམ་ཚོགས་ཀྱི་ས་ཟེར་ཕྱེ་དགོཔ་མིན་འདུག་ཟེར། རྩ་བ་ར་ང་བཅས་ཀྱི་ཁྲལ་བཀལ་ཐངས་འདི་ཁྲལ་གྱི་ཚད་གཞི་ཅིག་ད་ལྟོ་ཡང་ཚོགས་ཁང་ནང་གསུང་གྲོས་གནང་དོ། ད་ཁྲལ་བཀལ་ཐངས་འདི་ང་བཅས་ར་རྒྱུ་དངོས་ཀྱི་གོང་ཚད་གུ་བསྟུན་ཏེ་སྦེ་ཁྲལ་བཀལ་ཏེ་ཡར་འགྱོ་བ་ཅིན་ཏེ་གྲོང་གསེབ་ནང་འབད་བ་ཅིན་གྲོང་གསེབ་ཀྱི་ས་ཡི་གོང་ཚད་འདི་ཆུང་བའི་སྒོ་ལས་ཁྲལ་འདི་ལས་ཀྱི་ར་ཉུང་སྟེ་སྡོད་འོང་ཟེར་ཞུ་ནི་ལགས། ཁྲོམ་ཚོགས་ཀྱི་ས་ཡི་གོང་ཚད་འདི་སྦོམ་སྦེ་འགྱོ་བའི་སྒོ་ལས་ཁྲལ་འདི་མངམ་སྦེ་ར་སྡོད་འོང་ཟེར་ལགས། ཏེ་ཨ་ནི་འདི་གཞི་འདི་གཞན་མི་འདི་ང་གིས་འབད་བ་ཅིན་ཁྲལ་ཁྲལ་ཟེར་སླབ་ད་ལུ་ག་བཟུམ་ཅིག་འོང་ག་ཟེར་ཏེ་ཐུགས་བསམ་འདི་བཞེས་དགོཔ་རྩ་དང་ཕུ་ལས་མིན་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྦེ་ང་བཅས་ཀྱིས་ཐད་ཀར་སྦེ་ཏེ་ད་ལྟོ་གི་འདི་ཏེ་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཧ་མ་གོ་ག་ནི་ཡང་མེད་ལགས། རྒྱུ་དངོས་ཀྱི་གོང་ཚད་འདི་དང་གཅིག་ཁར་སྦེ་ཁྲལ་གྱི་ཚད་གཞི་འདི་བཀལ་འབདཝ་ད་ལུ་ཏེ་ཁྲལ་འདི་ཨ་ནི་སྦེ་ཕོག་སྟེ་འོང་ཟེར་ཞུ་ནི། ལགས། མི་རྗེ་རྡོ་རྗེ་འགོ་ཁྲིདཔ་ལུ་ཅིག་མ་པ་འདི་ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་མ་བྱུང་མི་ཧེ་མ་ལས་ང་བཅས་ར་ཆ་རོགས་ཚུ་ནང་འཁོད་ནང་འབད་རུང་འདྲ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཏེ་དེ་བཟུམ་གྱི་ལས་རིམ་རེ་བཟོ་སྦེ་འབདཝ་ད་ལུ་ཁོང་ཁ་ཐུག་ལས་ཐུགས་འཆར་རེ་བསྐྱོན་ནི་འདུག་ལགས། ད་ནི་ཁོང་གིས་ཁྲལ་བསྡུ་ད་གྲོང་གསེབ་ནང་ཕར་འབད་བ་ཅིན་ཁྲལ་བསྡུ་མི་འདི་བ་ལྷག་སྟེ་གིས་སྦེ་ཁོང་གི་རྒྱུན་སྐྱོང་གི་མ་དངུལ་འདི་ཐེབས་ཡར་འོང་མས་ཟེར་ལགས། དཔེར་ན་ད་ང་ལུ་ས་ཨེ་ཀར་གཅིག་དེ་ཅིག་ཡོད་པ་ཅིན་ཏེ་དེ་གི་ས་ཁྲལ་འདི་ཡོདཔ་ཆ་ལམ་ཏེ་ཏི་རུ་ད་100ཡང་མ་ལང་མི་གི་ཏེ་ད་ས་ཁྲལ་གཅིག་ལས་བརྒལ་མ་ཕོག་པས་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་ཁོང་གིས་ཕར་རྒྱུན་སྐྱོང་འཐབ་ནི་ནང་ལུ་ལཱ་ཁག་འདུག། དཔེར་ན་ད་ཇོ་བདག་ང་བཅས་ར་རི་སིཊ་བཟོ་བཟོ་གི་ཏེ་ད་རིན་གོང་ཅིག་ར་དེ་ལས་མི་ཐོན་མས་ཟེར་བའི་གི་ས་གི་ལཱ་མི་བཏུབ་པས་ལགས། ཨ་ནི་འབདཝ་ད་ལུ་ད་རེས་ནཱ་གི་ད་ཡར་གསུང་གྲོས་རེ་ནང་ནཱ་བུ་ད་དེ་ནང་ལུ་གྲོས་གཞི་འདི་ཚུ་སྦུག་ལུ་བཙུགས་སྦེ་གསུང་གྲོས་གནངམ་ད་ལུ་དེ་གི་གནས་སྟངས་ནང་ལུ་ག་དེ་སྦེ་ཐུགས་བཞེད་གནང་དོ་ག་ལགས། ད་གྲོང་གསེབ་ཨིན་ཟེར་བ་ཅིན་མར་ཤ་སྟག་གིས་ཕབ་བཞག་པ་མི་བཏུབ་པས་ལགས། ཕི་ནང་ལུ་རྒྱུན་སྐྱོང་འཐབ་མི་འདུག། ཕྱག་ལཱ་གནང་མི་འདུག། ཏེ་ད་རྡོ་ཐུག་རྡོ་གུ་བཀལ་དགོ་པས་སྨོ་ཤིག་ལགས། ཏེ་རྡོ་གུ་བཀལ་མ་ཚུགས་པའི་འོག་ལས་ཏེ་ད་དེ་དང་དོ་མཉམ་ཅིག་ཏེ་བཞག་ར་བཞག་ཚུགས་པའི་གི་ཐབས་ཤེས་སྒྲིག་དགོ་པས་ལགས། ད་ཨ་ནི་ཅིག་ག་དེ་སྦེ་རྒྱབ་སྐྱོར་ཕུལ་ནི་གི་ཐུགས་བཞེད་ཡོད་གོ་ལགས། ལགས། ད་དང་པ་ར་མ་པ་ད་ལྟོ་རྒྱུ་དངོས་ཀྱི་ཁྲལ་ཟེརཝ་ད་ལུ་ད་ཁྲལ་འདི་ད་ལྟོ་ཧམ་པ་གཉིས་གུ་རྐྱངམ་ཅིག་ཨིན་ཞུ་ནི་ལགས། ལགས། ཏེ་ས་དང་ཏེ་ཁྱིམ་གུ་རྐྱངམ་ཅིག། ལགས། ཏེ་ཁྱིམ་ཟེར་རུང་མ་པ་ད་མང་ཤོས་ར་ང་བཅས་ར་ནཱ་ཁྲོམ་ཁ་གི་ཏེ་ཁྱིམ་ཚུ་ལུ་ཕོག་ནི་མས་ལགས། ལགས། ཨ་ནི་སྦེ་ཞུ་ནི་ལགས། གཞན་མི་ང་བཅས་ར་ནོར་སེམས་ཅན་དང་གཞན་མི་འདི་ཚུ་ལུ་ཏེ་འདི་མེད་ཟེར་ཞུ་ནི་ལགས། ལགས། ཨ་ནི་ཏེ་ག་ར་གིས་མཁྱེན་དགོཔ་འདི་ཁག་ཆེ། ཏེ་གཉིས་པ་འདི་ད་ལྟོ་ནཱ་ལུ་སྤྱི་མི་ཁྱོད་ར་གིས་ཞུ་དོ་བཟུམ་སྦེ་ཨིན་ལགས། ད་སྔོན་མ་གི་ཁྲལ་གྱི་ཚད་གཞི་འདི་ཆུང་ཀུ་ཅིག་འབདཝ་ད་ལུ་ཏེ་ད་ང་བཅས་ར་ཁྲལ་བསྡུ་མི་འདི་ཚུ་ཕར་ཏེ་རྐང་བཙུགས་སྦེ་ར་འགྱོ་དགོ་པས་ལགས། ད་འདི་ནང་ལུ་ཏེ་འགྲུལ་ཕོགས་དང་དངུལ་ཕོགས་འཐུས་འདི་ཚུ་ཡང་སྤྲོད་དགོ་པས། ཨ་ནི་འབདཝ་ད་ལུ་འདི་ང་བཅས་ཀྱི་ཁྲལ་བསྡུ་ནི་གི་གོང་འདི་ཨ་ཙི་ཅིག་མཐོ་སུ་ཅིག་སྦེ་ར་ཏེ་ཁྲལ་ལས་ཐོབ་མི་གི་འབབ་ཁུངས་བ་ཏེ་ཟད་འགྲོ་འདི་ཨ་ཙི་ཅིག་ཆེ་སུ་ཅིག་སྦེ་ར་ཡོད་ཞུ་ནི་ལགས། ཨིན་རུང་ད་ལོ་དག་པ་ཅིག་འགྱོཝ་མས་ལགས། ད་འདི་ཚུ་ཡང་ག་ར་མ་པ་འདི་ད་རེས་ནངས་པ་ད་གཞུང་གི་ང་བཅས་ར་ཨ་ནི་འཕྲུལ་རིག་གི་ཐོག་ལས་སྦེ་ལགས། ཏེ་ཨོན་ལའིན་སྦེ་བཏབ་ཆོགཔ་སྦེ་ག་ར་བཟོ་ད་ནུག་པ་ལགས། ཏེ་ཨིན་རུང་མ་པ་ད་རེས་ནངས་པ་ང་བཅས་གྲོང་གསེབ་ལས་ཕར་མི་སེར་ག་ར་གིས་བརྡ་དོན་འཕྲུལ་རིག་འདི་ལག་ལེན་འཐབ་མི་ཤེས་པས་ལགས། ཏེ་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོ་མ་སྦེ་ར་ཏེ་འདི་རྐང་བཙུགས་སྦེ་ར་ཏེ་བསྡུ་བར་འགྱོ་དགོཔ་ད་ལྟོ་ཡང་དེ་སྦེ་ར་འདུག་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ང་ར་ཏེ་དར་དཀར་ན་དང་རྩི་རང་ཨ་ནཱ་ལས་ཕར་ཏེ་ལྟ་སྐོར་འགྱོ་སྟེ་མི་སེར་གྱིས་ཨ་ནི་ཏེ་ཞུ་བ་ཨ་ནི་ཕུལ་མས་ལགས། ཨ་ནི་འདི་ཚུ་གི་སྐོར་ལས་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཁྲལ་གྱི་ལམ་ལུགས་འདི་ཡང་བསྒྱུར་བཅོས་འགྱོ་བའི་གུ་ལུ་ཏེ་བསྡུ་ཐངས་ཀྱི་ཏེ་ལམ་ལུགས་འདི་ཚུ་ཡང་ཏེ་འགྱུར་བ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི། ལགས། མི་རྗེ་དངུལ་རྩིས་དྲུང་པ་ལུ་ད་ཅི་ཨ་ནི་ད་ད་རེས་ཁྲལ་གྱི་ནང་ལུ་ང་བཅས་ར་གིས་སེལ་དགོ་པའི་གི་གནད་དོན་ངོ་མ་ཅིག་འདི་ཏེ་ཁྲལ་འདི་ཏེ་ད་ང་བཅས་ར་གིས་ཏེ་ད་ཚད་རྩིས་བཏོན་འབདཝ་ད་ལུ་ཏེ་རྒྱུ་དངོས་དང་རྒྱུ་དངོས་ཀྱི་ཁྲལ་འདི་ཚུ་བརྒྱ་ཆ་ལས་འབད་བ་ཅིན་ཏེ་ཀླད་ཀོར་དང་ཚར་གཅིག་གི་ཚད་གཞི་གི་ཨ་ནི་དཔག་ཚད་དུ་བཀལ་ཞིནམ་ལས་ཁྲལ་འདི་ཏེ་བརྒྱ་ཆ་ཨ་ནི་ཅིག་གུ་བཀལ་ནི་སྦེ་ཚད་རྩིས་བཏོན་ཏེ་སྦེ་ཏེ་ད་རེས་གསུང་གྲོས་དེ་སྦེ་ར་གནང་སྟེ་སྨོ་ཤིག། ཨ་ནི་འབདཝ་ད་ལུ་གཞི་དེ་གུ་བཞག་ས་གི་རྒྱབ་ཁུངས་ཅིག་དགོ་པས་ལགས། ཏེ་ད་ཁྲལ་འདི་ང་བཅས་ར་རྒྱུ་དངོས་ཀྱི་ཁྲལ་འདི་གསརཔ་ད་རེས་ཏེ་ངོ་སྤྲོད་འབདཝ་ད་ལུ་ཁྲལ་གྱི་ཚད་གཞི་འདི་ག་ཅི་ར་ཨིན་ཀླད་ཀོར་དང་ཚར་གཅིག་གུ་བཀལ་ནི་ཟེར་བའི་གི་རྒྱབ་ཁུངས་ཅིག་གསལ་ཏོག་ཏོ་ཅིག་རྒྱབ་རྟེན་ཅིག་ག་ཏེ་ལས་ཐོབ་ཅི་ག་དེ་གསུང་གནང་ཚུགས་པ་ཅིན། ལགས་བཀའ་དྲིན་ཆེ་ལགས། ད་མ་གཞི་ད་འདི་ནང་ལུ་ད་ང་ར་གིས་ཡང་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་སྦེ་འདས་པའི་ལོ་ངོ་40ལྷག་ཙམ་ཅིག་ནང་ལུ་ད་ང་རའི་སེམས་ཀྱི་དྲན་ཐོ་བཟུམ་འབད་བ་ཅིན་གནམ་ལོ་2021ང་བཅས་ནད་ཡམས་ཀྱི་བྱིའུ་འདི་མ་ཐོན་པའི་སྔོན་གོང་ལས་ཏེ་འདི་གུ་ལུ་ལཱ་འབད་ནི་ང་ར་འགོ་བཙུགས་ད་ཡི་ཟེར་ཞུ་ནི་ལགས། སྤྲོ་བ་ཅིག་ཐེབས་སྦེ་ར་བཙུགས་ཏེ་སྦེ་ཏེ་ང་བཅས་ར་གི་རྒྱུན་འགྱོ་བའི་གི་ཏེ་རྐང་རྗེས་ཅིག་མདུན་སྡོད་པའི་གི་ཏེ་ཤུལ་བཞག་ཅིག་ཏེ་ང་བཅས་ར་ཏེ་ག་དེ་དྲག་དྲག་ཅིག་ཏེ་དམ་སེལ་དཔང་བཙུགས་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ནང་ལུ་འཕྲལ་ཕུགས་གཉིས་ལུ་ཕན་མི་གི་ལམ་ལུགས་ཅིག་གཞི་བཙུགས་དགོ་པས་ཟེར་བ་ཅིན་ཏེ་འདི་གིས་ཏེ་ང་བཅས་ནང་ལུ་ཏེ་གཞན་མི་འདི་འདི་རུང་ག་ར་མ་པ་ཏེ་ཨིང་སྐད་ནང་འབད་བ་ཅིན་སིས་ཊམ་ཟེར་མི་ལམ་ལུགས་རིམ་ལུགས་འདི་ཚུ་འདི་ཏེ་རུང་ཕྱག་འདི་ག་དེ་སྦེ་ལེན་ཡི་ག་འདི་ང་ཞུ་ནི་མེད། དེ་འབདཝ་ད་ལམ་ལུགས་འདི་ད་ཧ་ལམ་ཅིག་འགོ་བཙུགས་ཏེ་ར་འདུག་པ་ལགས། ད་དེ་འབདཝ་ད་ལུ་ཏེ་རྒྱུ་དངོས་ཀྱི་ཐད་དུ་ལྷོདཔ་ད་ལུ་རྒྱུ་དངོས་ཀྱི་ཁྲལ་གྱི་ཐད་དུ་ལྷོདཔ་ད་ལུ་པོརོ་པར་ཊི་ཊེགསི་གི་ཐད་དུ་ལྷོདཔ་ད་ལུ་ ཏེ་འདི་ནང་ལུ་གཞི་རྟེན་ས་ཅིག་སྟབས་བདེ་ཏོག་ཏོ་ཅིག་ག་ནི་ཡང་མིན་འདུག་ཟེར། ལྷག་པར་དུ་ཏེ་ད་ལྟོ་གི་ནང་ལུ་ཁྲལ་འདི་ཚད་གཞི་འདི་ཉུང་ཉུང་སྦེ་ཕོག་ཟེར། སྐམ་གཞི་ལུ་ཏི་རུ་12ལགས་ཨེ་ཀར་གཅིག་ལུ། ཆུ་གཞི་ཨེ་ཀར་གཅིག་ལུ་ཏི་རུ་24ཨིན་ཟེར་ཞུ་ནི་ལགས། ཁྱིམ་གྱི་འདི་ཁང་ཁྱིམ་གྱི་འདི་གྲོང་གསེབ་ནང་འབད་བ་ཅིན་ཁྱིམ་ཏེ་ང་བཅས་ར་གི་ཐོག་གསུམ་གྱི་ཁྱིམ་རྐྱབ་ཐོག་གཉིས་ཀྱི་ཁྱིམ་རྐྱབ་སྟེ་འབད་བ་ཅིན་ཏེ་ཁྱིམ་འདི་ལུ་ཏི་རུ་20ཨིན་ཟེར་ཞུ་ནི་ལགས། སྦ་སྒོ་སེ་མི་པར་མ་ནེནཊ་སི་ཊག་ཅར་ལུ་ཏི་རུ་10ཨིན་ཟེར་ཞུ་ནི་ལགས། ནོར་རྡོག་རེ་རེ་ལུ་ཏི་རུ་རེ་རེ་ཨིན་ལགས། ནོར་རྡོག་10ཚད་གཞི་རྒསཔ་ཅིག་ཏི་རུ་55ཕོགཔ་ཨིན་ལགས་ནོར་རྡོག་ལུ། ཏེ་ཨ་ནེ་སྦེ་ཡོད་ཟེར་ཞུ་ནི། ཊརཀ་དང་ཊེག་སི་ལུ་ད་རུང་ང་བཅས་ཀྱིས་སི་སི་དང་འཁྲིལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ད་ཅི་ནཱ་མི་རྗེ་རྡོ་ཤུལ་འགོ་ཁྲིདཔ་ནང་ལུ་ཞུ་དོ་བཟུམ་སྦེ་ང་བཅས་རྒྱུ་དངོས་ཀྱི་ཁྲལ་ཟེརཝ་ད་ལུ་ཏེ་ཁག་ཆེ་བ་ར་ད་ལྟོ་གཞི་རྟེན་ས་འདི་ཁྱིམ་དང་ཏེ་ས་གོ་ལུ་སྦེ་བཀལ་ཏེ་སྦེ་ཡོད་ཟེར་ལགས། ད་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ཡོད་ཟེར་བ་ཅིན་ད་རུང་གནམ་ལོ་2010ལུ་ཏེ་གཞུང་དང་པ་གི་སྐབས་སུ་སྤྱི་ཚོགས་དང་པ་གི་སྐབས་སུ་ཏེ་ཐུགས་བསམ་ལེགས་ཤོམ་སྦེ་ར་བཞེས་ཏེ་སྦེ་ད་རུང་ང་བཅས་ར་ལུང་ཕྱོགས་འདྲ་མཉམ་སྦེ་གོང་འཕེལ་གཏང་དགོཔ་འདྲཝ་ཅིག་སྦེ་རྫོང་ཁག་འདྲ་མཉམ་སྦེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཁྲོམ་འདི་གོང་འཕེལ་གཏང་དགོ་པས་ཟེར། ཏེ་ཁྲོམ་ཚོགས་ཀྱི་ས་གོ་རྫོང་ཁག་ང་བཅས་རྒྱལ་ཁབ་ནང་ལུ་ཏེ་ཁྲོམ་སྡེ་ཀ་བ་བཞི་དང་ཏེ་ང་བཅས་རྫོང་ཁག་གི་ཁྲོམ་ཏེ་16ངོས་འཛིན་གྲུབ་སྟེ་སྦེ་ཁྲོམ་གྱི་རྒྱ་ཚད་ས་གོ་ལས་འབད་དེ་འབད་ས་ཅིག་རུང་ཏེ་ག་ཡི་ངོས་འཛིན་གྲུབ་སྟེ་སྦེ་ཡར་སོ་ཡི་པ་ལགས། ཏེ་འདི་ནང་ལས་ཐད་ཀར་སྦེ་ད་སྟབས་མ་བདེཝ་ཅིག་ག་ཅི་ཐོན་སོ་ཡི་ཟེར་བ་ཅིན་ཁྲལ་གྱི་རྒྱུ་དངོས་ཀྱི་ཁྲལ་གྱི་སྲིད་བྱུས་འདི་སྤྱི་ལོ་1992ལུ་གནས་སྐོར་འབད། ཁྲོམ་གྱི་ས་གོ་འདི་ཨ་ཙི་ཅིག་ཁ་དབྱེ་སྟེ་ཡར་སོ་ཡི་ལགས། དཔེ་མ་ཤེས་པ་ཅིན་ཧཱ་གི་ཁྲོམ་འདི་ཧཱ་གི་ཁྲོམ་གུ་ལས་ཁ་དབྱེ་སྟེ་སྦེ་ཡར་བ་ལི་གི་ཁ་ཐུག་ཡར་སོ་ཡི་ལགས། སྐར་ཚོགས་རྒེད་འོག་ཁ་ཐུག་ཡར་སོ་ཡི། ལྷ་ཡུལ་ཁ་ཐུག་འདི་ནང་ཚུདཔ་སྦེ་ར་ཡར་སོ་ཡི་ལགས། བུམ་ཐང་ལུ་འབད་བ་ཅིན་སྐོར་རྗེས་དང་ཕར་རྒྱ་གླིང་ཁ་བདེ་སྐྱིད་གླིང་འདི་ཚུ་འདི་ནང་ཚུདཔ་སྦེ་ཡར་སོ་ཡི། མ་གཞི་འདི་བདེ་སྐྱིད་གླིང་འདི་ཤུལ་ལས་ཁྲོམ་གྱི་ས་གོ་སྦེ་ངོས་འཛིན་གྲུབ་ཅི་ལགས། ཁྲལ་གྱི་སྲིད་བྱུས་བསྐྱར་བཟོ་གི་སྤྱི་ལོ་1992དང་འཁྲིལ་བ་ཅིན་སྔོན་མ་གནམ་ལོ་2010གི་རུང་ཁྲོམ་ཚོགས་ཀྱི་ས་གནས་ས་གོ་འདི་ཚུ་ངོས་འཛིན་མ་འབད་བའི་སྔོན་གོང་ལུ་འབད་བ་ཅིན་གྲོང་གསེབ་ཀྱི་ཁྲལ་བཏབ་སྡོད་ནུག་ཟེར་ཞུ་ནི་ལགས། ཐད་ཀར་སྦེ་ཁོང་མ་ཁྲོམ་ཚོགས་ཀྱི་ས་གོ་གི་ཁྲལ་བཏབ་དགོཔ་སྦེ་འབདཝ་ད་ལུ་འདི་ནང་བྱོན་སྦོམ་ར་ཕོག་ཅི་ཟེར་ཞུ་ནི་ལགས། འདི་བཟུམ་སྦེ་གཞུང་གཉིས་པ་གི་སྤྱི་ཚོགས་གཉིས་པ་གི་སྐབས་སུ་གནམ་ལོ་2015ལུ་ཏེ་ཁོང་གིས་ད་དེ་སྦེ་མེན་པས་ཟེར་ཏེ། ཏེ་ཁོང་ད་འདི་ནང་ལུ་ང་བཅས་ཀྱི་རྫོང་ཁག་གི་ཁྲོམ་སྡེ་18དང་ཏེ་ཡན་ལག་ཁྲོམ་སྡེ་འདི་16འདི་ང་བཅས་ངོས་འཛིན་གྲུབ་ར་གྲུབ་ནི་ཟེར་སླབ་སྦེ་ཏེ་མ་གཞི་འདི་འདི་ད་ལྟོ་མངོན་མཐོ་ཁྲིམས་ཀྱི་འདུན་ས་གི་ཁ་ཐུག་ལས་ད་རུང་ད་ལྟོ་ཆ་མེད་བཏང་སྟེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་འཁྲིལ་ཏེ་འབད་དགོ་ཡན་ལག་ཁྲོམ་ཟེར་ངོས་འཛིན་གྲུབ་སྟེ་ཡར་སོ་ཡི། ཏེ་ཡན་ལག་ཁྲོམ་འདི་ནང་གཞི་རྟེན་མཁོ་ཆེན་ག་ནི་ཡང་མེད་ལགས། ཨར་བཱན་ཕེ་སི་ལི་ཊིས་ག་ནི་ཡང་མེད། དཔེ་མ་ཤེས་པ་ཅིན་དཔེ་ཅིག་སྦེ་ཞུ་གེ། ཧཱ་འབད་བ་ཅིན་གྱངས་ཁ་ནང་ཨིན་མས། སྤ་རོ་གི་འབད་བ་ཅིན་བི་ཏི་ཁ་ཨིན་ལགས། ག་ནི་ཡང་མེད་ཟེར་ཞུ་ནི་ལགས། ཁྲལ་གྱི་ཐད་དུ་འབད་བ་ཅིན་ཐེབས་སྦེ་བཀལ་ད་ཡི་ཟེར། ད་ཨ་ནི་འདི་ཚུ་དུམ་གྲ་ཅིག་ཤོ་མཉམ་ཏོག་ཏོ་སྦེ་མི་སེར་གྱི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་གང་ཕོག་ས་གང་དང་དོ་ཕོག་ས་དོ་ཟེར། ཏེ་ཤོ་ཚུན་མས་སེལ་དགོ་པ་ཅིན་ལམ་ལུགས་འདི་ཨ་ནི་སྦེ་ར་འགྱོ་དགོ་ཟེར། ད་ལྟོ་དཔྱད་ཡིག་ཕུལ་དོ་བཟུམ་སྦེ། ད་ཁྲལ་གྱི་ཚད་གཞི་གི་ཐད་དུ་ལྷོདཔ་ད་ལུ་ཀླད་ཀོར་གཅིག་སྦེ་བཀལ་དགོ་མི་འདི་འཛམ་བུ་གླིང་གི་ནང་ལུ་ང་བཅས་ཀྱིས་ཞིབ་འཚོལ་ཅིག་ལེགས་ཤོམ་སྦེ་རྐྱབ་ཅི་ལགས། ཁྱད་ཆོས་ཀྱི་བསླབ་བྱ་འདི་ཚུ་ཡང་ལེན་ཡི་ཟེར་ཞུ་ནི་ལགས། ཏེ་ལོ་ངོ་གཉིས་འདི་ནང་ལུ་མཐར་ཕྱིནམ་སྦེ་ལཱ་འབདཝ་ད་ལུ་ཏེ་ཏི་རུ་གི་དཔྱད་ཡིག་འབད་ནི་མི་སེར་གྱི་གྲོས་བསྟུན་འདི་ཏེ་ང་བཅས་ཀྱིས་ཏེ་དང་ག་ར་ཏེ་ཁ་དབྱེ་སྟེ་སྦེ་ཏེ་ང་བཅས་ཁྲལ་གྱི་ཨ་ནི་སྦེ་འབད་དོ། ཆ་དང་གཅིག་ཁར་གྲོས་བསྟུན་ཚོགས་པས་ཟེར་མི་འདི་ང་བཅས་ཀྱིས་ཚོགས་མ་ཚོགསཔ་མས། དེ་འབདཝ་ད་ཕར་དང་ཚུར་ལས་ལོ་རྒྱུས་རེ་ཉན་ད། གཏམ་ལོ་རྒྱུས་རེ་ཉན་ད། ཁོང་ར་གི་ཏེ་བསམ་འཆར་རེ་ཉན་ད། ཏེ་རུང་ཕྱི་ཁ་གི་ཏེ་ལམ་ལུགས་ལེགས་ཤོམ་སྦེ་འགྱོ་མི་འདི་ཚུ་དཔེ་བལྟ་སྟེ་སྦེ་འབདཝ་ད་ལུ་ཚད་གཞི་འདི་ཀླད་ཀོར་གཅིག་སྦེ་བཀལ་དགོ་མི་འདི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་ནང་འབད་བ་ཅིན་ལགས། རོགས་ཞིབ་འཚོལ་དང་འཁྲིལ་བ་ཅིན་ཁྲལ་གྱི་ཚད་རྒྱུ་དངོས་ཀྱི་ཁྲལ་གྱི་ཚད་གཞི་འདི་གཅིག་ལས་གཉིས་ཚུན་ཚོད་འདུག་ལགས། བརྒྱ་ཆ་1ལས་2ཚུན་ཚོད་ལགས། ད་རྒྱལ་ཁབ་ཡར་རྒྱས་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ནང་འབད་བ་ཅིན་ཀླད་ཀོར་དང་ཚེག་གཉིས་དང་ཚེག་གསུམ་གྱི་བར་ན་འདུག་ལགས། ཚེག་གཅིག་ཀླད་ཀོར་ཚེག་གཅིག་འབད་མི་འདི་ཏེ་ཁྲལ་གྱི་གླ་ལས་རྒྱུ་དངོས་ཀྱི་ཁྲལ་གྱི་གླ་ལས་ཉུང་མཐའ་ཨིན་ཟེར་ལགས། ད་འགོ་བཙུགསཔ་ད་ལུ་ད་ཅི་ནཱ་མི་རྗེ་རྡོ་ཤུལ་འགོ་ཁྲིདཔ་གི་ཁ་ཐུག་ལས་ནཱ་ལུ་ཞུ་དེས་ལགས། ཏེ་འགོ་བཙུགསཔ་ད་ལུ་ང་བཅས་ཀྱིས་ཉུང་མཐའ་ལས་སྦེ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འདི་ནང་ལས་ཤུལ་ལས་སྟབས་བདེཝ་མ་བདེཝ་ཐོན་པ་ཅིན་ཁྲལ་གྱི་ཚད་གཞི་འདི་ང་བཅས་དཀྲོག་དགོཔ་ཅིག་འདི་མིན་ནུག། དེ་འབདཝ་ད་ལུ་ང་བཅས་ཀྱིས་ས་ཡི་གི་གུ་ཐུག་གི་གོང་ཚད་འདི་གུ་ལུ་དུམ་གྲ་ཅིག་ཏེ་ཕར་དང་ཚུར་སྦེ་ཏེ་བདེ་སྒྲིག་ཅིག་རྐྱབ་སྟེ་སྦེ་གནས་སྟངས་དང་བསྟུན་ཏེ་སྦེ་ཡར་སོང་པ་ཅིན་ཏེ་རོགས་ག་ར་འདྲ་མཉམ་སྦེ་འགྱོ་ཚུགས་ནི་མས། ཏེ་གཞི་འདི་ཨིན་ཟེར་ཞུ་ནི། ལགས། མི་རྗེ་རྡོ་ཤུལ་ལུ་ཅིག་ཨ་ནི་ཞུ་དགོ་དོ་མས་ལགས། རྡོ་ཤུལ་འགོ་ཁྲིདཔ་ལུ། ད་ཅི་ག་ཅི་སྨོ་ཟེར་བ་ཅིན་ད་རེས་ས་ད་ཁྱིམ་གྱི་ཏེ་ད་ཁྲལ་འདི་ཚུ་ངོ་སྤྲོད་འབད་དེ་སྦེ་འབདཝ་ད་ལུ་འགོ་བཙུགསཔ་ད་ཨ་ཙི་ཙི་ད་མགུ་འཐོམས་སྦེ་འོང་ནི་མས་ཟེར་བའི་གི་དོགས་པ་ཟ་མི་ར་ག་ཅི་སྨོ་ཟེར་བ་ཅིན་ད་ཐིམ་ཕུག་ཁྲོམ་ནང་འཁོད་ར་འབད་དེ་སྦེ་ཞུ་རུང་ཐིམ་ཕུག་ཁྲོམ་གྱི་ནང་ན་ལུ་ས་ཡི་གོང་ཚད་མི་མཉམ་པས་སྨོ་ཤིག་ལགས། ཁྱིམ་གྱི་བཟོ་བཀོད་མི་འདྲ་བས། ཨ་ནི་འབདཝ་ད་ལུ་ཁྲོམ་གཅིག་གི་ནང་འཁོད་ནང་ར་ཁྲལ་བཀལ་ཐངས་འདི་ལུ་ར་ཏེ་ད་ཐིམ་ཕུག་ཁྲོམ་ཏེ་མར་བ་སི་ལས་འགོ་བཙུགས་ཏེ་སྦེ་ཡོདཔ་ཅིག་ཡར་བདེ་ཆོས་གླིང་གི་ས་གོ་ནང་ར་ཁྲལ་རིམ་པ་ལེ་ཤ་སྦེ་བཟོ་སྟེ་སྦེ་བཀལ་དགོ་པའི་གི་ཏེ་ད་ལམ་ལུགས་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་མགུ་འཐོམ་ནི་མས་ཟེར་བའི་གི་ལོ་རྒྱུས་ཅིག་དང་དེ་ལས་གཞན་མི་གིས་འབདཝ་འདྲཝ་ཅིག་གོང་ཚད་འདི་ས་ཡི་གོང་ཚད་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ ད་རེས་འབདཝ་ནངས་པ་ཐོབ་ནངས་པ་གནངས་ཚེ་ཐོབ་སྦེ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ས་གཡོས་གོང་ཚད་ལུ་འགྱུར་བཅོས་ཡར་ནུག་མས་ལགས། མར་བབས་སྦེ་སོང་མིན་ནུག། ཡར་འཛེགས་འགྱོཝ་མས། ཨ་ནི་འབདཝ་ད་ལུ་གཞུང་གི་རྒུད་འཐུས་བདུན་ཏེ་ཚེས་ཚར་གཅིག་བཟོ་ད་ཞིནམ་ལས་ཏེ་ནངས་པ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཏེ་སྤྲོད་ནི་མེདཔ་བཟུམ་སྦེ་མཇལ་ཡི་ལགས། ཏེ་ས་གི་སྒེར་གྱི་གོང་ཚད་འདི་ཉིནམ་གཅིག་ཉིནམ་གཅིག་མཐོ་སུ་མཐོ་སུ་སྦེ་འགྱོ་སྦེ་འབདཝ་ད་ལུ་ཚེས་ཚེས་བཏོན་དེ་ལས་ད་བཀལ་ནི་ནང་ལུ་ཨ་ཙི་སྟབས་མ་བདེཝ་ཐོན་ནི་གི་ཏེ་ད་ཉེན་ཁ་རེ་བྱུངམ་མས། ཏེ་སྐྱོན་རེ་ཐོནམ་མས་ཟེར་བའི་ལོ་རྒྱུས་རེ་ཤེས་མི་ནང་དོགས་གཞི་ག་དེ་ཐུགས་བཞེད་གནང་དོ་ལགས། ལགས། འདི་ནང་འདི་ང་རའི་ཁ་ཐུག་ལས་གསར་བཞེངས་བཞེས་དགོཔ་མ་མཇལ་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ཁྲིམས་གསརཔ་ནང་ལུ་དཔྱད་ཡིག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ར་ཁྲོམ་སྦུག་གི་ཟེར་སྐོར། དེ་ལས་ད་ཧ་ནི་ནང་ལུ་ང་དཔེ་འབད་བ་ཅིན་ད་ཐིམ་ཕུག་བཟུམ་ཅིག་འབད་བ་ཅིན་ད་མར་ནཱ་རོ་འཛིན་ལམ་འདི་མས་ལགས། སྦུག་ར། ད་ཧ་ནི་ནང་ལུ་ད་ཧ་ནཱ་ལས་སྦེ་ཏེ་ལམ་ཐག་རིང་དང་འཁྲིལ་ཏེ་གིས་སྦེ་ཏེ་ཕར་ཨ་ནི་གི་ཚད་གཞི་འདི་ཏེ་ས་གི་གོང་ཚད་ཟེར་ཨ་ནི་པ་ཝར་རེཊ་ཟེར་གནས་གོང་ཟེར་འདུག་པ་ལགས། ད་ཨ་ནི་ག་ར་ཨ་ནི་དང་འཁྲིལ་ཏེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ཉམས་ཏོག་ཏོ་དང་ཏེ་བདེ་ཏོག་ཏོ་འདི་བཟོ་མི་ཚུགས་ཟེར་མནོཝ་མས། ཏེ་འདི་གི་རྐྱངམ་ཅིག་ཁྲོམ་གྱི་རྐྱངམ་ཅིག་མེན་ལགས། ང་བཅས་ར་ནཱ་རྒེད་འོག་25དང་ཏེ་སྤྱི་འོག་1044ག་ར་གི་ས་གོ་རེ་རེ་གི་ཏེ་བུམ་ཐང་ལུ་འབད་བ་ཅིན་ཕར་ཤིང་མཁར་ཨུ་ར་ཤིང་མཁར་ལུ་ག་དེམ་ཅིག་ཨིན་ན། དེ་ལས་སྤ་རོ་ད་ང་བཅས་ར་གོ་པི་ལུ་འབད་བ་ཅིན་ག་དེམ་ཅིག་ཨིན་ན། ཨ་ནི་ཚུ་ག་ར་ད་སྤྱི་འོག་གི་ཕར་གནས་ཚད་ཚུན་ཚོད་ར་ཏེ་ས་གི་རིན་གོང་འདི་ཏེ་བཀོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་རིན་གོང་འདི་ཕབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཚད་གཞི་འདི་ཁོ་ར་ད་ལྟོ་ཀླད་ཀོར་དང་ཚེག་གཅིག་འབད་མི་འདི་ཨ་ནི་གུ་འཁྲིལ་ཏེ་བཀལ་འོང་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་སྟབས་མ་བདེཝ་མེད་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་ཏེ་ད་ཅི་ཞུ་དོ་ཟུར་ཙམ་ཅིག་ཞུ་མི་འདི་ལགས། ད་ང་བཅས་ར་ཁྲིམས་འདི་བཟོཝ་ད་ལུ་ཏེ་ཁྲིམས་འདི་འབདན་འོས་འབབ་ཡོདཔ་རན་ཏོག་ཏོ་ཅིག་ཏེ་མ་འདྲཝ་ཅིག་སྦེ་ལགས། ཚད་གཞི་འདི་མ་འདྲཝ་ཅིག་ཨ་ནི་འདི་ཨིན་ཞུ་ནི་ལགས། ས་ཆ་སྦོམ་ཤོས་འདི་ར། ད་ཨ་ནི་འབདཝ་ད་ལུ་ད་ལྟོ་ནཱ་དངུལ་རྩིས་མི་རྗེ་དངུལ་རྩིས་བློན་པོ་གིས་ཞུ་གནང་སྟེ་ཏེ་ཨིན་ནི་འདི་འཛམ་བུ་གླིང་ནང་ལུ་ད་ཉུང་ཤོས་སྦེ་ར་བཀལ་དོ་ཟེར། ད་རེས་ཀླད་ཀོར་ཚེག་གཅིག་འབད་མི་འདི་ཉུང་ཤོས་འདི་ར་ཨིན་ཟེར། ཨིནམ་ད་ལུ་ཏེ་ང་བཅས་ཀྱིས་ཨ་ནི་འབདན་ད་གྲོང་གསེབ་ནང་འབད་བ་ཅིན་ད་ས་གོ་འབད་བ་ཅིན་སྐམ་ཤིང་ཆུ་ཤིང་དེ་ལས་དངུལ་ཐུག་ལྡུམ་ར་ཨིན་མས་པ་ལགས། ད་ཨ་ནི་ནང་ལུ་ཏེ་ས་གི་གནས་གོང་དང་འཁྲིལ་ཏེ་གིས་སྦེ་ཁྲལ་འདི་ཏེ་བརྒྱ་ཆ་ཀླད་ཀོར་ཚེག་གཅིག་བཀལཝ་ད་ལུ་ད་ཨ་ནི་གི་ད་ཁྲལ་ག་དེ་རེ་རེ་ཕོགཔ་ཨིན་ན། ད་ཨ་ནི་གི་ཨ་ནཱ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལུ་ཕར་ཆུ་ཤིང་ནང་འབད་རུང་འདྲ་སྐམ་ཤིང་ནང་འབད་དེ་འབད་རུང་འདྲ་དེ་ལས་ཕར་ཏེ་དངུལ་ཐུག་ལྡུམ་ར་འབད་དེ་འབད་རུང་འདྲ་ཨ་ནི་ནང་ལུ་ལཱ་འབད་ནི་གི་ཏེ་ཁྲལ་འདི་མངམ་དྲགས་ཅིག་འབད་བ་ཅིན་ལྟ་མ་མི་ཚུ་གིས་སྐམ་ཤིང་ཡང་བཞག་མི་བཏུབ་སྨོ་ལགས། བཙོང་བཏང་འོང་ལགས། ཆུ་ཤིང་ཡང་བཙོང་བཏང་འོང་ལགས། དེ་ལས་ང་བཅས་ར་ཏེ་དངུལ་ཐུག་ལྡུམ་ར་ང་བཅས་ར་གི་ཏེ་ཨ་ནི་ཚུ་ཡང་ཏེ་མི་འདི་ཚུ་གི་ཏེ་སེམས་ཤུགས་ལུ་ག་དེ་སྦེ་ནུས་འོང་ག་ཟེར། ད་ཁྲོམ་ཁ་ལུ་འབད་དེ་འབད་རུང་འདྲ་ཏེ་ཁྲལ་འདི་ཨ་ནི་ཁྱིམ་གྱི་སྦྱིན་བདག་འདི་ལུ་བཀལ་འོང་པ་ལགས། ཁྱིམ་ཅིག་འབད་བ་ཅིན། ད་དེ་འབདཝ་ད་ལུ་འདི་གི་བྱེམ་འདི་ག་ལུ་མཐའ་མཇུག་ལུ་ཨ་ནི་ཁྲལ་འདི་ག་གིས་བཏང་འོང་ཟེར་བ་ཅིན་ང་བཅས་ཁང་གླ་ནང་སྡོད་མི། དེ་ལས་ཨ་ནི་ཁང་གླ་ནང་བཟའ་ཚང་ག་ཅི་ལོ་ང་བཅས་ཟ་ཁང་བཙུགས་སྡོད་མི། དེ་ལས་ཚོང་ཁང་བཙུགས་སྡོད་མི། ཨ་ནི་དེ་ལས་ང་བཅས་ར་སྤྱིར་བཏང་གི་ཏེ་ཁང་གླ་ནང་མི་སྡོད་མི་འདི་ཚུ་ཏེ་ཁྲལ་འདི་ཨ་ནི་ལུ་མཐའ་མཇུག་ལུ་ཨ་ནི་ཁྲལ་འདི་ང་བཅས་ལུ་ཕར་སྡོད་མི་འདི་ལུ་ཁང་གླ་ནང་སྡོད་མི་འདི་ཚུ་ལུ་ཕོག་ནི་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་བལྟ་དགོཔ་འདི་ར་ཁག་ཆེ་ཤོས་འདི་ར་ཨ་ནི་འདུག་ཟེར་ཞུ་ནི། ལགས། མི་རྗེ་ཨ་ནི་ང་ར་གིས་དྲི་བ་ཅིག་ཞུ་ནི་སྦེ་ར་སྡོད་དོ་མི་ནཱ་གིས་ཟུར་ཅིག་སྟོན་གནང་ཡི། ལགས། དེ་མ་ཞུ་ཧེ་མ་ལུ་ནཱ་གིས་བརྗེད་ཉམས་འདི་ར་ད་རུང་ང་ནཱ་མི་རྗེ་ལུ་ར་ཞུ་ད་གེ་ལགས། ལགས། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་གསུང་གྲོས་འདི་གནངམ་ད་ལུ་ཏེ་མདོ་ཤོག་ཡོད་ཟེར་ནི་མེད། གཞུང་སྐྱོང་ཟེར་ནི་མེད། ཏེ་ད་ང་བཅས་ར་ཚོགས་ཆུང་ཟེར་ནི་མེད། ག་ར་གིས་ཚིག་ཚིག་སྟོན་ཏེ་སྦེ་ར་གསུང་གྲོས་གནང་དགོ་པས་ལགས། ཏེ་ད་རེས་ག་དེ་སྦེ་མཇལཝ་སྨོ་ལགས། མཐོ་སུ་ཅིག་སྦེ་ཡོདཔ་སྦེ་མཇལཝ་སྨོ་གོ། ཏེ་ཚད་དང་ལྡནམ་སྦེ་ཡོདཔ་སྦེ་མཇལཝ་སྨོ་ལགས། ཨ་ནི་ཅིག་གསུང་གནང་དགོ་ནི་མས་ལགས། ད་ང་བཅས་ཀྱིས་ད་ཧ་ལམ་ཅིག་རྩིས་ཕབ་ད་ཡི་ཟེར་ཞུ་ནི་ལགས། རྩིས་ཕབ་ལྟཝ་ད་ལུ་ད་ལྟོ་མ་པ་དཔྱེ་བཟུམ་ཅིག་སྦེ་ཆུང་ཀུ་སྦེ་ཞུ་བ་ཅིན་ལགས། ད་ཡར་ཤིང་མཁར་ཨུ་ར་རྒེད་འོག་ཤིང་མཁར་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་ད་སྐམ་ཤིང་། ད་སྐམ་ཤིང་འདི་ཧེ་མ་འབད་བ་ཅིན་ད་ཨེ་ཀར་རེ་ལུ་ཏེ་ཏི་རུ་12རེ་གིས་མིན་འདུག་པ་ལགས། ད་དཔེ་འབད་བ་ཅིན་སྐམ་ཤིང་ཨེ་ཀར་5ལུ་ཏེ་ཧེ་མ་འབད་བ་ཅིན་ཏེ་ཨེ་ཀར་རེ་ལུ་ཏི་རུ་12འབདཝ་ལས་བརྟེན་ཏེ་གིས་ཨེ་ཀར་5ལུ་ཏི་རུ་60ལས་བརྒལ་མི་ཕོག་པ་ལགས། ད་ད་རེས་ཀྱི་ཚད་གཞི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཏི་རུ་1900ལྷགཔ་ཅིག་ཕོག་པས་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་ར་ང་བཅས་ཀྱི་ཆུ་ཤིང་དེ་ལས་ང་བཅས་ཀྱི་དངུལ་ཐུག་གི་ལྡུམ་ར་འདི་ཚུ་ཡང་ཏེ་རྩིས་ཕབ་ལྟཝ་ད་ལུ་ཨ་ཙི་ཅིག་ལྕི་སུ་ཅིག་སྦེ་ར་ཏེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ང་བཅས་ཀྱི་ཚོགས་ཁང་ནང་ལུ་ཡང་ དོན་ཚན་བརྒྱད་པ་ནང་ལུ་ལོག་ལོག་ར་ཅིག་ག་ཅི་ཞུ་ཡི་ཟེརཝ་ད་ལུ་ད་གཞན་མི་གི་ས་དང་ང་བཅས་ར་གི་ཕར་སོ་ནམ་གྱི་ས་གི་ཐད་ཁར་ཡོདཔ་ད་ལུ་ཨ་ནི་ཁྲལ་འདི་ལགས་ཀླད་ཀོར་ཚག་གཅིག་མེན་པར་འབད་ཞིནམ་ལས་གཞན་མི་ལུ་ཀླད་ཀོར་ཚག་གཅིག་དེ་ལས་ང་བཅས་ཀྱི་སོ་ནམ་གྱི་ས་འདི་ཚུ་འབད་བ་ཅིན་ཨ་ཙི་ཅིག་ཕྱེད་ཀ་ཅིག་ཅིག་སྦེ་བཀལ་བ་ཅིན་མི་དྲག་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་གྱི་བཟའ་སྤྱོད་འབད་བཏུབ་པའི་གི་ས་འདི་ཡོད་ར་མེད་པ་ལགས། འབྲུག་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་ཏེ་ད་རེས་ཀྱི་གནས་ཚད་ནང་འབད་བ་ཅིན་སོ་ནམ་གྱི་ལཱ་འབད་བཏུབ་པའི་གི་ས་འདི་བརྒྱ་ཆ་3་དེ་ཅིག་ལས་བརྒལ་མེད་ཟེར། ཨ་ནི་འདི་ཚུ་ང་བཅས་ཀྱིས་ཏེ་སྲིད་བྱུས་ཁྲིམས་འདི་ཚུ་འདི་བཟུམ་བཟོཝ་ད་ལུ་ཏེ་ང་བཅས་རྒྱལ་ཁབ་ཀྱི་མ་འོངས་པའི་གི་བཟའ་བཏུང་གི་ཉེན་སྲུང་འདི་ཚུ་གི་མནོ་བསམ་བཏང་སྟེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ལགས། ད་ལྟོ་ནཱ་ལུ་ང་དྲི་བ་མཇུག་ཅིག་མི་རྗེ་དངུལ་རྩིས་བློན་པོ་ལུ་ཞུ་ནི་ལགས། སྐར་མ་གཉིས་དེ་ཅིག་འདུག་པ། ཨ་ནི་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཏེ་ད་ཅི་མི་རྗེ་རྡོ་རྗེ་མགོ་ཁྲིད་ཀྱིས་ཟུར་ཅིག་བཏོན་ཏེ་སྦེ་ཡོད་མི་འདི་ང་ར་གིས་ནཱ་མི་རྗེ་ལུ་ཞུ་དགོ་པས་མནོ་སྟེ་ར་སྡོད་པའི་སྒང་ཨིན། ཨ་ནི་ད་ས་གི་ཐད་ཁར་འབདཝ་ད་ལུ་ང་ཞུ་དགོ་མི་ནུག་ལགས། ཏེ་ཁྱིམ་གྱི་ཁྲལ་བཀལ་མི་འདི་ཐད་ཁར་འབདཝ་ད་ལུ་ཏེ་ཐུགས་རྗེ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་དཔེར་ན་ད་ཅི་མི་རྗེ་རྡོ་རྗེ་མགོ་ཁྲིད་ཀྱིས་ང་རའི་གི་སྐུ་ཚབ་ང་རའི་གི་ཚབ་མ་བཟུམ་ཅིག་སྦེ་དྲི་བ་ནང་ལུ་བཀོད་དཔ་བཟུམ་ཅིག་སྦེ་ཅིག་ཁྱིམ་གྱི་སྦྱིན་བདག་འདི་ལུ་བྱེམ་མིན་འདུག་ལགས། བྱེམ་འདི་ཏེ་དེ་ནང་ལུ་ཚོང་ཁང་བཙུགས་སྡོད་མི་འབད་རུང་འདྲ་ཁང་གླ་བཙུགས་སྡོད་མི་འདི་ལུ་བགོ་བཀྲམ་འབད་དེ་ཡར་ད་པ། ཨ་ནི་འབདཝ་ད་ལུ་ཁྲལ་འདི་གཞུང་གིས་བཞེས། མིང་འདི་ཁྱིམ་གྱི་སྦྱིན་བདག་འདི་གིས་ཐོབ། ཁྲལ་ཕུལ་མིང་འདི་སྦྱིན་བདག་གིས་ཐོབ། བྱེམ་འདི་ཁང་གླ་ཁར་སྡོད་མི་དང་ཚོང་ཁང་བཙུགས་སྡོད་མི་འབདཝ་ད་ལུ་ཏེ་ཐོ་འདི་བཅའ་ཁར་ཡོད་ས་འབོ་འདི་བཅའ་མར་འདུག་ཟེར་བའི་གི་དཔེ་བཟུམ་སྦེ་འགྱོ་ནི་གི་ཉེན་ཁ་བཟུམ་ཅིག་སྦེ་ཏེ་ཚོརཝ་མས། འདི་ག་དེ་སྦེ་ཐུགས་བཞེད་གནང་དོ་ག་ཅིག། ལགས། བཀའ་དྲིན་ཆེ་ལགས། ད་མ་པ་འདི་ང་བཅས་ར་དཔྱད་ཡིག་འདི་བརྩམ་ནི་འགོ་བཙུགས་པའི་ཉིནམ་ལས་འགོ་བཟུང་སྟེ་འབད་ཏེ་ག་ཅི་ཐད་ལས་འབད་དེ་འབད་ས་ཅི་རུང་ཏེ་ཁྲལ་འདི་བཀལ་ཏེ་ཡར་སོངམ་མས། ཏེ་ཁྲལ་གྱི་བྱེམ་འདི་ཡར་ལས་མར་སྦེ་ཆུ་འབག་ཞིནམ་ཏེ་ང་བཅས་ཊེང་ཀི་ནང་ལུ་གང་སྟེ་སྦེ་སྦོ་ལུས་ཏེ་སྦེ་ཏེ་རྒྱུ་རྩིས་འདི་ཏེ་ཐེམ་ཐེ་ཁ་ལས་མར་ཏེ་མར་ཁྱིམ་གྱི་ཐད་དུ་འབད་བ་ཅིན་ཏེ་ཁང་གླ་ནང་སྡོད་མི་འདི་ཚུ་ཨིན་མས། བྱེམ་འདི་འདི་ཚུ་ལུ་མི་ཕོག་ག་ཟེར་མི་འདི་ཏེ་ང་བཅས་ར་དཔྱད་ཡིག་བརྩམ་ད་ལུ་ཡང་ཚ་གྱང་འདི་ཨིན། གསུང་གྲོས་གནང་སྟེ་འབད་དེ་འབད་ས་ཅི་རུང་ཏེ་རུང་ཚ་གྱང་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཐད་ཀར་སྦེ་ཅིག་མཁྱེན་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་འབྱུང་ཡི་ཟེར་དོ་ཁྱིམ་དང་ས་སྦེ་ཡར་སོ་ཡི་པ། ཏེ་ས་གི་འདི་འབད་བ་ཅིན་གནས་གོང་གི་ང་བཅས་ར་གི་ས་ཡི་གི་གནས་གོང་གི་གོང་ཚད་ཀྱི་ཕར་ཏེ་རིམ་པ་དང་འཁྲིལ་ཏེ་སྦེ་པར་པ་རེཊ་དང་འཁྲིལ་ཏེ་སྦེ་འབད་ནི་ཨིན་ཟེར། གུས་ཐུབ་བྱིན་མི་གི་ཏེ་ཚད་གཞི་དང་འཁྲིལ་ཏེ་སྦེ་འབད་ནི་ཨིན་ཟེར། ཁྱིམ་གྱི་ཐད་དུ་འབད་བ་ཅིན་capitalized value of the rent ཟེར། ཏེ་ཁྱིམ་འདི་རྐྱབ་ཚརཝ་ད་ལུ་འདི་ནང་ལུ་ཐོག་ཚད་ག་དེམ་ཅིག་ཡོདཔ་ཨིན་ན། ཁང་མིག་ག་དེམ་ཅིག་ཡོདཔ་ཨིན་ན། འདི་ནང་ལས་སྐྱིད་ར་ག་དེམ་ཁྱིམ་གྱི་ཁང་མིག་གི་སྐྱིད་ར་ག་དེམ་ཅིག་ཐོབ་ཨིན་ན། སྐྱིད་ར་ག་དེམ་ཅིག་ཐོབ་ཨིན་ན། སྐྱིད་ར་གུ་སྐྱིད་ར་དང་འཁྲིལ་ཏེ་སྦེ་འབྱུང་ཟེར་ཞུ་ནི་ལགས། ལགས། ཁང་མིག་གི་སྐྱིད་ར་དང་འཁྲིལ་ཏེ་སྦེ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་བྱ་གཅིག་གིས་རྡོ་གཉིས་བསད་ཚུགས་པའི་གི་ཚོར་སྣང་ང་ར་གིས་བྱུང་ཡི་ལགས། འདི་ག་ཅི་བྱུངམ་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་Tenancy Act ཟེར་ཏེ་ཁང་གླ་ནང་སྡོད་པའི་གི་ཏེ་ཁང་གླ་གི་ཏེ་ང་བཅས་ཀྱིས་བཅའ་ཁྲིམས་ཅིག་གནམ་ལོ་2015ལུ་བརྩམས་བཞག། འདི་ལུ་གནམ་མེད་ས་མེད་གནས་མི་ཅིག་ག་ཡང་མིན་ནུག། ཆ་གནས་མི་ཅིག་ག་ཡང་མིན་ནུག་ལགས། ལོ་གཉིས་གཉིས་བར་ན་ལུ་བརྒྱ་ཆ་10རྐྱངམ་ཅིག་སེལ་ནི་ཡོད་ཟེརཝ་ད་ལུ། ལགས། ཏེ་རུང་ཏེ་སེམས་ཀྱི་དགའ་སྤྲོ་སྦེ་ཏེ་སེལ་དོ་བཟུམ་མའི་ཚོར་སྣང་ཅིག་ང་ར་གིས་དེ་སྦེ་བྱུང་ཡི། ཏེ་འདི་ནང་ལུ་ག་ཅི་ལོ་ཉོགས་བཤད་བཀོད་མི་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཨ་ནི་བཟུམ་ཅིག་སྦེ་ཏེ་ད་ལྟོ་གི་གནས་ཚད་ཁར་ལུ་ཨ་ནི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཁྱིམ་གྱི་ཁང་གླ་ག་དེམ་ཅིག་འོང་འབབ་ག་དེམ་ཅིག་ཡོདཔ་ཅིག་ཁྲལ་འདི་དང་འཁྲིལ་ཏེ་སྦེ་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་ཁྲལ་གྱི་ཚད་གཞི་ཀླད་ཀོར་81འབད་མི་འདི་ཁྱིམ་གྱི་ཁང་གླ་འདི་དུས་ཅི་ང་གིས་འབུམ་གཅིག་དང་སྟོང་ཕྲག་21ཐོབ་པ་ཅིན་འབུམ་གཅིག་དང་སྟོང་ཕྲག་21། འདི་ནང་ཟླཝ་དྲུག་གི་ནང་འཁོད་ནང་ལུ་ང་གིས་འདི་འབུམ་གཅིག་དང་སྟོང་ཕྲག་21ལས་འབུམ་གཅིག་དང་སྟོང་ཕྲག་50གུ་ལུ་ཏེ་ཁྱིམ་ཐོག་ཚད་ལྔ་འབད་མི་ཅིག་གུ་ལུ་ཏེ་ཨ་ནེམ་ཅིག་ཐོབ་པ་ཅིན་ལགས། ཏེ་ཁྲལ་འདི་འབུམ་གཅིག་དང་སྟོང་ཕྲག་50གུ་གི་ཡར་སོ་ཡི་པ་ལགས། ཏེ་དང་པ་ཟེརཝ་ད་ལུ་སྦྱིན་བདག་འདི་གིས་ག་དགོཔ་ག་འདོད་སྦེ་ཁྲལ་བཀལ་མི་ཚུགས་ཟེར་ཞུ་ནི་ལགས། མེན། ཁང་གླ་ཡར་སེང་མི་ཚུགས་ཟེར། གཉིས་པ་གི་ཐད་དུ་ཡོདཔ་ད་ལུ་སྦྱིན་བདག་གིས་ཕར་ཁྲལ་བཏབ་མི་འདི་ནངས་པ་གནངས་ཚེ་ཁོང་ར་གི་ཏེ་འོང་འབབ་ཀྱི་ཁྲལ་འདི་ཕར་བཏབ་ད་ལུ་income tax from the rental income ད་ཨ་ནི་PITབཏབ་ད་ལུ་རང་སོ་གི་འོང་འབབ་ཀྱི་ཁྲལ་འདི་བཏབ་ད་ལུ་འདི་ནང་ལུ་ཌི་ཌག་ཊི་བཱལ་སྦེ་ལོག་ཐོབ་སྦེ་ཏེ་ཐོབ་ཚུགས་ཟེར་ཞུ་ནི་སྦེ་ལགས། ལགས། མི་རྗེ་གཉིས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་ལུ་ང་བཅས་ཀྱིས་དུས་ཚོད་ཨ་ཙི་ཙི་བཞག་ཞིན་ན་སྦེ་གནས་ཚུལ་གྱི་དུས་ཚོད་ཅིག་ཕུལ་ཏེ་ཏེ་ཕུལ་ཚར་བའི་ཤུལ་ལུ་ད་རུང་ང་བཅས་ཀྱིས་ནཱ་མར་ལུ་ད་གནད་དོན་འདི་གུ་ལུ་ཏེ་ད་གྲོས་བསྡུར་འབད་དགོཔ་ལེ་ཤ་ར་ཡོད། དེ་ཚུ་ཏེ་ད་ཅི་ནཱ་ངོ་སྤྲོད་བཟུམ་ཅིག་སྦེ་བཞག་ཡི་ལགས། ད་ནཱ་མར་ལུ་ནང་ན་ལུ་ང་བཅས་ར་ཏེ་དེ་གི་ད་ས་གི་འབད་བ་ཅིན་ཆུ་ཞིང་ལུ་ཨ་ནི་ཅིག་ཕོག་པས་ལོ། སྐམ་ཞིང་ལུ་ཡང་ཆ་ཡོད་ལོ་ཟེར་བའི་གི་ལོ་རྒྱུས་ལེ་ཤ་ར་འདུག་པ་ལགས། དེ་ཚུ་གུ་ཚར་ཅིག་ད་མར་ཁ་གསལ་སྦེ་ཏེ་ཕུལ་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ད་མར་ཡང་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་རྡོག་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལམ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tshewangtopgyal.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977937 དང་17362937་ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་བཅུད་ལྡན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲུལ་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲུལ་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲུལ་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་ཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲུལ་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲལ་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་སྒང་ལུ་དྲག་ཚོགས་རིག་རྩལ་དང་ཏེ་ལག་རྩལ་སྦྱོང་བརྡར་ལྟེ་བའི་ནང་ལུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་སློབ་ཕྲུག་ཚུ་ལུ་ཏེ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ཏེ་ལ་ཤན་འགྱོ་ས་གི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ལ་ཤན་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། ད་གནས་ཚུལ་ཁ་གསལ། བཀྲ་ཤིས་སྒང་ལུ་དྲག་གསོ་རིག་རྩལ་དང་ཏེ་ལག་རྩལ་སྦྱོང་བརྡར་ལྟེ་བའི་ནང་ལུ་ཏེ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་ས་གི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་ཏེ་བཟོ་ཚར་ཏེ་ཡོདཔ་ལས་སློབ་ཕྲུག་ཚུ་ལུ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཏེ་ད་ལྟོ་ཚུན་ཚོད་ལྟེ་བ་འདི་ནང་དེ་བཟུམ་མའི་མཐུན་རྐྱེན་ཚུ་མེདཔ་ལས་ཏེ་སློབ་ཕྲུག་ཆ་ཁྱབ་ཕར་ཚུར་འགྱོ་ད་ཆ་རོགས་འབད་མི་ཅིག་དགོཔ་ཨིན་མས། ཏེ་ལྟེ་བ་འདི་ཡང་བཀང་ལུང་རྒེད་འོག་ཤིང་ནགས་མཁར་ལུ་ཡོདཔ་ཨིན་མས། ད་ལས་ཕར་ཁོང་སློབ་ཕྲུག་ཆ་ཁྱབ་སློབ་ཁང་དང་ཆབ་གསང་དེ་ལས་ཉལ་ཁང་ཚུ་ནང་ཁོང་ར་གིས་ར་འགྱོ་ཚུགས་ནི་ཨིནམ་ལས་ཆ་རོགས་མི་དགོ་ནི་ཨིན་མས། དེ་ཡང་ལྟེ་བ་ནང་ལུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོད་ནི་དེ་གིས་ཨིན་མས། ལྟེ་བ་དེ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་སློབ་ཕྲུག་16དང་ལྕགས་ཀྱི་ལག་བརྡ་གུ་ལུ་བརྟེན་དགོ་མི་སློབ་ཕྲུག་གཉིས་ཡོདཔ་ཨིན་མས། ཏེ་ང་ར་གི་ཐད་ཁར་ལུ་འབད་རུང་ལམ་ཅིག་ལེགས་ཤོམ་སྦེ་སྒྲིག་ནི་འགྱོ་མ་ཚུགས། འབད་འབདཝ་ད་ལུ་སྦོ་ཏོ་རི་འགྱོ་ནི་གི་ཚ་གྱང་ཅིག་ལགས། དེ་ལས་ད་ཨ་ནི་འདི་འབད་བའི་སྒང་ལས་སྦོ་ཏོ་རི་ནི་ཚ་གྱང་འདི་མེད་ལགས་མས་ཟེར་ཞུ་ནི་ལགས། ག་དེམ་ཅིག་སྦེ་རྐངམ་ཐོག་བརྒལ་ཏེ་འབད་རུང་ཨ་ནཱ་བཟུང་ས་ཅིག་འབད་བའི་སྒང་ལས་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། རྐང་འཁོར་གྱི་ལམ་ལེགས་ཤོམ་མེད། རོགས་ཀྱིས་ཕུལ་ཏེ་འབོག་རི་ཨ་ནི་འདི་རྐང་གིས་འཐེན་ལགས། དེ་ལས་རོགས་ལྟོ་ཟ་ས་རང་ཨ་ཙི་མ་ཤེས། ལྟོ་ཟ་ས་རང་གིས་རང་གིས་འགྱོ་ཚུགས་པས་ན། མ་ད་རང་གིས་རང་གིས་འགྱོ་ཚུགས་པས། ཏེ་རོགས་ཁོང་ནི་ཏེ་རང་གིས་རང་གིས་འགྱོ་ཚུགས་པས་ལགས། ད་ནི་ད་ཙི་ཙི་ཡར་སོ་ཡི་ཞུ་གེ་ལགས། སེམས་སྟབས་བདེ་ཟེར་ཞུ་ནི་ལགས། ཨ་ནི་ལྕགས་ཀྱི་སྦེ་ཨ་ནི་སྦེ་ལགཔ་ཤེད་སྦེ་འགྱོཝ་ད་ལུ་ཏེ་ཨ་ནི་བཟུམ་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་པས་ཟེར་ཞུ་ནི་ལགས། ང་ར་རྐངམ་ཅིག་མ་བདེ་ནི་མི་ཅིག་འབད་ནི་དེ་གིས་ལགཔ་བཟུང་ས་ཅིག་མེད་པ་ཅིན་མ་པ་ར་ག་ཏེ་འགྱོ་རུང་ར་ཨ་ནི་མེད་པ་ཅིན་ཏེ་འགྱོ་མི་ཚུགས་པས་ཟེར་ཞུ་ནི་ལགས། མཐུན་རྐྱེན་ཚུ་རྐྱབ་ནི་གི་ལཱ་འདི་སྤྱི་ལོ་2016ལས་འགོ་བཙུགས་ཏེ་གཞེས་ཧིང་ལས་གྲུབ་སྟེ་ཡོད་རུང་ཁ་ཙ་རྐྱངམ་ཅིག་སྒོ་འབྱེད་འབད་ནུག། ཏེ་མཐུན་རྐྱེན་འདི་ཚུ་གིས་མ་དོ་བར་སློབ་ཕྲུག་ཚུ་ལུ་བཞེས་སྒོ་ཟ་ཁང་ཅིག་དང་དཔེ་མཛོད་ཁང་ཅིག་དེ་ལས་ལྟེ་བའི་གི་སྒྲིང་ཁྱིམ་ཅིག་དང་ཉལ་ཁྱིམ་ཅིག་ཡང་གསརཔ་ཐོབ་ནུག། དངུལ་ཀྲམ་ས་ཡ་14ལྷགཔ་ཅིག་གནས་པའི་མཐུན་རྐྱེན་ཚུ་རྐྱབ་ནི་ནང་ལུ་མ་དངུལ་རྒྱབ་སྐྱོར་འདི་ཡུ་ཀེ་ལུ་ཡོད་པའི་གྲོགས་རམ་ཚོགས་པ་Open Your Heart to Bhutan ཟེར་མི་དང་གཞན་མི་གྲོགས་རམ་ལས་སྡེ་ཚུ་གིས་འབད་ཡོདཔ་ཨིན་མས། སྦྱོང་བརྡར་ལྟེ་བ་འདི་གིས་དབང་པོ་སྐྱོན་ཅན་ཚུ་ལུ་ལག་རྩལ་ཤེས་ཡོན་ཚུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷུན་རྩེ་ལུ་ཁག་འབགཔ་ཅིག་གིས་ཏེ་གངས་ཟུར་དང་བཙན་མཁར་དེ་ལས་སྨད་འཚོང་རྒེད་འོག་ཚུ་ནང་ལུ་ཟམ་གསུམ་རྐྱབ་ནི་གི་ཏེ་ཁག་འབགཔ་གི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབགཔ་གི་ལཱ་ཚུ་ཆ་མེད་བཏང་ཡོདཔ་ཨིན་པས། ཏེ་རྒེད་འོག་གསུམ་ནང་ཟམ་རྐྱབ་ནི་ཚུ་ཡང་ཏེ་ཡུན་རིངམོ་སྦེ་འགོར་ཡོདཔ་ད་ཟམ་ཚུ་དུས་ཚོད་ཁར་རྐྱབ་མ་ཚུགསཔ་ལས་ཏེ་ས་གནས་ཁག་གི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། གངས་ཟུར་རྒེད་འོག་ནང་ཤ་བ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་དེ་གིས་ཐིམ་ཡུལ་དགེ་འདུན་སློབ་གྲྭ་ནང་གི་དགེ་སློང་ཚུ་ཡང་ཐབས་ར་མེད་པར་རྒྱ་སྐྱེགས་ཚུ་དང་ཕུའི་ལམ་བདའ་སྟེ་འབག་འགྱོ་དགོཔ་ཐོན་ནུག། ཟམ་ཅིག་ཨ་ཕར་ལས་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ང་བཅས་འབད་བ་ཅིན་ཏེ་མར་ལས་ཉོབ་སོང་རྐྱབ་ཨ་ཡར་ལས་འབདཝ་ད་འདི་གནམ་མེད་ས་མེད་དཀའ་ངལ་ཅིག་མས་ཟེར་ཞུ་ནི་ལགས། ཏེ་ཡར་ལས་སྐྱེལ་མི་ག་ཡང་མེད། ཨ་ཕི་ལམ་གྱི་དཀའ་ངལ་ཅིག་བྱིན་ས་ཡི་ཟེར་ཞུ་ནི་ལགས། ང་བཅས་ཏེ་ཁུ་ཅིག་འབག་ཚུགས་མི་ཨ་ལུ་འདི་སྐྱེལ་མི་ཟེར་ཞུ་ནི་ལགས། ཆུང་ཀུ་ཙང་ཙ་འབད་ནི་དེ་གིས་ཏེ་ཐབས་ཟབ་ཅིག་ར་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་གངས་ཟུར་རྒེད་འོག་ཐིམ་ཡུལ་དང་སྐྱིད་ལུང་དེ་ལས་རོད་པ་གཡུས་ཚན་གྱི་མི་སེར་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། ཏེ་རོད་པ་གཡུས་ཚན་ནང་ལས་ཐིམ་ཡུལ་འབྲིང་རིམ་སློབ་གྲྭ་འོག་མའི་ནང་དཔེ་ཆ་ལྟ་མི་སློབ་ཕྲུག་ཚུ་གནམ་བྱཱར་ཨ་རྟག་ར་ཤ་བ་ཆུ་བརྒལ་ཏེ་འགྱོ་དགོཔ་ལས་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། ཆུ་དེ་གུ་ལས་སྤྲིན་ཟམ་ཅིག་ཡོད་མི་དེ་ཡང་ལོ་དག་པ་ཅིག་གི་ཧེ་མ་ཆུ་རུད་ཀྱིས་ཆག་འབག་ནུག། ཟམ་པ་མེད་པ་ཅིན་ཏེ་ནཱ་ཨ་ནི་ལམ་འདི་ཨ་ནི་འོང་དགོ་པས་ད། ཏེ་ཟམ་པ་ཡོད་པ་ཅིན་ཏེ་ཕར་ལས་འགྱོ་བ་ཅིན་བཏུབ་ནི་མས་ཟེར། ཁུ་ཅིག་འབགཔ་ད་ལུ་ཏེ་ཨ་ཙི་འཇམ་པས་ལགས། ཨ་ནི་འདི་ག་རི་ཡོད་པ་ཅིན་ཏེ་ནཱ་ཚུན་ཚོད་ཡོད་ལགས། མཆོད་རྟེན་ཚུན་ཚོད། ཏེ་ཨ་ནི་སྟབས་ཨ་ཙི་བདེ་བས་ཏེ་ལགས། བར་ཚ་བ་ད་རོགས་ཏེ་ཕལ་ཆེར་ཨ་ག་རང་ཅིག་ཨིན་མས་ལགས། ལོ་ཐོག་ཚུ་བསྡུ་ཚར་ཞིནམ་ལས་ཨ་ནི་དང་ཕུའི་ལམ་བདའ་སྟེ་སྒལ་པ་འབག་སྟེ་བསྐྱལ་དགོ་པས། ཏེ་ཁྱིམ་ནང་ལྷོད་ལྷོད་དུས་ཡུན་ཆུ་ཚོད་2དེ་ཅིག་འགོརཝ་མས། ཟམ་ཅིག་ཡོད་པ་ཅིན་ཐོག་ཚུ་སྣུམ་འཁོར་ནང་འབག་བསྐྱལ་ཚུགས། ཟམ་པ་མ་ག་ད་སུ་གང་ར་ལཱ་ཆོག་ལགས། གནད་དོན་འདི་གི་སྐོར་ལས་དུས་ཅི་སྤྱི་ཟླ་8པའི་ནང་བློན་ཆེན་གྱིས་ལྷུན་རྩེ་ལུ་གཟིགས་སྐོར་གནང་བའི་སྐབས་ལུ་ཡང་ཞུ་བ་ཕུལ་ནུག། ཏེ་རྫོང་ཁག་བཟོ་རིག་འགོ་དཔོན་དང་འཁྲིལ་བ་ཅིན་ཁག་འབག་འདི་དང་གཅིག་ཁར་ཞལ་འཛོམས་ཚར་ལེ་ཤ་རྐྱབ་པའི་ཁར་དྲན་གསོའི་ཡི་གུ་ཚུ་བཏང་སྟེ་འབད་རུང་ཁག་འབག་འདི་གིས་ཤ་བ་ཆུ་དང་ཕ་ཝང་ཆུ་དེ་ལས་ཨུང་གར་ཆུ་ལུ་ས་གོ་གོང་འཕེལ་གྱི་ལཱ་ཚུ་འབད་ཚར་ཞིནམ་ལས་ཟམ་འདི་རྐྱབ་མ་བཏུབ་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་མཐའ་མཇུག་གི་བདེ་སྡུག་བཟོ་བའི་སྐབས་ཁག་འབག་འདི་གིས་ཁག་འབག་འདི་ཆ་མེད་བཏང་དགོཔ་སྦེ་ཞུ་བ་འབད་དེས་ཟེར་ཨིན་མས། ཏེ་དངུལ་ཀྲམ་ས་ཡ་28་གནས་པའི་ཁག་འབག་གི་ལཱ་ཚུ་ཡང་གཞེས་ཧིང་སྤྱི་ཟླ་ལྔ་པའི་ནང་སྤྲོད་དེ་ཡོདཔ་ད་དེ་ཡང་ན་ཧིང་སྤྱི་ཟླ་བརྒྱད་པའི་ནང་མཇུག་བསྡུ་དགོཔ་སྦེ་ཨིན་མས། དོ་རུང་ནད་ཡམས་ཀྱིས་སྦེ་ཁག་འབག་འདི་ལུ་ཞག་དུས་ཟླཝ་བརྒྱད་ཐེབས་ཕྱིན་ནུག། ཀོན་ཊེཀ་ཊར་པདྨ་འབྱུང་གནས་ཀོན་སི་ཊྲག་ཤཱན་པ་རའི་ཝེཊ་ལི་མི་ཊེཌ་གི་ཁ་ཐུག་ལས་ད་གཞན་མི་འདི་ཚུ་འདི་ལཱ་དུས་ཚོད་ཁར་འདི་འགྱོ་མ་བཏུབ། ཨིན་དེ་ར་འབད་རུང་ལཱ་འབད་ཡི་ལགས། ད་ཟམ་པ་གི་ལྕགས་ད་དཔྱེ་འབད་བ་ཅིན་ང་བཅས་ཤ་བ་ཆུ་འདི་ནང་ལུ་ཏེ་ཕིཊ་170་འབད་མི་ཅིག་ཨིན་ལགས། ཨུང་གར་ཆུ་ཨུང་གར་གྱི་མི་སེར་གྱི་དོན་ལུ་ཕིཊ་120་འབད་མི་ཅིག་ཨིན་ལགས། དེ་ལས་ཕ་ཝང་སྟོད་ཟེར་བཙན་མཁར་གྱི་མི་སེར་ཚུ་གི་དོན་ལུ་ཕིཊ་90་འབདཝ་ད་ལུ་ཏེ་ཨ་ནི་གསུམ་འདི་ཟླ་ངོ་15་གི་རིང་ལུ་འབད་ཚུགས་པ་ཅིན་འདི་རབ། ཨིན་དེ་ར་འབད་རུང་ཁོ་གི་ལྕགས་ཀྱི་ཟམ་པ་འདི་ཚུ་དུས་ཚོད་ཁར་འབག་མ་འོངམ་ལས་ང་བཅས་ཀྱི་ཟླ་ངོ་15་གི་ཀོན་ཊེཀ་གི་པི་རི་ཡོཌ་ཀྱི་ནང་འཁོད་ནང་ར་ཁོ་ལུ་ཏེ་ཡི་གུ་ཐེངས་11་བྲིས་ཏེ་གི་སྦེ་ཁོ་ལུ་བཏང་ཡི་ལགས། བཟོ་རིག་འགོ་དཔོན་གྱིས་སླབ་མིའི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབག་འདི་ལུ་ཏི་རུ་ཡོངས་བསྡོམས་ལས་བརྒྱ་ཆ་60་སྤྲོད་ཚར་ཡི་ཟེར་ཨིན་མས། ཏེ་ལམ་སེལ་ལས་ཁུངས་དང་ཆ་བསྟུན་གྲོས་འབད་བའི་ཤུལ་རྫོང་ཁག་རིན་བསྡུར་ཚོགས་ཆུང་གིས་ཟམ་རྐྱབ་ནིའི་ལཱ་ཚུ་ཁག་འབག་གཞན་མི་ཅིག་ལུ་སྤྲོད་དེ་ཡོདཔ་ཨིན་མས། ཟམ་གྱི་ལཱ་ཚུ་ཡང་སང་ཕོད་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། གཅིག་གིས་ཏེ་ཕིཊ་170་དང་ཕིཊ་90་འབད་མི་ཟམ་པ་ཤ་བ་ཆུ་དང་ཨུང་གར་ཆུ་གི་འདི་ད་ང་བཅས་ཀྱི་རོགས་ཞབས་ཏོག་ལྷན་ཁག་གི་རྒྱབ་སྐྱོར་གྱི་ཐོག་ལས་སྦེ་ཊེན་ཌར་རེ་བཏང་ལེ་ཊར་ཨོཕ་ཨིན་ཊེནཊ་རེ་བཏང་ད་ད་རིས་ནངས་པ་ར་ཨ་ཝརཌ་ལེ་ཊར་འདི་ཚུ་བྱིན་སྦེ་འདི་གི་དོན་ལུ་ཡང་ཏེ་ང་བཅས་མ་དངུལ་ས་ཡ་13་དེ་ཅིག་ཏེ་འགྱོ་ནི་ཨིན་པས་ལགས། ཟམ་པ་གཉིས་ཀྱི་དོན་ལུ་ཏེ་བསྡོམས་ཀྱིས་ང་བཅས་ལུ་ས་ཡ་15་དེ་ཅིག་ད་རེས་ཀྱི་འཆར་དངུལ་ནང་ལུ་བཞག་སྟེ་གི་སྦེ་ཡོད་ཟེར། ཨུང་གར་གྱི་ཟམ་པ་ཕིཊ་120་འབད་མི་འདི་ཏེ་DGPC་ལུ་གསོལཝ་བཏབ། DGPC་གིས་ཡང་ད་རུང་ཊཱག་དག་པར་ཅིག་ཅ་ལ་འདི་ཚུ་ཕར་ཡང་ལྷོད་དེ་ཡོད་ལགས། བཟོ་སྐྲུན་ལས་སྡེའི་ཇོ་བདག་གིས་སླབ་མིའི་ནང་ཟམ་རྐྱབ་ནི་ནང་ལུ་ནད་ཡམས་ཀྱིས་སྦེ་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་ཟེར་ཨིན་མས། ཁོ་གིས་སླབ་མིའི་ནང་ཁོ་གིས་རིན་བསྡུར་ཚོགས་ཆུང་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་ཕར་འཕུལ་རྐྱབ་གནང་ཟེར་ཞུ་བ་འབད་ཡི་ཟེར་ཞུ་ཅི། ཏེ་ཁག་འབག་འདི་གིས་ཐིམ་ཕུག་ལུ་ཡོད་པའི་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་མཐོ་གཏུག་ཞུ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གི་ས་ཁག་ཁག་གི་ཁུལ་ཚུ་ནང་ལས་ཕར་ཏེ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནིའི་དོན་ལུ་སོ་ནམ་ཞིང་ལམ་འདི་མེད་ཐབས་མེདཔ་ཅིག་ཨིན་རུང་ཏེ་ས་གནས་ལ་ལུ་ཅིག་ནང་ད་ལྟོ་ཡང་ཏེ་མཐུན་རྐྱེན་འདི་ཐོབ་མ་ཚུགས་པར་འདུག། ཏེ་རྒེད་འོག་བདག་སྐྱོང་ཚུ་ཡང་ཏེ་སོ་ནམ་ཞིང་ལམ་སེལ་ནིའི་དོན་ལས་སྒེར་གྱི་ཏེ་སའི་ཇོ་བདག་ཚུ་ལས་ཉོགས་མེད་ཀྱི་གནང་བ་ལེན་དགོཔ་ལས་ཏེ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་གཟའ་སྤེན་པའི་གི་ཚེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ཁམས་དྭངས་རམ་སྦྱར་གྱི་འཐུས་མི་གིས་ཏེ་གཞུང་ལུ་དཀའ་ངལ་འདི་སེལ་ནིའི་དོན་ལུ་སྲིད་བྱུས་བརྩམས་གནང་ཚུགས་པ་ཅིན་ཟེར་ཞུ་ཡི། ལ་ལུ་ནང་འདི་ཏེ་གནང་མི་སྦེ་ལུས། ཏེ་ལ་ལུ་ཏེ་སོ་ནམ་གྱི་ཏེ་ལཱ་འདི་ཚུ་མ་འབད་བར་ལ་ལུ་འདི་གནམ་མེད་ས་མེད་ཏེ་ཕར་ནགས་ཚལ་འགྱོ། ཏེ་འདི་ཚུ་སྦྱིན་བདག་འདི་ཚུ་ཏེ་སའི་སྦྱིན་བདག་འདི་ཚུ་ཏེ་ས་གི་ཇོ་བདག་འདི་ཚུ་ག་ར་ལ་ལུ་ནཱ་རྒྱལ་ས་ལྟེ་བ་ལས་ལ་ལུ་རྫོང་ཁག་གཞན་མི་ནང་ལས་ཏེ་ཕར་གྲོས་བསྟུན་འབདཝ་ད་ལུ་ཏེ་ནཱ་ལས་བརྒྱུད་འཕྲིན་གྱི་འབདཝ་སྒང་ལས་ད་ཨ་ནི་སོ་ནམ་ཞིང་ལམ་འདི་ངེའི་ས་ལུ་ཕོག་པ་ཅིན་ང་མ་ད་པུ་ལས་ར་གནང་བ་འདི་མི་བྱིན་ཟེར། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཕར་བདག་སྐྱོང་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ཕྱག་ལཱ་མཛད་དོ་གནམ་མེད་ས་མེད་ཏེ་ཐོགས་ཆགས་སྦོམ་སྦེ་གདོང་ལེན་འབད་བའི་གི་ཏེ་བསམ་ལན་འདི་ཚུ་ཏེ་བརྗེད་སོ་འབད་དེས་ཟེར་ཞུ་དེས་ལགས། རྒྱལ་ཁབ་ཀྱི་ས་གནས་གཞན་ཁར་བཟུམ་སྦེ་ར་རྩི་རང་ལུ་གོ་ས་གླིང་རྒེད་འོག་བདག་སྐྱོང་གིས་ཡང་སའི་ཇོ་བདག་དག་པ་ཅིག་གིས་ཁོང་གི་ས་ཁ་ལས་ལམ་སེལ་མ་བཅུག་ནི་དེ་གིས་གོ་ས་གླིང་སློབ་གྲྭ་ཆུང་བའི་ནང་ལམ་ཅིག་སེལ་མ་ཚུགསཔ་ཨིན་མས། ཨ་ནི་འབདཝ་ལས་རྒེད་འོག་བདག་སྐྱོང་གིས་ལམ་སེལ་མ་ཚརཝ་ལས་ལཱ་ཚུ་མཇུག་བསྡུ་བཞག་དགོཔ་ཐོན་ནུག། དེ་བཟུམ་སྦེ་མཚོ་གླིང་མཁར་རྒེད་འོག་སྒྲུབ་ཆུ་སྒང་སྤྱི་འོག་ནང་ཁྱིམ་གུང་པ་དྲུག་ལུ་ད་ལྟོ་ཡང་སོ་ནམ་ཞིང་ལམ་ཅིག་མ་ཐོབ་ཨིན་མས། དེ་ཡང་མི་ངོ་རྐྱང་གསུམ་གྱིས་ས་ཆ་ཌེ་སི་མཱལ་དག་པ་ཅིག་བྱིན་མ་བཏུབ་ལས་རྒེད་འོག་བདག་སྐྱོང་གིས་ལམ་འདི་སེལ་མ་ཚུགསཔ་ཨིན་མས། སོ་ནམ་བློན་པོ་གིས་དྲི་བ་འདི་གི་ལན་ཞུ་མི་ནང་མི་སྡེའི་ཁ་ཐུག་ལས་གནང་བ་ལེན་ནི་གི་ནང་ལྷན་ཁག་གིས་གྲལ་ཁར་གཏོགས་ནིའི་དབང་ཆ་མེད་ཟེར་ཨིན་མས། བློན་པོ་གིས་ཞུ་མི་ནང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་མཐའ་འཁོར་ཉམས་སྲུང་བཅའ་ཁྲིམས་2007་ཅན་མ་དང་ལམ་ལུགས་དང་སྒྲིག་གཞི་གཞན་ཚུ་དང་འཁྲིལཝ་ད་མི་སྡེའི་ཁ་ཐུག་ལས་ཉོགས་མེད་འདི་དགོཔ་སྦེ་ར་འདུག་ཟེར་ཨིན་མས། མི་སེར་རེ་རེ་གཉིས་གཉིས་ཀྱིས་ཉོགས་བཤད་བཀོད་པའི་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་ས་གནས་གཞུང་གི་དེ་གི་ཏེ་གྲོས་ཐག་བཅད་ནི་གི་དབང་ཆ་འདི་ཏེ་ང་བཅས་ར་ས་གནས་གཞུང་གི་རྒེད་འོག་ཚོགས་ཆུང་དང་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་ལགས། ད་འདི་གནང་བ་འདི་ཏེ་མི་མང་ལུ་ཕན་པའི་གི་ལས་འགུལ་ཅིག་སྦེ་འདི་ཏེ་ང་བཅས་ར་ས་གནས་ནང་གི་མི་སེར་རེ་རེ་གཉིས་གཉིས་ཀྱིས་ཁོང་གི་ས་ཆ་གུ་ཕོགཔ་མས་ཟེར་ཏེ་དེ་སྦེ་ཉོགས་བཤད་བཀོད་པ་ཅིན་དང་པ་ར་ཏེ་རང་གི་གཡུས་སྒོ་ནང་ར་སྤྱི་འོག་ནང་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་ཡང་ཅིན་ཏེ་གཡུས་སྒོ་ནང་ལས་སྦེ་ས་ཚབ་ཕར་དང་ཚུར་བདེ་ཐབས་འབད་ནི་ཨིན་ན་ཡང་ཅིན་ས་གཞི་རྒུད་འཐུས་རེ་ནེམ་སྦེ་འབད་ནི་ཨིན་ན་འདི་ཚུ་ག་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་གཡུས་སྒོ་ནང་ར་ཏེ་རང་གི་ནང་ཁ་ནང་འགྲིག་སྦེ་དེ་སྦེ་ཏེ་ཐབས་ལམ་སྒྲིག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་རེས་སྟབས་མ་བདེཝ་འདི་སེལ་ནིའི་དོན་ལུ་སྲིད་བྱུས་ཀྱི་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་མི་སྡེ་ཚུ་གིས་འབད་ཚུགསཔ་ཟེར་རུང་སའི་ཇོ་བདག་ཚུ་ལུ་ས་ཚབ་སྤྲོད་ནི་དང་ཡང་ཅིན་སའི་རིན་ཚུ་སྤྲོད་ནི་སྦེ་བདེ་སྡུག་བཟོ་ནི་འདི་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ཏེ་ལ་ཤན་འགྱོ་ས་གི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ལ་ཤན་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། ཏེ་ལྟ་བཤལ་གྱི་དམིགས་བསལ་གྱི་ལས་རིམ་ཆ་ཤས་ཅིག་སྦེ་སེལ་ཡོད་མི་དགེ་རྡོར་ལུ་ཡོད་པའི་ལམ་འདི་ཡང་ཏེ་རྫོང་ཁག་འདི་ནང་ལ་ཤན་གྱི་ལམ་སྦོམ་ཤོས་ཅིག་ཨིན་པས། ཏེ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་ཕྱེད་དང་ལྔ་འབད་མི་ཕག་མཚོ་སྡིངས་ལ་ཤན་དང་ཏེ་རྐང་འཁོར་གྱི་ལམ་འདི་ཡང་ཁ་ཙ་སྒོ་འབྱེད་འབད་ནུག། ལམ་འདི་ཡང་དགེ་རྡོར་ཁྲོམ་ཁ་ལས་འགོ་བཙུགས་ཏེ་ཕག་མཚོ་སྡིངས་མཚོ་ཚུན་ཚོད་ཨིནམ་ད་ས་གནས་ཀྱི་མི་ཚུ་གིས་སླབ་མི་ནང་ལུ་ཕག་མཚོ་སྡིངས་མཚོ་འདི་བྱིན་ཅན་དང་རྩ་ཅན་ཅིག་འབདཝ་ལས་ཨིན་ཅི་མིན་ཅི་མཇལ་དགོ་པའི་མཚོ་ཅིག་ཨིན་ཟེར་བཤདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་མཚོ་འདི་ཡང་རི་ཕག་ཚུ་གིས་ས་སློང་མི་ལུ་བརྟེན་ཏེ་འབྱུང་ཆུ་ཐོན་པའི་ཤུལ་མ་ལུ་ཆགས་ཆགསཔ་ཨིན་ཟེར་བཤདཔ་ཨིན་མས། ལམ་འདི་སྒོ་འབྱེད་འབད་བའི་ཤུལ་མ་བོང་སྒོ་རྒེད་འོག་དགེ་རྡོར་གཡུས་ཚན་ནང་ལས་འཐུས་མི་དགུ་འབད་མི་སྡེ་ཚན་བཞི་ལུ་རྩིས་སྤྲོད་ནུག། ལམ་འདི་ང་བཅས་ཀྱིས་ད་ཆུ་ཁ་རྫོང་ཁག་གི་ཁ་ཐུག་ལས་སྦེ་བཟོ་ཡི། ཏེ་ཨིན་དེ་ར་འབད་རུང་ད་ནཱ་ལས་ཕར་འཛིན་སྐྱོང་འབད་ནི་གི་ཐད་ཁར་ལྷོདཔ་ད་ལུ་ཨ་ནི་ས་གོ་འདི་ད་ལྟོ་ང་བཅས་ནཱ་ཡོད་ས་གི་ས་གོ་འདི་དང་དེ་ལས་ཕར་གྱི་ལམ་ག་ར་རོགས་ནཱ་མི་སྡེ་ནགས་ཚལ་ནང་ལུ་ཚུདཔ་མས། ཏེ་ཨ་ནི་འབད་ནི་འདི་གིས་ད་ཁོང་ད་རིས་མི་དགུ་མི་སྡེ་ནགས་ཚལ་གྱི་ནང་ན་ལས་ཁོང་མི་དགུ་གིས་འབད་སྦེ་ཏེ་ནཱ་གི་འཛིན་སྐྱོང་འདི་ཚུ་ཁོང་གིས་འགོ་འདྲེན་འཐབ་ནི་སྦེ་ཨིན། ས་གནས་ཀྱི་མི་ཚུ་གིས་ལམ་འདི་ལས་བརྟེན་ཏེ་རྐང་འཁོར་བཏང་ནི་དང་ལ་ཤན་འགྱོ་ནི་ལུ་སྤྲོ་བ་ཡོད་མི་ནང་འཁོད་དང་རྒྱལ་སྤྱིའི་མི་ངོམ་ཚུ་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལམ་འདི་བདའ་སྟེ་རྐང་འཁོར་བཏང་སྟེ་དང་ཡང་ཅིན་ལ་ཤན་ཚུ་འགྱོ་བའི་སྐབས་ལུ་དངུལ་ཀྲམ་10་རེ་སྤྲོད་དགོ་ནི་ཨིན་མས། ད་ནཱ་ལས་ཕར་ཊུ་རིསཊ་ཀྱི་སའི་ཀལ་གྱི་ལམ་འདི་བཏོན་ད་ཞིནམ་ད་ང་བཅས་གྲོང་སྡེ་ནགས་ཚལ་ལས་ཕན་ཐབས་སྦོམ་འདུག། ཏེ་ནཱ་མཚོ་འདི་ཨིན་པས། མཚོ་འདི་ཁ་ལུ་འབད་རུང་འདི་ང་བཅས་གྲོང་སྡེ་ནགས་ཚལ་གྱི་ཏེ་ནཱ་སྦོ་ལོགས་ཚུད་སོ་ཡི་ལགས། སི་ཛིན་ནགས་ཚལ་ནང་ཚུད་སོ་ཡི། ད་ཨ་ནི་ཚུད་སོཔ་འདི་ཏེ་ད་ང་བཅས་ཀྱི་འཛིན་སྐྱོང་འདི་ང་བཅས་ར་གིས་ལེགས་ཤོམ་སྦེ་འཐབ་འབད་ཚུགས་ནི་འདི་གིས་འབདན་ཏེ་འདི་གིས་གནམ་མེད་ས་མེད་ཀྱི་ཁེ་ཕན་སྦོམ་བྱུང་ནི་མས། ཀོན་ཊི་བིའུ་ཤཱན་འབད་མི་ཨ་ནི་སི་ཨེན་ཨེན་པི་འབད་མི་འདི་གིས་ད་ཅི་ང་བཅས་ཀྱི་ཨ་ནི་གི་ཏི་རུ་གི་རྒྱབ་སྐྱོར་གྱི་ཐོག་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ནཱ་ལས་ཨ་ནི་ཆབ་གསང་བཟོ་ནི་དེ་ལས་ཆུ་དང་འདི་ཚུ་བཀལ་ནི་གི་དེ་ལས་ཕར་བི་རི་གི་མཆོད་རྟེན་ལུ་འབད་བ་ཅིན་ཆབ་གསང་ཅིག་ཡོད། དེ་ནང་ལས་ཆུ་ཅིག་དགོ་ནི་འདི་ཁག་ཆེཝ་ཡོད། ཨ་ནི་ཚུ་བཙུགས་ནི། ཏེ་ད་ལས་ཕར་ང་བཅས་ར་ལྟ་བཤལ་པ་རེ་འོང་འབད་རུང་ནཱ་ལས་ཕར་ཏེ་རོགས་ཁོ་ར་བཞུགས་ནི་གི་སྤྲོ་བ་དང་དང་འདོད་ཡོད་པ་ཅིན་ཏེ་བཞུགས་ནི་གི་ས་གོ་ཅིག་ཨ་ནི་སྦེ་བཟོ་ནི་གི་ང་བཅས་ཁ་ཐུག་ལས་འཆར་གཞི་དེ་སྦེ་ཡོད་ཟེར་ཞུ་དོ། ཏེ་ལམ་འདི་སེལ་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་ལྔ་ལྷགཔ་ཅིག་བཏང་ཡོདཔ་ད་ལམ་འདི་ཡང་ན་ཧིང་ལས་སེལ་ནི་འགོ་བཙུགས་མི་དང་བསྟུན་ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་སེལ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བཀྲ་ཤིས་སྒང་ལུ་དྲག་རྩལ་རིག་རྩལ་དང་ལག་རྩལ་སྦྱོང་བརྡར་ལྟེ་བའི་ནང་ལུ་ཏེ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་སློབ་ཕྲུག་ཚུ་ལུ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ལ་ཤན་འགྱོ་ས་གི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ལ་ཤན་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བརྡབ་ནི་ཚུ་འབད་བ་ཅིན་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་དང་གཤིན་དོན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་གི་ནང་ལུ་འབྲུག་གི་ཁྲལ་གྱི་བཅའ་ཡིག་2022ཅན་མའི་སྐོར་ལུ་ཏེ་གསུང་གྲོས་གནང་ཡོད་མི་ཐོག་ལུ་དངུལ་རྩིས་བློན་པོ་དང་དོ་ཤལ་འགོ་ཁྲིདཔ་དང་གཅིག་ཁར་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་གོང་ཡང་ཨང་1081008108510841086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་323111དང་དེ་ལས་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1027160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་མྱུར་ཊམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་མྱུར་ཊམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་འཐུས་དངུལ་ཀྲམ་805,000སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་ཏི་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཞུ་ནི། ད་ད་ཅི་ང་བཅས་ཀྱི་ད་རིས་ང་བཅས་ར་གནད་དོན་གཙོ་བོ་འདི་ར་འབྲུག་གི་ས་དང་འབྲུག་གི་རྒྱུ་དངོས་ཀྱི་ཁྲལ་གྱི་ཏེ་དཔྱད་ཡིག་གུ་ལུ་ཏེ་ང་བཅས་ངོ་སྤྲོད་ཕུལ་ཞིནམ་ལས་ཏེ་ད་ཅི་ངོ་སྤྲོད་བཟུམ་ཅིག་སྦེ་ཏེ་གྲོས་བསྡུར་འབད་དེ་སྦེ་ཕུལ་ཡི། ད་ལྟོ་འདི་གུ་ར་འཕྲོ་མཐུད་དེ་སྦེ་ཕུལ་ནི། དེ་གི་དོན་ལུ་སྐུ་མགྲོན་ནི་ད་ཞུ་མི་ནི་འདི་ར་ཨིན་ཞུ་ནི་ལགས། ད་ཅི་ཞུ་ནི་ཨིན། ད་ལྟོ་ཞུ་གནང་མི་ལུ་བཀའ་དྲིན་ཆེ། ད་ཨ་ནི་འབདཝ་ད་ལུ་ད་ད་ཅི་ནང་ལུ་ང་བཅས་མར་ལུ་ངོ་སྤྲོད་བཟུམ་ཅིག་སྦེ་ཕུལ་ཏེ་གི་སྦེ་ཏེ་མར་དོན་ཚན་ནང་ལུ་གནམ་མེད་ས་མེད་ལྷོད་མ་ཚུགས། ད་ལྟོ་དོན་ཚན་གུ་འབདཝ་ད་ལུ་དོན་ཚན་གྱི་གྲས་ལས་གཅིག་འདི་ག་ཅི་ཟེར་དགོཔ་འདུག་ཟེར་ཞུ་དོ་བ་ཅིན་ད་ང་བཅས་ར་ཁྲལ་འདི་བཀལ་ནི་ནང་ལུ་ཕོབ་ཆ་གི་རིམ་པ་ཅིག་བཟོ་སྟེ་འདུག་པ་ལགས། ད་ཕོབ་ཆ་གི་རིམ་པ་འདི་ནང་ལུ་ད་ང་བཅས་ར་ཆུ་ཞིང་ལུ་འབདཝ་འདྲཝ་ཅིག་འབད་བ་ཅིན་90%་ད་ཕོབ་ཆ་ཡོད་པའི་གི་ལོ་རྒྱུས་གོ་བའི་འབདཝ་ད་ལུ་ཏེ་བྱཱ་གི་ལཱ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ལུ་རྐྱངམ་ཅིག་ཕོབ་ཆ་ཡོད་དོ་བཟུམ་སྦེ་ལགས། ཏེ་རང་སོ་སོ་གི་ལུང་ཕྱོགས་ཀྱི་ཁྱད་པར་དང་འཁྲིལ་ཏེ་འབདཝ་ད་ལུ་ལ་ལུ་ལས་ཕར་ལུ་སྐམ་ཞིང་འདི་ཚུ་ལགས། ཏེ་འཚོ་བ་གེ་ཛ་ལུ་བརྟེན་ཏེ་སྦེ་སྡོད་མི་འདུག། ཀེ་བ་ལུ་བརྟེན་ཏེ་སྦེ་སྡོད་མི་འདུག། ཏེ་གཞན་མི་གི་སོ་ནམ་གྱི་ཏེ་འཚོ་བ་ལུ་བརྟེན་ཏེ་སྦེ་སྡོད་མི་ལེ་ཤ་འདུག་པ་སྨོ་ཤིག་ལགས། དེ་ཚུ་གི་ཐད་ཁར་འབདཝ་ད་ལུ་ད་རེས་ཀྱི་ཕོབ་ཆ་ནང་མ་ཚུད་པའི་འབདཝ་ད་ལུ་བྱཱ་ལུ་རྐྱངམ་ཅིག་གཙོ་བོ་བཏོན་དོ་བཟུམ་འཚོ་བ་གཞན་ལུ་བརྟེན་མི་འདི་ཚུ་རྒྱབ་ཁར་ལུས་དོ་བཟུམ་མའི་གི་ཚོར་སྣང་ལས་བྱུང་ཟེར་ཨིན་མས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཅིག་མི་རྗེ་དངུལ་རྩིས་བློན་པོ་གིས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ཁྲལ་གྱི་དཔྱད་ཡིག་འདི་བརྩམས་སྦེ་འབདཝ་ད་ལུ་ད་དཔྱད་ཡིག་འདི་བརྩམས་འབདཝ་ད་ལུ་ད་འདི་ནང་ལུ་ཅིག་ང་བཅས་ཀྱིས་གོ་སྐབས་ཅིག་ག་ཅི་ལེན་དགོ་པས་ཟེར་བ་ཅིན་ད་ང་བཅས་སྔོན་མ་གཞུང་གིས་བརྩམས་ཏེ་ཡོད་པའི་གི་ང་བཅས་ར་སྲིད་བྱུས་དང་ལམ་ལུགས་འདི་ཚུ་ཏེ་མི་ལུ་འབད་ཚར་བ་ལྷག་ཅིག་བྱུང་མིན་ནུག། ཏེ་འདི་ནང་ལུ་གཞུང་གི་ཁ་ཐུག་ལས་ལྷན་ཐབས་ཀྱི་ཆ་རོགས་རེ་མེདཔ་འདྲཝ་ཅིག་འབད་བ་ཅིན་མི་ལུ་བློ་སྟོབས་སྦེ་བཙུགས་མི་ཚུགས་པས་ཟེར། ཏེ་འབདཝ་ད་ལུ་ཏེ་མི་གིས་གནམ་མེད་ས་མེད་སྤྲོ་བ་སྐྱེ་མི་བཏུབ་པས་ཟེར། ད་གཞུང་གི་སྲིད་བྱུས་ལྟར་དུ་སྦེ་འབད་དགོཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ ཏེ་འབད་ཟེརཝ་ད་འདི་དང་བསྟུན་ཏེ་སྦེ་ལག་ཆ་ཅིག་བྱིན་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆུ་ཞིང་འདི་ཏེ་ག་དེ་དྲག་དྲག་ཅིག་ཆུ་ཞིང་འདི་ང་བཅས་ཀྱིས་ཏེ་ཉམས་པ་སོར་ཆུད་འབད་དགོཔ་ཅིག་ང་བཅས་ཀྱིས་ཏེ་ག་དེ་དྲག་དྲག་ཉམས་གསོ་འབད་དགོཔ་ཅིག་སྦེ་ཏེ་སྲིད་བྱུས་འདི་སྔོན་མ་ལས་ར་དེ་སྦེ་ར་ཡོད་ཟེར་ཞུ་ནི་ལགས། གཞུང་དང་པ་གཉིས་པ་གི་སྐབས་སུ་ལས་ར་ཏེ་ང་བཅས་ར་དམངས་གཙོ་རིང་ལུགས་འགོ་མ་བཙུགས་པའི་སྔོན་ཁོང་ལས་ར་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་བཟའ་སྤྱོད་ཀྱི་ད་ང་བཅས་ར་གི་དུས་ཕོག་གསུམ་ཨིན་མས། ཏེ་བཟའ་འཐུང་གི་རིགས་རྣམས། ཏེ་ང་བཅས་ར་འབྲུག་པའི་གི་བཟའ་འཐུང་འདི་བཟའ་ཐངས་འདི་ཏེ་དྲོ་པ་ལས་དྲོ་ཟ་ལས་འགོ་བཙུགས་ཏེ་སྦེ་ཕྱི་རུ་གི་ཚོགས་ཚུན་ཚོད་ཕྱི་རུ་གི་ལྟོ་ཚུན་ཚོད་ཏེ་མ་པ་ཆུམ་གྱི་ཏེ་ལྟོ་འབད་དེ་ར་ཟ་དགོ་ཟེར་ཞུ་ནི་ལགས། ཏེ་ལྟོ་འབད་མ་ཟ་བ་ཅིན་ཏེ་མ་ཟཝ་བཟུམ་ཅིག་ཟེར་ཏེ་ང་བཅས་འབྲུག་པ་གི་སླབ་སྲོལ་ཡོད་པ་ལགས་འདི་ནང་ལུ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་ཏེ་གནས་སྟངས་ཚབས་ཆེན་ཅིག་ག་ཅི་ཡར་སོ་ཡི་ཟེར་བ་ཅིན་ལོ་ལྟར་བཞིན་དུ་ང་བཅས་ཀྱིས་ཆུམ་ནང་འདྲེན་འབད་ནི་འདི་གྱངས་ཁ་ལོ་གཅིག་བ་ལོ་གཅིག་མངམ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ང་བཅས་ནང་འཁོད་ནང་ལུ་ད་ཆུ་ཞིང་འདི་མ་པ་ལས་ཏེ་ལཱ་མ་འབད་ན་ཟེར་བ་ཅིན་ཏེ་འབད་མི་འདུག། དེ་འབདཝ་ད་གོ་སྐབས་འདི་བྱིན་ད་འདྲཝ་ཅིག་འབད་བ་ཅིན་མི་སེར་ལུ་གོ་སྐབས་བྱིན་པ་ཅིན་ཏེ་ད་རེས་གོ་སྐབས་བྱིན་པ་ཅིན་ཆུ་ཞིང་འདི་སྐམ་ཞིང་ལུ་འགྱུར་བཅོས་རྐྱབ་ད་པ་ཁྱད་མེད་ཟེར་ཏེ་དགོངས་ཡངས་ཙམ་ཅིག་སྦེ་བཞག་ད་པ་ཅིན་ད་རེས་ཕྱི་རུ་གྷན་ཊ་གཅིག་དང་གཉིས་ཀྱི་བར་ན་ར་ཏེ་མི་འདི་ཚུ་གིས་ཆུ་ཞིང་འདི་སྐམ་ཞིང་རྐྱབ་པ་ལུ་ཐེ་ཚོམ་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་སྲིད་བྱུས་འདི་ཆུ་ཞིང་འདི་ཏེ་གནམ་མེད་ས་མེད་བདག་འཛིན་འབད་དགོཔ་ཅིག་སྦེ་འདི་ནང་ལུ་ལྷན་ཐབས་ཅིག་རྒྱབ་སྐྱོར་ག་ནི་ཡང་མེད། གཞན་མི་དང་ཕྱདཔ་ད་ལུ་ཨ་ཙི་ཅིག་ལཱ་འབད་དགོཔ་འདི་ཏོག་ཏོ་སེམས་ཤུགས་བྱིན་ཚུགས་པའི་གི་ཏེ་ལམ་ལུགས་ཅིག་མ་འགྲིགཔ་འདྲཝ་ཅིག་སྦེ་འབད་བ་ཅིན་ཁ་དང་ལགཔ་བཏགས་མ་ཐུབ་བཟུམ་སྦེ་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ཆུ་ཞིང་འདི་ལུ་ཁྲལ་ཕོག་པའི་གི་ཚད་གཞི་འདི་གུ་ལས་ཏེ་བརྒྱ་ཆ་ལས་50་ག་ཅི་90་མར་ཕབ་སྟེ་སྦེ་ཏེ་བྱིན་དགོ་མི་འདི་རྩ་བ་ར་བློ་སྟོབས་སེམས་ཤུགས་བཙུགས་ནི་གི་དོན་ལུ་ཨིན་ཟེར་ཞུ་ནི་སྦེ། ལགས། མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་འདི་ལུ་ཐུགས་ཀྱི་ད་ཐུགས་འཆར་ག་ཅི་བསྐྱོན་ནི་ཡོད་ག་ཞུ་དོ་ཞུ་བ། ད་ཨ་ནི་སྦེ་མཇལ་འབདཝ་ད་ལུ་གྲོང་གསེབ་ནང་ཕར་ལས་ཧེ་མ་ལས་ཁྲལ་དམའ་སུ་ཅིག་ལས་བརྒལ་མིན་འདུག་ཟེར། དམའ་སུ་འདི་གུ་བརྒྱ་ཆ་90་ཏེ་ད་ཡངས་ཆག་བཏང་ད་སྦེ་འབདཝ་ད་ལུ་ཏེ་ཁྲལ་བཀལ་བའི་མི་དམ་ཅིག་ལས་ལྷག་སྟེ་གིས་སྦེ་ཏེ་གཞན་མི་ཕར་གཞུང་ལུ་འབབ་ཁུངས་འབད་རུང་འདྲ་མི་སེར་ལུ་ཏེ་བློ་སྟོབས་ཟེར་རུང་ཏེ་ཏི་རུ་10་15་གི་ཏེ་ད་ཁྱད་པར་ཅིག་ལས་མ་ཞུགས་འདྲཝ་ཅིག་འབད་བ་ཅིན་བློ་སྟོབས་སྦོམ་ཅིག་ཏེ་ག་ནི་ཐོབ་མི་ཚུགས་ནི་བཟུམ་ཅིག་སྦེ་དེ་སྦེ་ཚོརཝ་མས་པ་ལགས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཅིག་ལགས། ལགས། ད་ལྟོ་འདི་ང་བཅས་ནཱ་བརྒྱ་ཆ་90་གི་ཕབ་ཆག་གི་ཏེ་ལོ་རྒྱུས་གསུངམ་མས་པ་ལགས། ལགས། ཏེ་ང་རའི་ཁ་ཐུག་ལས་འདི་ཏེ་ད་ཆུ་ཞིང་ཟེར་རུང་འདྲ་སྐམ་ཞིང་ཟེར་རུང་འདྲ་འདི་ལུ་འདི་ད་ཁྲལ་འདི་མ་པ་ལས་ར་མ་ཕོགཔ་སྦེ་བཟོ་རུང་ཏེ་བཟོ་དགོཔ་ཅིག་འདུག་ཟེར་ར་ཞུ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སོ་སོ་འདི་ཏེ་རྒྱལ་ཁབ་ཀྱི་ཁྲལ་དང་ཕུགས་ཀྱི་མཐའ་དོན་འདི་ཐུགས་ཁར་བསྣམ་དགོ་པས་ཞུ་ནི་ལགས། ང་བཅས་ར་སྲིད་བྱུས་བཟོ་རུང་འདྲ་ཁྲིམས་བཟོ་རུང་འདྲ་མཐའ་མཇུག་ལུ་ལྷོདཔ་ད་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་སྦེ་ཏེ་རྒྱལ་ཁབ་ཀྱི་དམིགས་ཡུལ་ཁག་ཆེ་ཏོག་ཏོ་ང་བཅས་ར་གི་བཟའ་འཐུང་གི་ཉེན་སྲུང་འདི་ཚུ་ང་བཅས་ཀྱིས་ཏེ་སྒྲུབ་ནི་འདི་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་འདི་ཏེ་གངས་དང་ཏེ་རླུང་གིས་བཅད་བཅདཔ་གི་ཏེ་རྒྱལ་ཁབ་ཅིག་སྦེ་ཏེ་མར་ང་བཅས་ར་གི་ཏེ་འཚོ་བ་ཏེ་སོ་ནམ་གྱི་ལཱ་འབད་ཚུགས་པའི་གི་ཏེ་ས་ཆ་འདི་ཡོད་ར་མིན་འདུག་པ་ལགས། ཏེ་ད་ཧེ་མ་ལས་ར་ང་བཅས་ར་གི་མི་ཅིག་སོ་ནམ་གྱི་ལཱ་འབད་བཏུབ་པའི་གི་ས་ཆ་འདི་བརྒྱ་ཆ་7་དེ་ཅིག་ར་མས། ད་ད་རུང་ང་བཅས་ད་རིས་ཏེ་གོང་འཕེལ་འགྱོ་འགྱོ་འབདཝ་ད་ལུ་ཁྲོམ་གྱི་ཏེ་ཧེ་མ་གི་ཏེ་སོ་ནམ་གྱི་ལཱ་འབད་བཏུབ་པའི་གི་ས་འདི་ཚུ་ཡང་ཏེ་ག་ར་ད་ཁྲོམ་ནང་འཛུལ་འབདཝ་ད་ལུ་ཏེ་ང་བཅས་ར་གིས་ག་ཏེ་ཡང་གཟིགས་མི་དགོ་པས་ལགས། ཏེ་ཐིམ་ཕུག་གི་ས་གོ་ལགས། ཏེ་ཨོ་ལ་ཁ་དང་མར་ལས་ཨ་མ་ལས་མར་ཏེ་ང་བཅས་ར་གཟིགསཔ་འདྲཝ་ཅིག་འབད་བ་ཅིན་ཧེ་མ་ག་ར་ཨ་རིང་མས་ལགས་ཨ་ནི་འདི་ཚུ། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་མ་འོངས་པ་ལུ་ཁག་ཆེ་ཤོས་འདི་ཏེ་བཟའ་འཐུང་འདི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་རབ་ཏུ་བྱུང་པ་ཅིན་འདི་ང་འདི་ཞུ་ཡི། འདི་མ་པ་ལས་ར་ཕབ་ཁྲལ་འདི་མ་པ་ལས་ར་མེདཔ་ཅིག་ཏེ་བཟོ་དགོ་པས་ཟེར་ཨ་ནི་ཅིག། ལགས། མི་རྗེ་དངུལ་རྩིས་ལུ་དོ་རུང་ཅིག་ད་ཁྲལ་གྱི་རིམ་པ་ནང་ལས་ད་ཆུ་ཞིང་གི་ཐད་ཁར་ཡོདཔ་ད་ལུ་ཏེ་ནཱ་གིས་གསལ་གནང་དེས་ལགས། ད་ཅི་ང་བཅས་ར་དོ་རུང་ནཱ་ཁྱིམ་གྱི་ཁྲལ་གྱི་ཐད་ཁར་ཡོདཔ་ད་ལུ་སྔར་སྲོལ་གྱི་བཟོ་བཀོད་བདག་འཛིན་འབད་དེ་སྦེ་ཡོད་མི་གི་སྡོད་ཁྱིམ་ཚུ་ལུ་འབདཝ་འདྲཝ་ཅིག་འབད་བ་ཅིན་ཁྲོམ་གྱི་ས་གོ་ཅོག་ར་འཐདཔ་ནང་ལུ་སྔར་སྲོལ་གྱི་ཏེ་ད་བཟོ་སྐྲུན་ཅིག་ཁྱིམ་ཅིག་རྐྱབ་དཔ་འདྲཝ་ཅིག་འབད་བ་ཅིན་དེ་གི་ཁྲལ་འདི་བརྒྱ་ཆ་50་ཡངས་ཆག་ཨིན་ཟེརཝ་ད་ལུ་མང་ཤོས་ཅིག་གིས་གདམ་ཁ་དེ་ལུ་རྐྱབ་ཞིནམ་ལས་དེ་རྐྱབ་ཞིནམ་ལས་ཏེ་ནང་ན་གི་ཏེ་སྐུད་འདི་ག་ར་ང་བཅས་ར་གི་ཕྱི་ཁ་གི་ལུས་སོ་སྦེ་ལགས། ཏེ་ཁང་ཚན་འདི་ཚུ་ལེ་ཤ་བཟོ་ཞིནམ་ལས་ཁང་གླ་མངམ་ཐོབ་སྦེ། དེ་འབདཝ་ད་ལུ་ཕྱི་ཁའི་བཟོ་བཀོད་འདི་ཁྲལ་ལས་བཟོ་ཐབས་ཀྱི་དོན་ལུ་འབད་ཞིནམ་ལས་ང་བཅས་ར་རང་ལུགས་ཀྱི་བཟོ་བཀོད་ལུ་གཙོ་བོ་བཏོན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་མ་འདུག་ཐོན་བཟུམ་ཅིག་མི་གཟིགས་པ་ལགས། ད་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། འདི་གི་འདི་ཕབ་ཆག་གི་འོག་ལུ་ཡོད་ཟེར་ལགས། ཏེ་དབྱེ་ཁག་དང་པ་འདི་སྦེ་འབད་བ་ཅིན་ད་གྲོང་གསེབ་ནང་ལུ་ཕར་ཟེར་ནི་མེད། ཁྲོམ་ཚོགས་ནང་ཟེར་ནི་མེད། ཏེ་མང་ཆེ་ཤོས་ཅིག་གྲོང་གསེབ་ནང་ཨིན་པས། ཏེ་ང་བཅས་ར་རང་ལུགས་ཀྱི་ཏེ་བཟོ་བཀོད་དང་འཁྲིལ་ཏེ་སྦེ་ཏེ་ཁྱིམ་རྐྱབ་དགོ་རྐྱབ་ཡར་སོང་པ་ཅིན་ཏེ་ཁྱིམ་འདི་ཏེ་གྲོང་གསེབ་ནང་འབད་བ་ཅིན་གླ་ཁར་བཏང་ནི་རྩ་དང་སྤུ་ལས་མེན་པ་ལགས། གྲོང་གསེབ་ནང་མང་ཆེ་ཤོས་ཅིག་ཏེ་རང་སྡོད་ནི་གི་དོན་ལུ་ར་ཨིན་ཟེར་ཞུ་ནི་ལགས། ཐོག་ཚད་གསུམ་འབད་རུང་འདྲ་ཐོག་ཚད་གཉིས་འབད་རུང་འདྲ་ལགས། ཏེ་ཨ་ནི་ སེལཕ་ཨོ་ཀུ་པེན་སི་ཟེར་ཏེ་བཟོ་བཀོད་འདི་ཏེ་རང་ལུགས་ཀྱི་བཟོ་བཀོད་སྦེ་ཏེ་འདི་ནང་ལུ་ཏེ་ཕྱི་ཁ་ཏེ་ང་བཅས་ཀྱི་ཚོང་ལཱ་གི་དོན་ལུ་སྦེ་མེན་པར་ཞིནམ་ད་ཏེ་བཟའ་ཚང་ཏེ་རང་གིས་སྤྱོད་ནི་གི་དོན་ལུ་སྦེ་འབད་བ་ཅིན་བརྒྱ་ཆ་50ཚུན་ཚོད་ཏེ་ང་བཅས་དགོངས་ཡངས་ཐོབ་ཟེར་དགོངས་ཡངས་ཐོབ་ཟེར་ཅིག་འདི་འདི་ཨིན་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་དུ་ལྷོདཔ་ད་ལུ་ཏེ་ང་བཅས་ཁྲོམ་ཁ་ལས་ཕར་ད་ད་རུང་ར་གཞུང་གི་སྲིད་བྱུས་ལྟར་དུ་སྦེ་འབད་མ་ཤེས་པ་ཅིན་ང་བཅས་ཕར་སྤ་རོ་ཚོང་འདུས་ཁྲོམ་འདི་ཨིན་ཟེར་ཞུ་ནི་ལགས། ཏེ་དང་ཕུ་གི་ཚོང་འདུས་ཁྲོམ་འདི་ཏེ་ད་རེས་ནངས་པ་དེང་སང་གི་ཚོང་འདུས་ཁྲོམ་འདི་འབདཝ་ད་ལུ་ལའིན་གཉིས་སྦེ་ཏེ་དབྱེ་ཁག་ང་བཅས་ཀྱི་གྱལ་ཐེངས་གཉིས་སྦེ་ཡར་སོ་ཡི་ལགས། གྱལ་ཐེངས་རྒྱབ་ལས་ཀྱི་འདི་འབད་བ་ཅིན་ཏེ་དང་ཕུ་གི་གྱལ་ཐེངས་འདི་གུ་མ་ཚུད་པར་འབད་ནི་འདི་གིས་ཏེ་ཁྱིམ་ར་འབད་དེ་འབད་ས་ཅིག་རུང་ད་ལྟོ་དེང་སང་གི་འགྱུར་བ་དང་བསྟུན་ཏེ་སྦེ་ཏེ་རྩི་ས་གི་ཁྱིམ་སྦེ་རྐྱབ། བིལ་ཌིང་སྦེ་རྐྱབ། གདོང་ལས་ཀྱི་འདི་ཁྲོམ་གཉིས་འདི་འབད་བ་ཅིན་ཏེ་ད་ལྟོ་དང་ཕུ་གི་བཟོ་བཀོད་སྦེ་ར་ཡོད་ཟེར་ཞུ་ནི་ལགས། ཐོག་ཚད་གཉིས་པ་འབད་མི། ལགས། འདི་གཞུང་གི་སྲིད་བྱུས་ལྟར་དུ་སྦེ་ཨིན་ཟེར་ཞུ་ནི་ལགས། ཆབ་གསང་ཅིག་ར་རྐྱབ་མ་སྟེར་བར་འདུག་ཟེར། ད་ཨིནམ་ད་ལུ་འདི་ནང་ལུ་ད་རུང་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ས་གོ་དགའ་ས་ཨིན་པས། ཨིན་མས་ཤིག་ལགས། ཁྱིམ་འདི་ཐོག་ཚད་གཉིས་ཀྱི་མིན་ནུག། པ་ཕ་ཚད་ཚད་མིན་ནུག། ཏེ་འདི་ནང་ལུ་གཞུང་གི་ཁ་ཐུག་ལས་སེམས་ཤུགས་ཅིག་མ་བྱིནམ་འདྲཝ་ཅིག་འབད་བ་ཅིན་མི་སེར་ལུ་ཏེ་བརྡབ་གསིག་ཅིག་ཨིན་པས་ཟེར་ང་བཅས་ར་གིས་ལེགས་ཤོམ་སྦེ་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ད་གཞལམ་སྒང་འབད་བ་ཅིན་ཀྲོང་གི་ཡོད་ལགས། ང་བཅས་ར་རང་ལུགས་བཟོ་བཀོད་སྦེ་བཞག་དགོ་པས། དེ་བཟུམ་སྦེ་ཏེ་ས་གོ་གཞན་ཁ་ལས་ཕར་ཏེ་རང་ལུགས་བཟོ་བཀོད་སྦེ་བཞག་ཚུགས་པ་ཅིན་ཟེར་ཏེ་འདི་ཚུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་བརྒྱ་ཆ་ཁྲལ་ཕོག་ཚད་གུ་ལས་བརྒྱ་ཆ་50ཚུན་ཚོད། ཏེ་མ་གཞི་འདི་བིལ་ཌིང་ཐོག་ཚད་ལྔ་འབད་མི་འདི་དང་རང་ལུགས་ཀྱི་བཟོ་བཀོད་ཀྱི་ཁྱིམ་ཐོག་ཚད་གཉིས་འབད་མི་འདི་ས་གོ་གཅིག་ནང་འབད་དེ་འབད་ས་ཅིག་རུང་ཁྲལ་གྱི་ཐད་དུ་ས་དང་གནམ་གྱི་ཁྱད་པར་ཆགས་ཏེ་ཡོད་ཟེར་ཞུ་ནི་ལགས། རང་ལུགས་བཟོ་བཀོད་འདི་མ་པ་ལས་མར་ཉུངམ་སྦེ་ཕོག་སྟེ་འོང་ཟེར། ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁྱིམ་གྱི་ཁྲལ་འདི་ཁང་གླ་གི་འོང་འབབ་ཀྱི་འདི་གུ་ལུ་བཀལཝ་ཨིན་ཟེར་མི་འདི་གིས་འབད་ནི་འདི་གིས་ཐོག་ཚད་ལྔ་འདི་ནང་ལུ་ཁང་མིག་ཡོདཔ་ཅིག་10 11དེ་ཅིག་ཡོད་མི་འདི་དང་ཐོག་ཚད་གཉིས་རང་ལུགས་ཀྱི་ཁྱིམ་འདི་ནང་ལུ་ཁང་མིག་གསུམ་དེ་ཅིག་ཡོད་མི་འབདཝ་ད་ལུ་འདི་ནང་ཐོག་ཏུ་ཐོབ་མི་འདི་ཞུ་སྟེ་ཡར་སོ་ཡི་པ་ལགས། ཁྲལ་འདི་ཉུངམ་སྦེ་ར་ཕོག་ཟེར་ཞུ་ནི། ཨིན་རུང་བློ་སྟོབས་དང་སེམས་ཤུགས་ཅིག་བཙུགས་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་སྦེ་ལགས། ལགས། དེ་ལུ་ལྡོག་ཕྱོགས་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་ལམ་ལུགས་དང་སྒྲིག་གཞི་ཁྲལ་གྱི་མཐོ་ཚད་དང་ཏེ་མཐོ་དམའ་བཟོ་སྟེ་ཡོད་མི་འདི་ལུ་ཐུགས་བཞེད་ག་དེ་སྦེ་གནང་དོ་གོ་ལགས། ལགས། ད་ལྟོ་མ་པ་རང་ལུགས་ཀྱི་ཁྱིམ་དང་ཨ་ནི་གི་སྐོར་ལས་མེན་པ་ལགས། འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནི་སོ་སོ་ར་ཏེ་ང་བཅས་ར་རྒྱལ་ཁབ་འདི་ཏེ་ཐུན་མོང་མ་ཡིན་པའི་གི་རྒྱལ་ཁབ་ཟེར་ཏེ་ང་བཅས་ར་གི་ལུགས་སྲོལ་དེ་ལས་རང་རང་སོ་གི་ང་རང་གི་རྒྱལ་ཁབ་ཀྱི་གནས་སྟངས་དང་བསྟུན་བསྟུན་གྱི་ཏེ་ལམ་ལུགས་དང་སྲིད་བྱུས་བཟོ་དགོཔ་འདི་ཁག་ཆེ་བས་ལགས། ལགས། ཨ་ནི་འབདཝ་ད་ལུ་ཏེ་རོགས་ཕྱིའི་རྒྱལ་ཁབ་ལས་འབད་བ་ཅིན་ཏེ་རོགས་ས་ཐང་སྦེ་ཏེ་གནམ་མེད་ས་མེད་མེན་སྨོ་ལགས། ང་བཅས་རྒྱལ་ཁབ་ནང་ལུ་ཏེ་སོ་ནམ་གྱི་ས་མིན་འདུག། ཨ་ནི་སྦེ་ཨ་ནི་དང་བསྟུན་བསྟུན་གྱི་ལམ་ལུགས་ཅིག། ཏེ་དེ་བཟུམ་སྦེ་ང་བཅས་ར་གི་ཏེ་ད་སྤ་རོ་ཚོང་སྡེ་གི་ཏེ་ང་བཅས་ཀྱི་ཕར་ཁྲོམ་འབད་རུང་འདྲ་ལགས། ཏེ་འདི་ང་བཅས་ཀྱི་ཕྱི་གི་མི་ནཱ་འབྲུག་རྒྱལ་ཁབ་ནང་འོངམ་ཅིག་ཏེ་འབྲུག་རྒྱལ་ཁབ་འདི་ཨ་ནི་སྦེ་ཨིན་ཟེར་མི་སྟོན་ས་གི་ས་གོ་འདི་ཕར་ཨིན་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཕར་ཚོང་སྡེ་གི་ཏེ་ཁྲོམ་ཁ་ལུ་ཡོད་མི་གི་ཁྱིམ་ག་ར་ཏེ་རང་ལུགས་ཀྱི་ཁྱིམ་འདི་ཏེ་གོ་སྐབས་འདི་བྱིན་པ་ཅིན་ནངས་པ་ར་ཁོང་ཡང་ཏེ་ཐོག་གཉིས་གཉིས་གསུམ་གསུམ་ཏེ་རྐྱབ་དགོ་མནོ་སྟེ་ར་སྡོད་དེ་འོང་ལགས། ཏེ་ཨིནམ་ད་རུང་ང་བཅས་ར་རྒྱལ་ཁབ་ཀྱི་དོན་ལས་སྦེ་ཏེ་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་སྦེ་ཏེ་ཕར་ད་ཅི་ཏེ་ཀྲོང་གི་ཕར་ང་བཅས་ར་ཤིང་མང་ཀྲོང་ལགས། ཨ་ནི་ཧེ་རི་ཊེཇ་ཧའུསི་ང་བཅས་ར་ཝི་ལེཇ་ཟེར་ལགས། རང་ལུགས་ཀྱི་ཏེ་ཕར་ང་བཅས་ར་ཁྱིམ་འདི་ཚུ་ཡོད་པས་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཏེ་བདག་འཛིན་འབད་དགོཔ་འདི་ཁག་ཆེ། ཏེ་དེ་བཟུམ་སྦེ་བུམ་ཐང་གི་ལགས། ཏེ་བུམ་ཐང་གི་འདི་ག་ར་ཏེ་ང་བཅས་ར་གི་ཤིང་གིས་རྐྱབ་དགོ་པས། ལགས། ཏེ་ཨ་ནི་ཚུ་ལས་ང་བཅས་ཀྱི་ཏེ་སོ་སོ་ར་རྒྱལ་ཁབ་ཀྱི་ང་བཅས་ར་གི་ངོ་རྟགས་རྒྱལ་ཁབ་ཀྱི་ལམ་ལུགས་ཨ་ནི་དང་བསྟུན་བསྟུན་གྱི་ང་བཅས་ཀྱི་ཁྲིམས་དང་སྲིད་བྱུས་ཏེ་འདི་འདི་དང་འཁྲིལ་ཏེ་ར་བཟོ་དགོཔ་འདི་ཁག་ཆེ་ཟེར་ར་མནོཝ་མས་ལགས། ལགས། མི་རྗེ་ངེའི་ཚུ་བློན་པོ་ལུ་ཅིག་ད་ནི་ཁྲལ་ཟེརཝ་ད་ལུ་བཀལ་ས་གི་གཞི་ངོ་མ་འདི་འདི་མ་པ་ཁྲལ་འདི་འདི་ཏེ་ག་ཏེ་ཨིན་རུང་བརྒྱ་ཆ་ལས་ཏེ་ཀླད་ཀོར་དང་ཚར་གཅིག་ལས་བརྒལ་ཏེ་ད་མི་བཀལ་ནི་སྦེ་བཅའ་ཁྲིམས་ནང་དེ་སྦེ་ཚུད་དེ་འདུག། དེ་འབདཝ་ད་ལུ་གཞི་འདི་ག་དེ་ཅིག་བཞག་སྟེ་སྦེ་ཕྱག་ལཱ་མཛད་ནི་སྨོ་ཟེར་མི་ཅིག། ད་ཅི་ང་བཅས་ནཱ་ཏེ་ད་ནཱ་གི་དཔྱད་ཡིག་འདི་ནང་མཇལཝ་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་དང་དེ་ལས་དེ་བཟུམ་སྦེ་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ནང་ལས་ཚོགས་ཆུང་བཟོ་ཞིནམ་ལས་ཏེ་དེ་ནང་ལུ་ཏེ་ཚོགས་ཆུང་གིས་སྦེ་ཁྲལ་གྱི་གཞི་བཀལ་ས་ཅིག་གོང་ཚད་དེ་གི་ཏེ་གཞི་བཞག་ས་ཅིག་བཟོ་ནི་ཟེར་བའི་གི་ཏེ་ལོ་རྒྱུས་རེ་ཐོན་དོ་པ་ལགས། ད་གཞི་ངོ་མ་འདི་ཏེ་དང་པ་ར་གཞི་བཞག་ས་གི་ཏེ་དམིགས་གཏད་ཅིག་དགོ་པས་པ་ལགས། དེ་ག་ཏེ་ལུ་བཞག་ནི་སྨོ་ལགས། ད་གཞི་བཞག་ས་ཟེརཝ་ད་ལུ་ཏེ་རྩ་བ་ར་ད་ཁྲལ་གྱི་ཚད་གཞི་འདི་ཏེ་ང་བཅས་ར་ཚོགས་ཁང་ཆེན་འདི་ནང་ལུ་ད་ལྟོ་གསུང་གྲོས་གནང་མི་གང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་ཏེ་གསུང་གྲོས་གནང་ཡར་ལས་མར་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་འོང་མི་སྐོར་ལས་ཏེ་ཁྲལ་གྱི་ཚད་གཞི་འདི་ལུ་ཏེ་འགྱུར་བ་མེད་ཟེར་ཞུ་ནི་ལགས། ཏེ་ཀླད་ཀོར་གཅིག་སྦེ་ཀླད་ཀོར་ཚར་གཅིག་འབད་མི་འདི་གུ་ལུ་ཏེ་ལགས། ང་བཅས་ར་ཐག་བཅད་དེ་སྦེ་འོང་པ་ཅིན་ལགས། ད་འདི་ནང་ལུ་ང་བཅས་ར་ལོ་རིམ་ཅིག་རེ་རེ་གི་བར་ན་འབད་དེ་འབད་རུང་ཟླཝ་དྲུག་དྲུག་གི་བར་ན་འབད་དེ་འབད་རུང་ལོ་གཉིས་གཉིས་ཀྱི་བར་ན་འབད་དེ་འབད་རུང་ང་བཅས་ས་ཡ་གི་རྒུད་འཐུས་ཀྱི་གནས་གོང་འདི་ པ་པ་རི་འདི་ཏེ་ཨ་ནི་གི་ཏེ་འདི་ཏེ་གཞི་རྟེན་ས་ངོ་མ་འདི་ལུ་ཨིན་ཟེར་ཞུ་ནི་ལགས། སམ་ས་གཞི་གི་འབད་བ་ཅིན་ལགས། ད་ཨ་ནི་པ་པ་རི་འདི་འབད་བ་ཅིན་ཏེ་ཁྲེ་ཁྲེ་ས་ཡི་གི་གོང་ཚད་འདི་ཡར་འཛེགས་འོང་། ཁྲེ་ཁྲེ་མར་བབས་ཏེ་འགྱོ་འོང་ཟེར་ཞུ་ནི་ལགས། གནས་སྟངས་དང་བསྟུན་ཏེ་དཔལ་འབྱོར་གྱི་གནས་ཚད་དང་བསྟུན་ཏེ་སྦེ་ཡར་འགྱོ་འོང་། ད་ལྟོ་གི་གནས་ཚད་ཁར་ལུ་ཏེ་ང་བཅས་ར་གི་སྤྱིར་བཏང་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ལོ་གཅིག་བ་ལོ་གཅིག་ཏེ་ལོ་འདི་ཕར་བཞག་ད་ཉིན་ལྟར་བཞིན་དུ་ས་ཡི་གོང་ཚད་འདི་ཡར་འཛེགསཔ་མས་ཟེར། དེ་འབདཝ་ད་ལུ་ད་ལྟོ་ང་བཅས་ར་གི་རྒྱལ་རབས་ནང་ལུ་ཏེ་དཔལ་འབྱོར་གྱི་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་འདི་ཚུ་བལྟ་སྟེ་སྦེ་འབདཝ་ད་ལུ་ཏེ་ཨེ་སེཊ་བ་བཱལ་བཱསཊ་ཟེར་མི་ཅིག་ཐོན་ནི་གོ་སྐབས་ཅིག་ཡོད་ཟེར་ཞུ་ནི་ལགས། འདི་བྱུང་དཔེ་སྲིད་པས་ལགས་རོགས་སྔོན་མ་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་རྒྱུ་དངོས་གུ་ལུ་ཏེ་གནམ་མེད་ས་མེད་ཏེ་ཡར་ལོང་མེད་པའི་གི་ཉམས་རྒུད་ཟེརཝ་ད་ལུ་ད་དཔེ་འབད་དེ་འབད་བ་ཅིན་ཏེ་ས་ཡི་གོང་ཚད་འདི་ཚུ་མ་ཐོབ། ག་ཅི་གི་ཐད་ལས་འབད་རུང་རྒྱུ་དངོས་འདི་ཚུ་གི་གོང་ཚད་མ་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་ང་བཅས་ཀྱི་ཏེ་ས་ཡི་གནས་གོང་གི་གུ་ཐུག་གི་རིན་ཚད་འདི་མར་ཕབ་དགོ་པས་སྨོ་ཤིག་ལགས། ས་ཡི་གོང་ཚད་འདི་མར་ཕབ་དགོ་ལགས། ཏེ་ས་ཡི་གོང་ཚད་འདི་ཡར་འཛེགསཔ་ད་ལུ་ཡར་སེང་དགོ་པས་ལགས། ཏེ་གཞི་རྟེན་ས་འདི་ངོ་མ་ཏེ་ང་བཅས་ར་གི་སམ་ས་གཞི་འདི་འབད་བ་ཅིན་ཨ་ནི་ང་བཅས་ཀྱི་གུ་ཐུག་གི་གནས་གོང་འདི་པ་པ་རི་འདི་ལུ་འགྱོ་འོང་ཟེར་ཞུ་ནི་ལགས། ད་འདི་བཟོཝ་ད་ལུ་ང་བཅས་ཀྱི་པ་པ་རི་འདི་བཟོཝ་ད་ལུ་ཅིག་ཧ་གོ་དགོཔ་གལ་ཆེ་ལགས། མི་སེར་ང་བཅས་ར་ཆེ་འབྲིང་ཆུང་གསུམ་གྱིས་འབད་དེ་འབད་ས་ཅིག་རུང་ད་པ་པ་རི་འདི་ས་ཡི་གུ་ཐུག་གི་གནས་གོང་འདི་གི་ཚད་གཞི་འདི་ག་དེ་སྦེ་སྟོནམ་ཨིན་ན་ཟེར། ཏེ་ས་ཡི་གུ་ཐུག་གི་གནས་གོང་གི་ཚད་གཞི་འདི་སྟོནམ་ད་ལུ་ང་བཅས་ཀྱིས་ག་དེ་སྦེ་སྟོན་ཏེ་ཡོདཔ་སྨོ་ཟེར་བ་ཅིན་ད་དོན་ཚན་ཁག་གསུམ་སྦེ་ཏེ་ང་བཅས་ཀྱིས་བཅུད་བསྡུ་སྟེ་སྦེ་ཏེ་འདི་གི་ལ་ལས་ཏེ་ང་བཅས་ར་ཨ་ནི་ག་ཅི་ལོ་བསྐྱར་སྙོམས་ཅིག་འབག་ཞིནམ་ད་ཚད་གཞི་ཅིག་འབག་ཞིནམ་ད་སྦེ་སྟོན་ཡི་ལགས། དང་པ་འདི་ད་ལྟོ་ཡོད་པའི་གི་གཞུང་གི་ཏེ་གུ་ཐུག་གི་གནས་གོང་གི་གོང་ཚད་འདི་ག་དེམ་ཅིག་ཡོདཔ་ཨིན་ན། གནམ་ལོ་2017ལུ་ཆ་འཇོག་གྲུབ་སྟེ་ཡོད་པའི་གི་གུ་ཐུག་གི་གནས་གོང་འདི་འདི་གི་འདི་དང་གཅིག་ཁར་བསྡོམས་མི་འདི་ང་བཅས་ར་ད་ལྟོ་སྒེར་པ་གཉིས་ཀྱི་བར་ན་ལུ་ས་ཡི་ག་ཅི་ལོ་ཉོ་ཚོང་འཐབ་ད་ལུ་ཏེ་མར་ཀེཊ་རེཊ་ཟེར་སླབ་མི་ཨ་ནི་ཐོབ་ཐང་ཅིག་ག་དེ་སྦེ་ཡོདཔ་ཨིན་ན། འདི་ད་རུང་འདི་གུ་ལུ་མཉམ་བསྡོམས་འདི་ང་བཅས་ར་དངུལ་ཁང་ནང་ལས་སྐྱིན་འགྲུལ་ཞུཝ་ད་ལུ་ས་འདི་བཏངམ་སྦེ་བཞག་པ་ཅིན་ས་ཡི་གི་གོང་ཚད་འདི་ག་དེམ་ཅིག་ཐོབ་ཨིན་ན། ཨ་ནི་གསུམ་ད་དཔེ་ང་བཅས་ཀྱི existing government rate, market rate plus financial institution rate divide by three ཟེར། ཨ་ནི་གི་ང་བཅས་ཀྱིས་ཏེ་བསྐྱར་སྙོམས་ཅིག་སྟོན་དོ་ལགས། ཨེ་ཝ་རེཇ་ཅིག་སྟོན་དོ་ལགས། ཌི་ཝའིཌ་བའི་ཐི་རི་ཟེར་གོ་ལགས། ད་ཨ་ནི་ཨེ་ཝ་རེཇ་འདི་འབདཝ་ད་ལུ་ད་ཨ་ནི་ད་ལྟོ་ང་བཅས་ཀྱི་ས་ཡི་གི་གུ་ཐུག་གི་ཏེ་གནས་གོང་གི་ཏེ་གོང་ཚད་ཚད་གཞི་འདི་གནམ་ལོ་2022ང་བཅས་ཀྱི་གཞུང་གི་ཁ་ཐུག་ལས་ཆ་འཇོག་གྲུབ་མི་འདི་ཏེ་སྟོན་ཚུལ་འདི་སྟོནམ་ད་ལུ་ཏེ་གཞི་འདི་ག་ཅི་ལུ་བཞག་ཡི་ཟེར་བ་ཅིན་ཨ་ནི་སྦེ་ང་བཅས་ཀྱིས་སྟོན་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ར་ཁ་ཙ་ཁ་ཉིནམ་ད་ཅི་ཡང་གསུང་གྲོས་གནངམ་ད་ལུ་ཏེ་ང་བཅས་མང་པོའི་ཐོག་ལས་སྦེ་ཏེ་འདི་ལུ་ཆ་འཇོག་གྲུབ་ཅི་ལགས། ཏེ་ཆ་འཇོག་གྲུབ་མི་འདི་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ཀྱི་ས་ཡི་བཅའ་ཁྲིམས་2007ཅན་མི་གི་དོན་ཚན་154པའི་གི་ནང་ལུ་གཞུང་གི་ཁ་ཐུག་ལས་ས་ཡི་གི་གུ་ཐུག་གི་གནས་གོང་འདི་ཚད་གཞི་འདི་ལོ་གསུམ་གསུམ་བར་ན་བསྐྱར་བཟོ་འབད་དགོ་ཟེར་ཡོད་ཟེར་ཞུ་ནི་ལགས། ད་ལོ་གསུམ་གསུམ་སྒུག་སྡོད་ནི་གི་གོ་སྐབས་ཅིག་འདུག་ག་ཟེར། ད་ལྟོ་གི་དཔལ་འབྱོར་གྱི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་སྟེ་འདུག་ཟེར། ཏེ་གནམ་མེད་ས་མེད་མགྱོགས་དྲགས་སྦེ་འགྱོཝ་མས་པ་ལགས། ཏེ་ལོ་ལོ་སྦེ་སྒུག་སྡོད་ཚུགས་པ་ག་ཟེར། ལགས། ཏེ་འདི་བ་འདི་ཏེ་ང་བཅས་ར་ལོ་རེ་རེ་གི་བར་ན་ལུ་ཏེ་ང་བཅས་ཀྱིས་བསྐྱར་བཟོ་འབད་ནི་འདི་ད་ལྟོ་བསྐྱར་བཟོ་འབད་ཚུགས་པ་ཅིན་ཏེ་ཁྲེ་ཁྲེ་ཡར་ཡང་འགྱོ་འོང་ཁྲེ་ཁྲེ་མར་ཡང་འགྱོ་འོང་། ཏེ་ས་ཡི་གི་གུ་ཐུག་གི་གོང་ཚད་གནས་གོང་གོང་ཚད་འདི་ཡར་འགྱོཝ་ད་ལུ་ཁྲལ་འདི་མང་སུ་ཅིག། ལགས། ས་ཡི་གི་གུ་ཐུག་གི་གནས་གོང་འདི་མར་འགྱོཝ་ད་ལུ་ཏེ་ང་བཅས་ར་ག་ཅི་ལོ་ཁྲལ་འདི་ཉུང་སུ་ཅིག། ཏེ་ཕོགས་སུ་འདི་ལམ་ལུགས་འདི་ཨ་ནི་སྦེ་འགྱོ་འོང་ཟེར། དེ་འབདཝ་ད་མཇུག་ཅིག་ཞུ་གེ་ལགས། ང་བཅས་ར་ཅིག་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན་ཏེ་ས་ཡི་གི་གུ་ཐུག་གི་གནས་གོང་འདི་གོང་ཚད་སྦོམ་སྦེ་ཐོབ་པས་ཟེར་བ་ཅིན་མི་ག་ར་སེམས་དགའ་ཟེར་ཞུ་ནི་ལགས། གྲོང་གསེབ་ནང་བཞུགས་མི་འབད་དེ་འབད་རུང་ཁྲོམ་ཚོགས་ནང་བཞུགས་མི་འབད་དེ་འབད་རུང་བཙོང་རུང་གོང་ཚད་འདུག། ཁག་ཆེ་བ་ར་དངུལ་ཁང་ནང་འགྱོ་སྦེ་སྐྱིན་འགྲུལ་ཅིག་ཞུ་སྦེ་ངེའི་ས་འདི་ད་ལྟོ་གྲོང་གསེབ་ནང་ཨིན། ས་ཡི་གི་གོང་ཚད་འདི་གཞུང་གིས་ཨ་ནེམ་ཅིག་རྐྱབ་སྟེ་ཡོད་ཟེར་བ་ཅིན་འདི་དང་བསྟུན་ཏེ་སྦེ་སྐྱིན་འགྲུལ་ཅིག་ཐོབ་པས་ཏེ་ལགས། ད་ལྟོ་སྐྱིན་འགྲུལ་འདི་མི་ཐོབ་པས་ཏེ་ལགས། ལགས། ད་ལོ་གཅིག་ཁ་ཐུག་ལས་བཏུབ་སྦེ་ཡར་སོ་ཡི་ལགས། ས་ཡི་གི་གནས་གོང་གི་གོང་ཚད་འདི་ཡར་སོངམ་ད་ལུ་རྩ་ཁྲིམས་ཆེནམོ་ནང་ལུ་འབད་དེ་འབད་ས་ཅིག་རུང་ང་བཅས་ཀྱི་ས་ཡི་གི་གུ་ཐུག་འདི་རུང་ཏེ་མ་སྙོམས་སྦེ་ཕེར་ཀོམ་པེན་སེ་ཤཱན་ཟེར་མི་སེར་ལུ་བརྡབ་གསིག་མ་བྱུངམ་སྦེ་ཏེ་སྤྲོད་དགོ་ཟེར་ཡོད་ཟེར་ཞུ་ནི་སྦེ། ད་འདི་བཟུམ་སྦེ་ད་ལོ་གཅིག་ཁ་ཐུག་ལས་ང་བཅས་ཀྱིས་ད་ས་ཡི་གུ་ཐུག་གི་གནས་གོང་འདི་ལུ་གཞི་བརྟེན་ཏེ་སྦེ་ཏེ་ཁྲལ་བཀལ་ཡི་ཟེརཝ་ད་ལུ་ད་མི་སེར་ལུ་ད་ཁྲལ་འདི་སྦོམ་ར་སྦོམ་མས་ཟེར་སླབ་པའི་གི་དཔེ་སྲིད་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་སྦོམ་ནི་འདི་ག་ཅི་ག་ཅི་སྦོམ་ནི་ལགས། ཏེ་ཨིན་རུང་འདི་དཔེ་སྲིད་པས། འདི་གཉིས་འདི་ང་འབད་བ་ཅིན་ཤོར་ཚུན་སྦེ་གཅིག་ཁར་འགྱོ་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་ཁྲོམ་སྡེ་གི་ཐད་ཁར་འབདཝ་ད་ལུ་སྟབས་མ་བདེཝ་མིན་འདུག་ལགས། གྲོང་གསེབ་ཀྱི་ས་གོ་ལ་ལུ་ཅིག་ནང་ཕར་ལུ་འདི་ས་ཡི་གོང་ཚད་འདི་ད་ནཱ་བུ་གིས་གཞི་གསུམ་ལུ་བཞག་ནི་གསུངས་དེས་པ་ལགས། གཅིག་གཞུང་གི་གོང་ཚད། གཅིག་དངུལ་ཁང་ནང་ལུ་གཏའམ་བཙུགསཔ་ད་གི་ཏེ་ད་གཏའམ་མ་ལེན་མི་གི་ཏེ་ད་གོང་ཚད། ཏེ་གཅིག་ང་བཅས་ར་ཏེ་སྒེར་པ་གཉིས་ཀྱི་བར་ན་ལུ་ཚོང་འབྲེལ་འཐབ་ད་གི་དེ་གི་གོང་ཚད་གུ་བཞག་དགོ། གྲོང་གསེབ་ཀྱི་ས་ལ་ལུ་ཅིག་འདི་ཏེ་དངུལ་ཁང་གིས་ཏེ་མི་ནང་ལུ་གཏའམ་བཙུགས་ནི་གི་ཏེ་ད་ཚད་གཞི་ནང་ར་མ་ཚུད་པའི་གི་ས་འདུག་ལགས། དེ་ཚུ་གཞི་ག་ཅི་གུ་བཞག་ནི་སྨོ་ལགས། ད་ཚད་གཞི་ནང་མ་ཚུདཔ་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ཏེ་ཁོང་ར་གིས་ཏེ་བྱིན་མ་བྱིན་གྱི་ཁྱད་པར་སྦེ་ཡར་སོངམ་མ་གཏོགས་ཅིག་པོ་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ཏེ་ཚད་གཞི་འདི་ད་དངུལ་ཁང་ག་ར་ནང་ཡོད་ཟེར་ཞུ་ནི་མེད། ཏེ་བྱིན་དགོཔ་དེ་འདི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཚད་གཞི་ཅིག་ཏུ་འདུག་པ་ལགས། ད་ལྟོ་གི་གནས་ཚད་ཁར་ལུ་ཏེ་ཧ་ལམ་ཅིག་ཏེ་ཕོ་ཚོད་འདི་ང་བཅས་ར་གི་སྒེར་པ་གཉིས་ཀྱི་བར་ན་ལུ་ས་ཉོ་བཙོང་འཐབ་པ་ཅིན་གོང་ཚད་ག་དེམ་ཅིག་ཐོབ་ཨིན་ན་ཨ་ནཱ་ར་ང་བཅས་ཕོ་ཚོད་འདི་དཔག་ཚུགས་ནི་མས་པ་ལགས། ལགས། ད་ཨ་ནི་གུ་གཞི་རྟེན་ཨིན་ཟེར་ཞུ་ནི་ཨིན། ལགས། མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་ད་དོན་ཚན་འདི་ང་བཅས་ར་བཅའ་ཁྲིམས་འབད་འབདཝ་ད་ལུ་ད་བཅའ་ཁྲིམས་ཀྱི་དོན་ཚན་འདི་ཚར་གསལ་གནང་དགོ་མས་ལགས། མ་པ་ད་ད་རིས་ང་བཅས་ར་ནཱ་གསུང་གྲོས་གནང་འབདཝ་ད་ལུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་གསུང་མི་འདི་ལུ་མི་རྗེ་དངུལ་རྩིས་བློན་པོ་གིས་རྒྱབ་སྐྱོར་གནང་། དངུལ་རྩིས་བློན་པོ་གིས་གསུང་མི་འདི་ལུ་ལྡོག་ཕྱོགས་འགོ་ཁྲིདཔ་གིས་རྒྱབ་སྐྱོར་གནང་འབདཝ་ད་ལུ་ཕྱི་ཁ་ལུ་གསུང་གྲོས་ཅིག་ལེགས་ཤོམ་སྦེ་གནང་ཞིནམ་ལས་ཞལ་མཐུན་འབད་བའི་ནང་ལུ་ཏེ་ད་ཡར་བཀོད་མི་དུང་ཕྱུར་གཅིག་ནང་ལས་ཞལ་གཅིག་ནང་ལས་གསུང་ནི་བཟུམ་སྦེ་ཏེ་བསྟུན་གྲོས་རྐྱབ་སྦེ་བྱོན་བྱོནམ་བཟུམ་མའི་གི་ཏེ་ཐུགས་བཞེད་ལས་རིམ་བཟུམ་མའི་ཚུ་གིས་གནང་ནི་མས། ཏེ་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཨ་ཙི་རེ་འདྲཝ་མ་འདྲཝ་སྦེ་བྱུང་ས་ང་བཅས་མཇལ་ཡི། ཨ་ནི་འབདཝ་ད་ལུ་འདྲཝ་མ་འདྲཝ་བྱུང་མི་གི་གནད་དོན་ལས་ཅིག་ག་ཅི་ང་བཅས་མཇལ་དགོ་ཞུ་དོ་ཞུ་བ་ཅིན་ཨ་ནི་འདི་ད་རིས་དངུལ་རྩིས་བློན་པོ་གིས་ད་ཅི་གསུང་ཡང་གསུངས་ཏེ་ལགས། ཏི་རུ་གི་དཔྱད་ཡིག་བཟུམ་ཅིག་མེན་གསུངས། ད་དངུལ་འབྲེལ་གྱི་དཔྱད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ད་ངོ་སྤྲོད་ཕུལ་ཡོད་ནི་མ་ལས་ཏེ་ད་བསྟར་སྤྱོད་འབད་དགོ་ཟེར་བའི་གི་ལོ་རྒྱུས་ཅིག་ཐོན་ཞིནམ་ལས་ད་ང་བཅས་ར་ཁྲལ་གྱི་དཔྱད་ཡིག་ཏེ་ད་ཅ་ནམ་གྱི་ཁྲལ་དང་ཁྲལ་གྱི་དཔྱད་ཡིག་འབད་བ་ཅིན་ཨིན་ཚེས་8ལུ་ངོ་སྤྲོད་ཕུལ་ཡོད་ནི་མ་ལས་འགོ་བཙུགས་ཏེ་སྦེ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་གསལ་བསྒྲགས་ཅིག་གནང་ཞིནམ་ལས་ཏེ་ལག་ལེན་འཐབ་ནི་འགོ་བཙུགས་དོ་སྨོ་ཤིག་ལགས། ཏེ་ད་རིས་ཀྱི་དུས་སྐབས་ད་ལུ་འདི་ནཱ་ལྡོག་ཕྱོགས་ཁ་ཐུག་ལས་དེ་གི་ལོ་རྒྱུས་གསུང་ནི་ར་མིན་འདུག། ད་ང་རའི་དྲི་བ་ཞུ་ནི་མེད་པ་ལུས་སོ་བས་ན། ལགས། ནཱ་གི་ཐུགས་ལས་ཡོད་སོ་བས་ན་དེ་ག་དེ་སྦེ་ཅིག་ཐུགས་བཞེད་གནང་དོ་ག་ཅིག་ལགས། ལགས། འདི་ནང་ལུ་ང་བཅས་ཀྱིས་བསམ་འཆར་ཞུ་ནི་ལེ་ཤ་ར་ཡོད་ཞུ་ནི་ལགས། ཏེ་ནཱ་ལུ་ཕྱི་མི་གིས་དྲི་བ་མ་བཀོདཔ་ལས་བརྟེན་ཏེ་གིས་ནཱ་ལགས། ཐོན་མ་ཚུགས་ལགས་ད་ལྟོ། ད་དང་པ་ར་ནི་ང་བཅས་ར་གི་ད་ཨ་ཙི་ཅིག་ནཱ་ཚོགས་ཁང་ནང་ལུ་ང་བཅས་ཀྱི་བཅའ་ཁྲིམས་ནང་ལུ་ཧམ་པ་ང་བཅས་མ་པ་བཞི་དེ་ཅིག་སྦེ་རྩི་དགོ་པས་ལགས། གཅིག་འདི་འཕྲལ་མཁོ་གི་དཔྱད་ཡིག་ཟེར། འཕྲལ་མཁོ་གི་དཔྱད་ཡིག་ཟེར་མི་འདི་ཚོགས་ཁང་འདི་ནང་ར་བཙུགས་ཞིནམ་ལས་འདི་ནང་ར་ཆ་འཇོག་གྲུབ་དགོ་པས། ཏེ་འཕྲལ་མཁོ་གི་དཔྱད་ཡིག་ཟེར། ཨ་ནི་འཕྲལ་མཁོ་གི་དཔྱད་ཡིག་འདི་ཏི་རུ་དཔྱད་ཡིག་རྐྱངམ་ཅིག་མེན་པ་ལགས། ལགས། དེ་ལས་གཉིས་པ་འདི་ཏི་རུ་གི་དཔྱད་ཡིག་འདི་ཏི་རུ་གི་དཔྱད་ཡིག་འདི་ཏེ་ཁོ་ར་ཨིན་ཅི་མིན་ཅི་འཕྲལ་མཁོ་གི་དཔྱད་ཡིག་སྦེ་ར་འཇོག་དགོ་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་འཕྲལ་མཁོ་གི་དཔྱད་ཡིག་ག་ར་ཏི་རུ་དཔྱད་ཡིག་སྦེ་མི་འོང་ལགས། དེ་འབདཝ་ད་ཏི་རུ་གི་དཔྱད་ཡིག་འདི་ག་ར་འཕྲལ་མཁོ་གི་དཔྱད་ཡིག་སྦེ་ར་ཏི་རུ་གི་དཔྱད་ཡིག་ཨིན་པ་ཅིན་འདི་ནང་ར་ཆ་འཇོག་གྲུབ་དགོ་པས་ལགས། ལགས། ཨ་ནི་གཅིག། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ད་ལྟོ་ད་ཏི་རུ་གི་དཔྱད་ཡིག་སྦེ་ང་བཅས་ར་རྒྱུ་དངོས་ཀྱི་ཁྲལ་གྱི་བཅའ་ཁྲིམས་འདི་དཔྱད་ཡིག་འདི་ཡང་ངོས་འཛིན་གནང་ཡི། ཨིནམ་ད་ལུ་ད་ཏི་རུ་གི་དཔྱད་ཡིག་འདི་ཨིན་པ་ཅིན་དངུལ་རྩིས་བློན་པོ་གིས་དཔྱད་ཡིག་འདི་ངོ་སྤྲོད་འབད་བའི་གི་ཉིནམ་ལས་ཏེ་བསྟར་སྤྱོད་འདི་འདི་ནང་ལས་འགོ་བཙུགས་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རིས་བསྟར་སྤྱོད་ཀྱི་ཚེས་གྲངས་འདི་བཀབ་འདྲཝ་ཅིག་འབད་བ་ཅིན་གནམ་ལོ་2023གྱི་དབྱིན་ཟླ་དང་པ་གི་དབྱིན་ཚེས་1ལས་རྐྱངམ་ཅིག་འགོ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་ཡང་དྲན་གསོ་སྦེ་ཞུ་ཡི་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་དྲན་གསོ་ཞུ་ཡི། ཡང་ལོག་སྟེ་གསུང་གྲོས་གནང་ཞིནམ་ལས་ཏེ་འདི་ང་བཅས་ཐག་ཅིག་བཅད་ནི་འོང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་རིས་མ་པ་ང་བཅས་དཔྱད་ཡིག་འདི་གསུང་གྲོས་གནངམ་ཨིན་པས། ད་ལྟོ་ནཱ་ལུ་སྦེ་ཕྱི་མི་གིས་ཞུ་དོ་བཟུམ་སྦེ་ང་བཅས་ཁ་ཐུག་ལས་བཅུད་བསྡུས་ཏེ་སྦེ་ནཱ་ལུ་ས་བཅད་ལྔ་དེ་ཅིག་ཞུ་བ་ཅིན་ལགས། དང་པ་འདི་ར་ཨ་ནི་ཁྲལ་གྱི་ཚད་གཞི་འདི་ཏེ་ང་བཅས་ད་ཅི་འགོ་བཙུགསཔ་ད་ལུ་ང་ཞུ་དོ་བཟུམ་སྦེ་ཁྲིམས་འདི་གསརཔ་ཨིན་པས། འགོ་བཙུགསཔ་ད་ལུ་ཏེ་རུང་ང་བཅས་ཀྱིས་ལམ་ལུགས་འབད་དེ་འབད་རུང་འདྲ་ཚད་གཞི་འབད་དེ་འབད་རུང་འདྲ་འདི་རན་ཏོག་ཏོ་ཅིག་འོས་འབབ་ཡོདཔ་ཅིག་སྦེ་ང་བཅས་ཀྱིས་བཟོ་དགོ་པས་ཟེར། ཏེ་ད་ལྟོ་གི་ཁྲལ་གྱི་ཚད་གཞི་འདི་སྤྱིར་བཏང་གི་ཀླད་ཀོར་ཚར་གཅིག་ཨིན་མས་པ་ལགས། འདི་ག་ར་ཞོ་མཉམ་སྦེ་ཡར་སོང་འདུག་པ། མ་པ་ཕབ་ཆ་ད་ཅི་རེ་རེ་གཉིས་ནང་ལུ་འདུག། ཨིནམ་ད་ལུ་ང་བཅས་ཀྱིས་འབད་བ་ཅིན་ད་ལ་ལུ་ཅིག་ནང་ལུ་འདི་གི་ཕྱེད་ཀ་ཙམ་ཅིག་བཀལ་དགོ་པས་ཟེར། དཔེ་འབད་བ་ཅིན་ད་སོ་ནམ་གྱི་ཏེ་ང་བཅས་ཀྱི་ཆུ་ཞིང་ཨ་ནི་ཚུ་ནང་ལུ་ད་ཕྱེད་ཀ་ཅིག་བརྒྱ་ཆ་ཀླད་ཀོར་1མེན་པར་འབད་ཞིནམ་ལས་བརྒྱ་ཆ་ཀླད་ཀོར་ཚག་ཀླད་ཀོར་5། ཨ་ནི་གི་ཕྱེད་ཀ་ཙམ་ཅིག་བཀལ་ད་པ་ཅིན་ཨ་ནི་གཅིག་ཨ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ད་ཁྲོམ་ཁ་ལུ་འབད་བ་ཅིན་ཏེ་གཅིག་དཀའ་ངལ་ག་ཅི་འདུག་ཟེར་བ་ཅིན་ཐིམ་ཕུག་ལུ་ལགས། འཐུང་ཆུ་འདི་མིན་འདུག་ལགས་ག་ར་ལུ། ཨ་ནི་འབདཝ་ལས་བརྟེན་ཏེ་གིས་ད་ནཱ་ཁྲོམ་ཁ་ལུ་འབད་དེ་འབད་རུང་ཨ་ཙི་ཅིག་ཏེ་ས་གི་ཕར་ཐག་རིང་རིང་ཧིང་དང་འཁྲིལ་ཏེ་གིས་སྦེ་ད་ལྟོ་པ་པ་གི་རེཊ་ཟེར་མི་གནས་གོང་འདི་འདི་ལུ་བཀལ་ཏེ་སྦེ་བཟོ་ནུག་པ་ལགས། དེ་འབདཝ་ད་ལུ་ཁྲོམ་གྱི་མཐུན་རྐྱེན་ལེ་ཤ་འདི་ཡོད་པ་ལགས། ལམ་དེ་ལས་ཕར་འཐུང་ཆུ་ཨ་ནི་དང་འཁྲིལ་ཏེ་ཡང་ཏེ་བལྟ་དགོཔ་འདུག་ཟེར། ལགས། མཐུན་རྐྱེན་འདི་མ་ཐོབ་ཁྲལ་འདི་ག་ར་འདྲན་འདྲ་སྦེ་ཕོགཔ་ཨ་ནི་ཡང་མི་བཏུབ་པས་ཟེར། དེ་ལས་གཉིས་པ་འདི་ད་ཨ་ནི་ཁྲལ་འདི་བཀལཝ་ད་ལུ་ཏེ་ཁེ་གོང་མ་ཐོབ་པ་ཅིན་ཏེ་ཕར་མཐོ་གཏུགས་འབད་ས་འདུག་པ་ལགས། ཏེ་ཨ་ནི་གི་ལམ་ལུགས་འདི་ཡང་ད་ལྟོ་ཚོགས་ཆུང་ཅིག་བཟོ་སྟེ་འདུག། ད་དེ་འབདཝ་ད་ལུ་ཨ་ནི་ཁྲིམས་ཁང་ནང་ལུ་ར་ཏེ་འདི་རུང་མ་བཏུབ་པ་ཅིན་ཁྲིམས་ཁང་སོ་སོ་ར་རུང་ཁོང་ཏེ་ཁེ་གོང་མ་ཐོབ་པ་ཅིན་འདི་ཕར་མཐོ་གཏུགས་འབད་ནི་གི་གོ་སྐབས་ཅིག་གནང་དགོཔ་འདུག་ཟེར། ལགས། ང་བཅས་ཁ་ཐུག་ལས་ཅིག། དེ་ལས་གསུམ་པ་འདི་ད་ཅི་ནཱ་ལོ་རྒྱུས་ཐོན་ཏེ་པ་ལགས། ང་བཅས་ཀྱི་ས་གི་བཅའ་ཁྲིམས་ཀྱི་དོན་ཚན་154པ་དང་འཁྲིལ་བ་ཅིན་ད་ ཏེ་ས་གི་གནས་གོང་འདི་ལོ་གསུམ་གསུམ་གྱི་བར་ན་ལུ་ཏེ་བསྒྱུར་བཅོས་རྐྱབ་དགོ་ཟེར་འདུག་པ་ལགས། དེ་འབདཝ་ད་ལུ་ཡང་ང་བཅས་ཀྱིས་ད་ཅི་འདི་ཞུ་ཡི་ལོ་གསུམ་གསུམ་འདི་ར་དྲག་འོང་ཟེར། ཨིནམ་ད་ལུ་ཡང་ཚོགས་ཆུང་གིས་ཕུལཝ་ད་ལུ་དུས་དང་དུས་སུ་ཟེར། ལགས། ད་དུས་དང་དུས་སུ་འདི་ཏན་ཏན་མེད་པ་དེ་ལགས་ད། ལགས། ད་མ་དུས་དང་དུས་སུ་འདི་ལོ་གཅིག་ནང་སོང་ནི་གི་ཉེན་ཁ་འདུག། ཏེ་དུས་ཅི་ཡང་སོང་སང་ཕོད་ཡང་སོང་དེ་འབད་བ་ཅིན་ཁྲིམས་འདི་མི་བཏུབ་ཟེར་ཞུ་ནི་ལགས། ལགས། ཏེ་ཁྲལ་ཁྲལ་སྦེ་ལ་ལུ་ཅིག་ཏེ་ལོ་གསུམ་གྱི་བར་ན་ཡང་མ་སོང་བར་སྡོད་ནི་གི་ཉེན་ཁ་འདུག་ལགས། ཏེ་ཨ་ནི་ཅིག་ང་རའི་ཁ་ཐུག་ལས་འདི་ནང་ལུ་ད་གསུང་གྲོས་ཨ་ནི་ལོག་གནང་དགོཔ་ཡོད་ཞུ་ནི་ལགས། ལགས། ལེ་ཤ་ར་ཞུ་ནི་ཨིན། ལགས། དེ་ལས་མཇུག་ར་ཅིག་ཞུ་བ་ཅིན་ལགས། ཏེ་ཅིག་འདི་ད་ཁྲལ་བསྡུ་མི་འདི་ཚུ་ག་ར་གཞུང་གི་རྩིས་ཁྲ་ནང་བཙུགས་ནི་ཟེར་མས་པ། གཞུང་གི་ང་བཅས་དངུལ་རྩིས་ལྷན་ཁག་གི་གཞུང་ལྟེ་བ་གི་ནང་ལུ་བཙུགས་ཞིནམ་ལས་ཏེ་ཁྲལ་འདི་ནཱ་ལས་བགོ་བཀྲམ་འབད་ནི་ཟེར། ཏེ་འདི་ནང་ལུ་སྟབས་མ་བདེཝ་ཅིག་ང་བཅས་ཀྱིས་ག་ཅི་མཇལ་ཟེར་བ་ཅིན་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ས་གནས་གཞུང་འདི་ཚུ་ལུ་ལགས་ཁྲོམ་སྡེ་ཨིན་རུང་འདྲ་ང་བཅས་ར་རྫོང་རྒེད་འོག་ནང་ལུ་འབད་དེ་འབད་རུང་འདྲ་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་ཁྲལ་ལ་ལུ་ཅིག་ཁོང་ར་གིས་བསྡུ་སྟེ་གིས་སྦེ་ཐད་ཀར་དུ་ཁོང་ར་གིས་སྤྱོད་ནི་གི་ལགས། དབང་ཚད་ཅིག་བྱིན་བྱིནམ་འདུག་ལགས། ལགས། ཏེ་ལ་ལུ་ཅིག་གཞུང་གིས་བསྡུ་སྟེ་གིས་སྦེ་ཏེ་ཡར་ལས་བགོ་བཀྲམ་འབད་དགོ་པའི་གི་ཏེ་དོན་ཚན་ཡང་བཀོད་བཀོདཔ་འདུག། ད་ད་ལྟོ་འབད་བ་ཅིན་ག་ར་ཡང་གཞུང་གིས་བསྡུ་ནི་བཟུམ་སྦེ་བསྡུ་སྟེ་གིས་སྦེ་མར་བཀྲམ་ནི་བཟུམ་སྦེ་དེ་སྦེ་ལོ་རུང་རྩ་ཁྲིམས་ཆེན་མོ་ནང་འབད་བ་ཅིན་ས་གནས་གཞུང་ལུ་ཁོང་ལུ་ལགས་སོ། མ་ཚད་གཞི་འདི་ང་བཅས་ཀྱིས་བཟོ་གཞུང་གིས་སྤྱི་ཚོགས་ཀྱིས་དེ་སྦེ་ད་བསྡུ་ཁོང་ར་གིས་བསྡུ་ཁོང་ར་གིས་སྤྱོད་ནི་གི་གོ་སྐབས་ཡང་འདུག། ཨ་ནི་འདི་ནི་ཆེ་ར་བལྟ་དགོཔ་འདུག་ཟེར་ཞུ་ནི་ལགས། ལགས་སོ། མི་རྗེ་ཅིག་ཨ་ནི་ཞུ་དགོ་དོ་མས་ལགས། ད་ད་ཅི་གི་ཨ་ནི་ཏི་རུ་གི་དཔྱད་ཡིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་བསྟར་སྤྱོད་འདི་ལག་ལེན་འདི་ང་བཅས་ར་ངོ་སྤྲོད་འབད་བའི་ཉིནམ་ལས་འཐབ་དགོ་ཟེར་འབདཝ་ད་ལུ་ད་རེས་ཀྱི་ནང་ལུ་ད་ཅི་རྡོ་རྗེ་དངོས་གྲུབ་ཀྱིས་ནཱ་ལུ་ཞུ་དེས་ལགས་གསུངས་དེས། ཏེ་ང་རའི་ཁ་ཐུག་ལས་དེ་ར་ཞུ་ནི། སང་ཕོད་ཀྱི་2003 གྱི་དབྱིན་ཟླ་དང་པའི་གི་དབྱིན་ཚེས་1ལུ་སྦེ་བཞག་དགོ་མི་འདི་ད་ཏི་རུ་གི་དཔྱད་ཡིག་ནང་ལུ་ལག་ལེན་གཉིས་སྦེ་འཐབ་སྟེ་འགྱོ་དོ་བཟུམ་མའི་གི་ཚོར་སྣང་བྱུང་ཟེར་ནི་མས། ཨ་ནི་ཅིག་སེལ་གནང་ཞིནམ་ལས་དེ་ལས་ནཱ་མ་གཞན་མི་དོགས་པ་འདི་ང་རིམ་པ་བཞིན་དུ་ཞུ་གེ་ལགས། མ་པ་ང་ར་གིས་ཡང་ཚོགས་ཁང་ཆེནམོ་ནང་ལུ་ཡང་ཏེ་ཡང་ལས་ཡང་བསྐྱར་ཞུ་ཡི་ཟེར་ཞུ་ནི་སྦེ་ལགས། ཏེ་ཚར་རིམ་པ་ཅིག་ཚར་གཅིག་མེན་གཉིས་མེན། ཏེ་ཨ་རྟག་ར་གཏན་འཇགས་ང་ར་གིས་དེ་སྦེ་ར་ཞུ་ཡི་ལགས། ཞུ་མི་འདི་ག་ཅི་སྦ་ཟེར་བ་ཅིན་ཁྲིམས་འདི་བྱུང་ས་འདི་ཏེ་ཚོགས་ཁང་ཆེནམོ་ནང་ལས་ཨིན་ཟེར། ཏེ་ཁྲིམས་འདི་མ་ཐོབ་པར་སྦེ་འདི་གི་རྒྱབ་སྣོན་ཅིག་ཁྲིམས་འདི་ཆ་མེད་བཏང་སྟེ་འབད་རུང་ཁྲིམས་འདི་གི་ཐོག་ཁ་ལུ་ད་རུང་འདི་ལེགས་བཅོས་འབད་དེ་འབད་རུང་ཏེ་ཁྲིམས་འདི་ང་བཅས་རི་པིལ་ཟེར་སླབ་མས་སུ་པར་སིཌ་ཟེར་སླབ་མས་ག་ཅི་འབད་དེ་འབད་རུང་ཏེ་བྱུང་ས་འདི་ཏེ་ཚོགས་ཁང་ཆེནམོ་ནང་ར་ཨིན་ཟེར། ཏི་རུ་གི་དཔྱད་ཡིག་འདི་ཕུལ་ས་འདི་ཏེ་ཚོགས་ཁང་ཆེནམོ་ནང་ར་ཨིན་ཟེར། ཆ་འཇོག་གྲུབ་དཔྱད་ཡིག་སྦེ་ཕུལཝ་མས། ཆ་འཇོག་གྲུབ་པའི་སྒོ་བཅའ་ཁྲིམས་སྦེ་ཐོན་འོང་ཟེར། ད་ཨ་ནི་འབདཝ་ད་ལུ་ང་བཅས་སྤྱིར་བཏང་ང་བཅས་ག་ར་གིས་མཁྱེན་དགོ་མི་འདི་ག་ཅི་སྦ་ཟེར་བ་ཅིན་མི་དམངས་དངུལ་རྩིས་བཅའ་ཁྲིམས་2007ཅན་མ་འདི་གནམ་ལོ་2012ལུ་འཕྲི་སྣོན་འབདཝ་ད་ལུ་འཕྲི་སྣོན་འདི་མང་ཆེ་ཤོས་ཅིག་ཏེ་དོན་ཚན་46པའི་གི་ནང་ལུ། ད་བསྟར་སྤྱོད་ཀྱི་ཚེས་གྲངས་ཀྱི་ཐད་དུ་ལྷོདཔ་ད་ལུ་མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་46པ་ཡན་ལག་དོན་ཚན་ཁ་པ་ལགས། ད་ཨ་ནི་འདི་བཞི་འདི་ངོ་མ་ར་ད་ང་བཅས་ར་གི་མངོན་མཐོ་ཁྲིམས་ཀྱི་འདུན་ས་གི་ཁྲིམས་གཅོད་ལྟར་དུ་སྦེ་ཏེ་ཚོགས་ཁང་ཆེནམོ་གིས་སྦེ་དེ་སྦེ་མཛད་ནུག་པ་ལགས། གནམ་ལོ་2012ལུ། ད་ཨ་ནི་བཞི་འདི་ག་ཅི་ལུ་བཞག་ནུག་ཟེར་བ་ཅིན་ང་བཅས་ཀྱིས་ད་ལྟོ་ཁྲལ་གྱི་དཔྱད་ཡིག་འབད་བ་ཅིན་ལགས། ཅ་ནམ་ཕྱི་ལས་ནང་འདྲེན་འབད་དེ་སྦེ་འདི་ལུ་ཁྲལ་བཀལ་བའི་གི་གནས་སྟངས་གུ་ཤར་ཏེ་ཡར་སོང་པ་ཅིན་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་ཕུལ་ཉིནམ་ལས་འགོ་བཙུགས་བསྟར་སྤྱོད་འབད་དགོ་ཟེར་མི་འདི་བདེན་ཟེར་ཞུ་ནི་ལགས། ཨ་ནི་ཨིན་ལགས། མ་འབདཝ་འདྲཝ་ཅིག་འབད་འབད་ད་གནས་ཚུལ་འདི་མར་ཁྱབ་ཆེ་ཏོག་ཏོ་སྦེ་ཏེ་རྒྱལ་ཡོངས་ལུ་གནས་ཚུལ་ཐོབ་ཚར་ཡི་པ། ཏེ་ང་གིས་ཡར་དཔྱད་ཡིག་འདི་ཡར་ཕུལ། དཔྱད་ཡིག་འདི་ཡར་ཕུལ་ཞིནམ་ད་ད་ཁྲལ་ང་བཅས་ཀྱིས་སེལ་ནི། ཅ་ནམ་ཨ་ནཱ་དང་ཨ་ནཱ་ལུ་ཁྲལ་སེལ་ནི་ཟེར་ཞིནམ་ད་ད་ནངས་པ་གནངས་ཚེ་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་སྦེ་རྐྱངམ་ཅིག་བསྟར་སྤྱོད་འབད་དེ་འབད་བ་ཅིན་བར་ན་ཀོ་ལས་མི་འདི་ཚུ་གིས་ཅ་ལ་འདི་མ་ཧོན་ཟེབ་ཅིག་ད་ལྟོ་གི་ཁྲལ་གྱི་ཚད་གཞི་ལུ་སྦེ་ནང་ན་བཙུགས་ཞིནམ་ད་ཧོར་ཌིང་སི་སླབ་ཨིན། ཏེ་བཙོང་ནི་ཉེན་ཁ་ཡོད་པ་ལགས། ད་ཨ་ནི་མ་འབྱུང་ནི་གི་དོན་ལུ་མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་46པ་ཡན་ལག་དོན་ཚན་ཁ་པ་འདི་གིས་ཏེ་འདི་དགག་ཚུགསཔ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཏི་རུ་གི་དཔྱད་ཡིག་ག་ར་ནང་ལུ་འདི་གིས་དགག་ཚུགས་ག་ཤོག་ཚུན་སྦེ་དགག་ཚུགས་ག་ཟེར་བ་ཅིན་དོགས་པ་ཡོད་ཟེར་ཞུ་ནི་ལགས། དགག་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་འདི་ཨིན་མས། རྒྱུ་དངོས་ཁྲལ་གྱི་དཔྱད་ཡིག་འབད་རུང་འདྲ། ཐད་ཀར་གྱི་ང་བཅས་འོང་འབབ་ཀྱི་ཁྲལ་གྱི་དཔྱད་ཡིག་ཨིན་རུང་འདྲ། འདི་ཚུ་ལོ་ལྟར་ནང་ལོ་རེ་རེ་ནང་ལུ་ཚར་རེ་གི་བསྡུ་ནི་མེད་པ་ཏེ་ལགས། སྨོ་ཤིག་ལགས། ལོ་རེ་རེ་ནང་ལུ་ཨེ་ནུ་ཝལ་ཀོ་ལེག་ཤཱན་འབད་དོ་པ་ལགས། ལོ་རེ་རེ་ནང་ཚར་རེ་གི་བསྡུ་ནི་མེད། ད་ལྟོ་གི་གནས་ཚད་ཁར་ལུ་ང་བཅས་ཀྱི་འབྲུག་གི་རྒྱུ་དངོས་ཀྱི་དཔྱད་ཡིག་འདི་ཏེ་གཅིག་ཁར་སྦེ་སྦོམ་ཞིནམ་ད་ཅ་ནམ་གྱི་ཁྲལ་གྱི་ང་བཅས་ཀྱིས་བསྒྱུར་བཅོས་འབད་དོ་བཟུམ་སྦེ་བསྟར་སྤྱོད་ཀྱི་ཚེས་གྲངས་འདི་ཅོག་ར་གཅིག་སྦེ་སྦོམ་ཚན་གཅིག་སྦེ་བཙུགས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚད་ཁར་ལུ་ད་ནཱ་ལས་ཕར་ལོ་མཇུག་བསྡུ་བ་ལུ་ཏེ་ཟླཝ་གཅིག་དང་ཕྱེད་ཀ་གིས་མིན་འདུག་ཟེར་ཞུ་ནི་ལགས། ད་ཡོདཔ་ཅིག་ཟླཝ་བཅུ་ཐམ་དང་ཕྱེད་ཀ་འདི་སྔོན་མ་གི་ཁྲལ་གྱི་ཚད་གཞི་གུ་བཏབ། ད་ཤུལ་མ་གི་ཟླཝ་གཅིག་དང་ཕྱེད་ཀ་འདི་ཏེ་ད་ཁྲལ་གསརཔ་འདི་བཏབ་དགོ་ཟེརཝ་ད་ལུ་དུམ་གྲ་ཅིག་འདྲ་ཆགས་ཡི་ག་ཟེར། ད་ཨ་ནི་ཅིག་ང་བཅས་ཀྱིས་ཏེ་གནས་སྟངས་འདི་ཏེ་ཁ་དབྱེ་སྟེ་སྦེ་བལྟ་དགོཔ་འདི་ཏེ་གལ་ཆེཝ་བཟུམ་ཅིག་སྦེ་མཇལཝ་མས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཞུ་བ་འདི་ཡར་ཕུལ་འབདཝ་ད་ལུ་ ཏེ་ཆ་འཇོག་གྲུབ་མི་འདི་ང་ད་ཅི་ཞུ་དོ་བཟུམ་སྦེ་མི་དམངས་དངུལ་རྩིས་བཅའ་ཁྲིམས་ལུ་འཁྲིལ་ནི་མཛད་དེ་འབད་རུང་ཏེ་ཚོགས་ཁང་ནང་ལས་ར་བྱོན་བྱོནམ་ཨིན་ཟེར། ད་ལྟོ་ང་བཅས་ཀྱིས་དཔྱད་ཡིག་ཅིག་ཡར་ཕུལ་ཏེ་སྦེ་བསྟར་སྤྱོད་ཀྱི་ཚེས་གྲངས་འདི་ལོགས་སུ་ཅིག་སྦེ་བཟོ་ཞིནམ་ད་སྦེ་ཡར་ཕུལ་ཏེ་སྦེ་ཆ་འཇོག་གྲུབ་སྟེ་ཡར་སོང་པ་ཅིན་འདི་བཅའ་ཁྲིམས་སྦེ་ཐོན་འོང་། ང་གིས་འབད་བ་ཅིན་བྱུང་ས་འདི་ཚོགས་ཁང་ནང་ར་ཨིན་མས། གནས་སྟངས་ལྟར་དུ་སྦེ་འགྱུར་སྦེ་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ར་གིས་ཏེ་མ་མཛདཔ་འདྲཝ་ཅིག་འབད་བ་ཅིན་ཤུལ་ལས་བྱེམ་འདི་ང་བཅས་ར་ལུ་མི་ཕོག་ག་ཟེར་གྱི་ཏེ་ཚ་གྱང་ཅིག་ཡོད་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ཞིབ་འཚོལ་ལེ་ཤ་ར་འབད་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་གི་ཨ་ནི་ང་བཅས་ར་རྒྱུ་དངུལ་གྱི་ཁྲལ་གྱི་བཅའ་ཁྲིམས་འདི་ཏེ་ཏི་རུ་གི་དཔྱད་ཡིག་མེན་པར་འབད་ཞིནམ་ལས་ཏེ་འཕྲལ་མཁོ་གི་དཔྱད་ཡིག་སྦེ་འབད་དེ་ར་མ་བཏུབ་སྟེ་མིན་འདུག་ཞུ་ནི་ལགས། ད་ཨ་ནི་ནང་ལུ་ད་ཏི་རུ་གི་དཔྱད་ཡིག་སྦེ་གསལ་བསྒྲགས་འབད་བའི་སྒང་ལས་འདི་འདི་ནང་ལུ་བྱེམ་ཅིག་ག་ཅི་ཟེར་བ་ཅིན་རྒྱལ་ཡོངས་ཚོགས་སྡེ་ལུ་དབང་ཚད་མེདཔ་སྦེ་འགྱོ་ཡི་ཟེར་ཞུ་ནི་ལགས། ད་ལྟོ་འདི་ང་བཅས་ཀྱི་ཁྲལ་རྒྱུ་དངུལ་གྱི་ཁྲལ་འདི་གི་བཅའ་ཁྲིམས་འདི་ང་བཅས་ཀྱིས་གསུང་གྲོས་གནངམ་ད་ལུ་འདི་བཅའ་ཁྲིམས་འདི་ཞིནམ་ད་ལུ་ཁྲལ་འདི་ནངས་པ་བསྡུ་ནི་མེན་པ་ལགས། ཨ་ནི་ཁྲལ་གྱི་ཚད་གཞི་འདི་བཟོ་ཡི། ཨ་ནི་འབདཝ་ད་ལུ་ཁྲིམས་ནང་ཅིག་ག་ཅི་ཡོད་ཟེར་བ་ཅིན་ཁྲིམས་ཅིག་ནང་ལུ་ཏེ་ཁྲལ་གྱི་གནད་དོན་ཅིག་ཡོདཔ་ཙམ་ཅིག་གིས་ཏི་རུ་གི་དཔྱད་ཡིག་སྦེ་མི་འགྱོ་ཟེར། ད་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ང་བཅས་ར་གི་འབབ་ཁུངས་ཀྱི་བཅའ་ཁྲིམས་འདི་མས་ལགས། ང་བཅས་ཨིན་ཀམ་ཊེགསི་ཨེཀཊ་འདི། ཏེ་འབབ་ཁུངས་ཀྱི་བཅའ་ཁྲིམས་འདི་ཏི་རུ་གི་དཔྱད་ཡིག་སྦེ་སོ་སོ་མེན་པ་ལགས། ཏེ་སྤྱིར་བཏང་གི་དཔྱད་ཡིག་སྦེ། ག་ཅི་སྨོ་ཟེར་བ་ཅིན་འདི་ནང་ལུ་ང་བཅས་ར་གི་ཚོང་ལས་ཀྱི་ཁྲལ་འབད་བ་ཅིན་ག་དེ་སྦེ་ཕོག་ག། རང་སོ་གི་འབབ་ཁུངས་ཀྱི་འབད་བ་ཅིན་ག་དེ་སྦེ་ཕོག་ག། དེ་ལས་ང་བཅས་ར་ཚོང་ལས་ཁང་གི་ཏེ་ཨ་ནི་འདི་ཚུ་གི་ཁྲལ་འབད་བ་ཅིན་ཚད་གཞི་ག་དེ་སྦེ་ཨིན་ན་ཨ་ནི་འདི་ཁྲལ་གྱི་ཚད་གཞི་འདི་བཀོདཔ་མས་ལགས། དེ་འབདཝ་ད་ལུ་ཁྲལ་བསྡུ་ནི་འདི་ང་བཅས་ཀྱིས་ཨ་ནི་ལོ་གསརཔ་ཚེསཔ་ད་ལས་ཀྱི་མི་བསྡུ་བ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་ང་གིས་འབད་བ་ཅིན་ཏི་རུ་གི་དཔྱད་ཡིག་མེན་པར་འབད་ཞིནམ་ལས་ཏེ་འཕྲལ་མཁོ་གི་དཔྱད་ཡིག་འབད་དཔ་འདྲཝ་ཅིག་འབད་བ་ཅིན་འདི་ཚོགས་འདུ་དང་ཚོགས་སྡེ་གཉིས་ཆ་ར་ལུ་ཏེ་དབང་ཚད་འདྲན་འདྲ་སྦེ་ཏེ་སྡོད་ནི་མས་ཞུ་ནི་ལགས། ཏེ་ང་གིས་འབད་བ་ཅིན་ད་རེས་ཀྱི་ནང་འདི་ཏེ་ང་བཅས་ཀྱིས་ནངས་པ་ལས་ར་ཁྲལ་བསྡུ་ནི་གི་ཏེ་བཅའ་ཁྲིམས་མེནམ་ལས་བརྟེན་ཏེ་གིས་སྦེ་ཏེ་རོགས་རྒྱལ་ཡོངས་ཚོགས་སྡེ་ལུ་ཡང་ཨ་ནི་རྒྱུ་དངུལ་གྱི་ཁྲལ་གྱི་ཚད་གཞི་བཀོད་ནི་ལུ་འདི་ཏེ་ཁོང་ལུ་དབང་ཚད་ཅིག་བྱིན་དགོཔ་འདུག་ཟེར་ཨ་ནི་ཅིག་ཞུ་ནི་ལགས། ལགས། ད་སྐར་མ་གཅིག་འདུག། ད་ང་མི་རྗེ་དངུལ་རྩིས་བློན་པོ་ལུ་སྦེ་མཇུག་བསྡུ་དགོ་ནི་མས། ད་ཨ་ནི་མགུ་ཅིག་ཐོནམ་ཅིག་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་འདི་རྒྱུ་དངུལ་གྱི་ཁྲལ་གྱི་དཔྱད་ཡིག་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ནཱ་གིས་གསུངས་དེ་ལགས། ཏེ་ད་ངོ་སྤྲོད་ཕུལ་ཞིནམ་ལས་ཏེ་ལག་ལེན་འདི་ཤུལ་མ་འཐབ་རུང་བཏུབ་བཏུབ་བཟུམ། ཏེ་ཁ་སང་གི་ཅ་ནམ་གྱི་ཁྲལ་གྱི་དཔྱད་ཡིག་འདི་འབདཝ་འདྲཝ་ཅིག་ངོ་སྤྲོད་ཕུལ་ཉིནམ་ལས་ར་ལག་ལེན་འཐབ་སྟེ་འབདཝ་ད་ལུ་གཉིས་ཆ་ར་ཏི་རུ་གི་དཔྱད་ཡིག་བཟུམ་སྦེ་ར་མཇལ་ཡི། དེ་འབདཝ་ད་ལུ་ལག་ལེན་འཐབ་ཐངས་ནང་ལུ་ཁྱད་པར་ཅིག་ངོ་སྤྲོད་འཐབ་ད་ར་ངོ་སྤྲོད་ཕུལ་ད་ར་ལག་ལེན་འཐབ་ཅིག་འདི་ནངས་པ་གནངས་ཚེ་ངོ་སྤྲོད་ཕུལ་ཞིནམ་ལས་ཏེ་ཟླ་ངོ་བཞི་ལྔ་དེ་ཅིག་རྒྱབ་ལས་ལག་ལེན་འཐབ་འབདཝ་ད་དཔྱད་ཡིག་གཉིས་ཀྱི་ཁྱད་པར་ཅིག་གསུང་གནང་དགོ་ནི་མས། མ་པ་ཅ་ནམ་གྱི་ཁྲལ་གྱི་དཔྱད་ཡིག་གུ་ལས་ནངས་པ་དང་གྲོས་བསྡུར་འབད་ནི་འབད་དོ་ལགས། དེ་འབདཝ་ད་ཨ་ནི་ཁྱད་པར་ཅིག་ད་ར་ཕྱེ་གནང་དགོ་ནི་མས་ལགས། ལགས། མ་པ་ང་བཅས་ར་གི་རྩ་ཁྲིམས་ཆེནམོ་ནང་ལུ་མཇལ་ཏེ་འབད་དེ་འབད་ས་ཅིག་རུང་མི་མང་དངུལ་རྩིས་བཅའ་ཁྲིམས་ནང་ལུ་མཇལ་ཏེ་འབད་དེ་འབད་ས་ཅིག་རུང་འདི་ནང་ལུ་ང་བཅས་ར་གི་ཏི་རུ་གི་དཔྱད་ཡིག་ཟེར་མི་འདི་ཏེ་མ་པ་ང་བཅས་ར་གི་ཁྲལ་དང་འབྲེལ་བའི་གི་ཏེ་གཞུང་གི་ཟད་འགྲོ་ཏེ་ང་བཅས་ཀྱི་འཆར་དངུལ་འདི་ཚུ་ཏེ་བགོ་བཀྲམ་འབདཝ་ད་ལུ་ཁྲིམས་ལྟར་དུ་སྦེ་ར་འབད་དགོ་པས་ལགས། ཏེ་འདི་ཚུ་འབདཝ་ལ་སོགས་པ་ཏེ་ཁྲལ་ཡར་སེང་མར་ཕབ་འབད་བ་ཅིན་ཏེ་ང་བཅས་ཏི་རུ་དང་ཏི་རུ་གི་དཔྱད་ཡིག་སྦེ་ཏེ་རུང་དེ་སྦེ་ཏེ་མཐའ་འཁྱོལཝ་ཨིན་ཟེར་ཏེ་ཡོད་ཟེར་ཞུ་ནི། ད་ཨིནམ་ད་ལུ་ཏེ་ཕུལ་ནི་འདི་འགན་ཁུར་ད་དངུལ་རྩིས་ལྷན་ཁག་ལུ་ཕོགཔ་ཨིན། དངུལ་རྩིས་བློན་པོ་ལུ། དེ་འབདཝ་ད་ལུ་ཏི་རུ་གི་དཔྱད་ཡིག་ཨིན་མི་ན་མེན་མི་ན་འདི་ཏེ་རུང་ཡང་མི་རྗེ་ཚོགས་དཔོན་གྱིས་ར་ཏེ་གསལ་བསྒྲགས་གནང་དགོ་ཟེར་ཡོད་ཟེར་ཞུ་ནི་ལགས། ད་ཁྱད་པར་འདི་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་འབད་དོ་པ་ལགས། ཁྱད་པར་འདི་ད་ལྟོ་རྒྱུ་དངུལ་གྱི་ཁྲལ་མས། རྒྱུ་དངུལ་གྱི་ཁྲལ་འདི་འབད་བ་ཅིན་ལོ་ལྟར་སྦེ་བསྡུ་ཡི་ཟེར་ལགས། ད་ང་བཅས་འོང་འབབ་ཀྱི་ཁྲལ་འབད་བ་ཅིན་འོང་འབབ་ཀྱི་ཁྲལ་གྱི་དཔྱད་ཡིག་འབད་བ་ཅིན་འོང་འབབ་ཀྱི་ཁྲལ་འདི་ཐད་ཀར་གྱི་ཁྲལ། ཐད་ཀར་གྱི་ཁྲལ་འབད་བ་ཅིན་ཌའི་རེཀཊ་ཊེགསི་འདི་འབད་བ་ཅིན་ག་ཡི་འོང་འབབ་དང་འབྲེལ་བའི་ཁྲལ་འབད་དོ་པ་ལགས། ཨ་ནི་དཔྱད་ཡིག་འདི་འབད་དེ་འབད་ས་ཅིག་རུང་ལོ་ལྟར་ང་བཅས་ personal income tax, business income tax, corporate income tax འདི་ཚུ་ཏེ་ང་བཅས་ཀྱི་འོང་འབབ་ཀྱི་ཁྲལ་འདི་ཚུ་ལོ་ལྟར་བཞིན་ལོ་རེ་རེ་ནང་ལུ་ཚར་རེ་གིས་བཏབ་ནི་མེད་པས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ད་ལྟོ་གི་ཁྱད་པར་འདི་ད་ལྟོ་འབྲུག་གི་ང་བཅས་ཀྱི་ཁྲལ་གྱི་དཔྱད་ཡིག་ཕུལ་མི་འདི་ནང་ལུ་ཁྱད་པར་འདི་ག་ཞུཝ་སྨོ་ཟེར་བ་ཅིན་ད་ཁྲལ་གྱི་དཔྱད་ཡིག་འདི་ནང་ལུ་འདི་ཅ་ནམ་མར་ལས་འཛུལ་ད་འཛུལ་ད་སྦེ་ཁྲལ་འདི་བཀལ་འོང་པ་ལགས། ལགས། ཏེ་ཉིན་ལྟར་བཞིན་དུ་ཅ་ནམ་ག་དེམ་ཅིག་འཛུལ་འོང་ལགས། ཏེ་ཁྲལ་འདི་ང་བཅས་ལོ་ལྟར་བཞིན་དུ་ཏེ་ཅ་ནམ་ག་དེམ་ཅིག་འཛུལ་ཅི་ག་ཡི་མར་ཡིག་ཐོག་བཞག་ཞིནམ་ད་སྟབས་གཅིག་སྦེ་བསྡུཝ་མེན་པ་ལགས། ལགས། ཏེ་ཅ་ནམ་འཛོལ་ཅིག་འདི་ནང་ལུ་ཁྲལ་བསྡུ་འབད་དོ། ལགས་སོ། ཨ་ནི་གི་ཁྱད་པར་ཅིག་ཡོད་ཟེར་ཞུ་ནི་ལགས། ལགས་སོ། མི་རྗེ་ད་ད་རིས་ནཱ་ལུ་ང་བཅས་ཀྱི་དུས་ཚོད་ཚང་སོང་ནུག། ཏེ་ད་དོགས་པ་ལེ་ཤ་ཅིག་ར་ལུས་སྲིད་ལགས། ད་ནཱ་ནི་གི་ཞལ་གྱིས་བཞེས་བཏུབ་འདྲཝ་ཅིག་འབད་བ་ཅིན་ཡ་གསུང་གྲོས་འདི་མཇུག་བསྡུ་ཚརཝ་ད་ལུ་ནངས་པ་འཕྲོ་མཐུད་དེ་ནཱ་མེན་སྨོ་ཤིག་ལགས། གསུང་གྲོས་མཇུག་བསྡུ་ཞིནམ་ལས་ཏེ་དེ་དང་འབྲེལ་ཏེ་སྦེ་ཏེ་གསུང་གྲོས་ནང་ལུ་མ་ཚུད་པའི་གི་དོན་ཚན་དོ་རུང་སེལ་དགོ་པའི་ཁག་ལེ་ཤ་ཅིག་ར་འདུག་ལགས། ང་བཅས་ར་ཏི་རུ་གི་དཔྱད་ཡིག་དང་ཁྲལ་གྱི་དཔྱད་ཡིག་ཁྲལ་ཁུངས་ཀྱི་དཔྱད་ཡིག་ཟེར་བའི་གི་ཏེ་ད་དོགས་པ་ལེ་ཤ་ར་ང་བཅས་མི་སེར་ཚུ་གིས་ཟཝ་མས། མ་པ་ནཱ་གུ་ལེགས་ཤོམ་མཁྱེན་དོ་ལགས། ནཱ་བུ་འདི་མཁྱེན་མས། དེ་འབདཝ་ད་མི་སེར་གྱིས་མ་མཁྱེནམ་འདྲཝ་ཅིག་འབད་དོགས་པ་སྦེ་ར་ལུས་ནི་མས། ཨ་ནི་སེལ་ནིའི་དོན་ལུ་ང་ཚར་གཅིག་གོ་སྐབས་ཞུ་ནི་གི་ཏེ་ནཱ་འོ་ནཱ་ཉིད་ལས་ཞུ་གེ། ཏེ་ནཱ་ཉིད་ཀྱིས་ད་རིས་བཟུམ་ར་ཞལ་གྱིས་བཞེས་ཞིནམ་ལས་ཏེ་ཕར་ཁྲལ་ཁུངས་ཀྱི་དཔྱད་ཡིག་ལོ་ཏི་རུ་གི་དཔྱད་ཡིག་ལོ་ཨ་ནི་ཚུ་གི་ཁ་གསལ་ཅིག་མཛད་པར་བྱོན་གནང་ཟེར་ང་རའི་ཁ་ཐུག་ལས་མགྲོན་བརྡ་ཅིག་ཕུལ་ནི་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་རྡོག་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་རེ་ཝལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལམ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་བསྟུན་ནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tsewangtopgay.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977967་17972937་ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་འཁོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་བཅུད་ལྡན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་སང་ཕོད་ལས་རྒྱལ་ཁབ་ནང་གི་ཏེ་སློབ་གྲྭ་ཚུ་ནང་ལུ་ཏེ་སྦང་བཙོང་ནི་འདི་བཀག་ནིའི་ལས་རིམ་ཚུ་འགོ་བཙུགས་ནི་ཨིན་པས། བཀྲ་ཤིས་སྒང་ལུ་བྲག་མཚོ་རིག་རྩལ་དང་ལག་རྩལ་སྦྱོང་བརྡར་ལྟེ་བའི་ནང་ལུ་རྐང་ཁྲི་འཁོར་ལོ་ཅན་འགྱོ་སའི་གི་ལམ་དང་ལྕགས་ཀྱི་ར་བ་དང་ཏེ་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་སློབ་ཕྲུག་ཚུ་ལུ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ལ་ཤན་འགྱོ་ས་གི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ལ་ཤན་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། ད་གནས་ཚུལ་ཁ་གསལ། གཞུང་གིས་སང་ཕོད་ལས་ཏེ་རྒྱལ་ཁབ་ནང་གི་སློབ་གྲྭ་ཚུ་ནང་སྦང་བཙོང་ནི་འདི་བཀག་ནིའི་ལས་རིམ་ཚུ་འགོ་བཙུགས་ནི་ཨིན་པས། དེ་ཏེ་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་གི་དོན་ལས་ཨིནམ་ད་ཏེ་ད་རེས་ཐིམ་ཕུག་ལུ་འཛམ་གླིང་ཨ་ལུའི་ཉིནམ་བརྩི་སྲུང་འབད་ས་རྒྱལ་ཡོངས་ཨམ་སྲུ་དང་ཏེ་ཨ་ལུའི་ལྷན་ཚོགས་ཀྱི་ཁྲི་འཛིན་འོགམ་ཡང་ཨིན་མི་གསོ་བའི་བློན་པོ་བདེ་ཆེན་དབངམོ་གིས་གསུངས་ཡོདཔ་ཨིན། གསོ་བའི་བློན་པོ་གིས་གསུངས་མི་ནང་ཁྱིམ་ནང་དང་སློབ་གྲྭ་ནང་དེ་ལས་ལོག་སྤྱོད་དང་ཉེས་ཚོང་གི་རྩུབ་སྤྱོད་ཚུ་ཡོངས་སུ་རྫོགསཔ་སྦེ་ར་བལྟ་འོང་ཟེར་ཨིན་མས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་ན་གཞོན་ལམ་སྟོན་ཚུ་གི་སྙན་ཞུ་ཚུ་དང་འཁྲིལ་བ་ཅིན་སྤྱི་ལོ་2018ལས་ད་ལྟོ་ཚུན་ཚོད་དུས་ཡུན་ཆུ་ཚོད་42ནང་ཨ་ལུ་དང་ཡང་ཅིན་ལོ་24མན་ཆད་འབད་མི་ན་གཞོན་ཅིག་ལུ་འདོད་སྤྱོད་ཡང་ཅིན་ལུས་ཐོག་ཡང་ཅིན་སེམས་ཁམས་ཀྱི་རྩུབ་སྤྱོད་ཚུ་བྱུང་སྟེ་ཡོདཔ་ཨིན་མས། གསོ་བའི་བློན་པོ་དང་འཁྲིལ་བ་ཅིན་ལས་རིམ་འདི་གིས་ལས་སྡེ་ཚུ་ལུ་སྙན་ཞུ་འབད་ནིའི་ལམ་ལུགས་ཡར་དྲག་བཏང་སྟེ་གནད་དོན་འདི་ཁྱབ་ཆེ་ཧིང་ག་དེ་སྦེ་ཡོདཔ་ཨིན་ན་ཧ་གོ་ཚུགས་ཟེར་ཨིན་མས། ད་རུང་ལས་སྡེ་ཚུ་གིས་སྦང་བཙོང་མི་དང་ཉམས་རྒུདཔ་གཉིས་ཆ་ར་ལུ་དགོཔ་བདེན་དོན་ཡོད་པའི་ཐབས་ལམ་ཚུ་སྟོན་ཚུགས་ཟེར་ཨིན་མས། Policies and standards and strategies to prevent violence against children. རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་གཅིག་ཁར་ཨ་ལུ་ལུ་རྩུབ་སྤྱོད་བཀག་ནིའི་སྲིད་བྱུས་དང་གཞི་བཀོད་ཚུ་ཡོདཔ་ཨིན། ང་བཅས་ཀྱིས་ཕམ་ཚུ་གི་བསམ་པ་དང་སྤྱོད་ལམ་ཚུ་བསྒྱུར་བཅོས་འབད་དགོཔ་ཡོད། དེ་ནང་ལུ་ཕམ་ཚུ་གི་ཧོངས་ལས་ཡང་མཉམ་འབྲེལ་དང་རྒྱབ་སྐྱོར་འདྲན་འདྲ་འབད་དགོ། ལཱ་འདི་གཞུང་དང་ཡིག་ཚང་བཙུགས་ཏེ་ཅིག་གིས་འབད་མི་ཚུགས། Government alone, sectors alone, institution alone cannot do this job. ད་རུང་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ཨ་ལུའི་ཕན་བདེ་ཉེན་སྲུང་གི་དོན་ལུ་གཞི་བཀོད་ལེགས་ཤོམ་ཅིག་ཡོད་ཟེར་ཨིན་མས། In Bhutan, I think we are truly blessed with Her Majesty the Gyaltsuen, who འབྲུག་ལུ་མི་དབང་རྒྱལ་བཙུན་མཆོག་གིས་ཁྲིམས་འགལ་གྱི་ལཱ་འབད་མི་ཨ་ལུ་ཚུ་གི་དོན་ལུ་པདྨ་ལྟེ་བ་འགོ་བཙུགས་གནང་ཡོདཔ་ལས་ང་བཅས་ག་ར་སྐལ་བ་བཟང་ནུག། དེ་གི་དམིགས་དོན་ཡང་ང་བཅས་རའི་ཨ་ལུ་ཚུ་གི་དོན་ལུ་ཉེན་སྲུང་ཡོད་པའི་གནས་སྟངས་སྟབས་བདེ་ཏོག་ཏོ་ཅིག་བཟོ་ནི་སྦེ་ཨིན། Have mental issues, children who are in crisis. རྩུབ་སྤྱོད་བཀག་ནི་འདི་གཞུང་རྐྱངམ་ཅིག་གི་འགན་ཁུར་མེན་པར་ཕམ་ཚུ་དང་མི་སྡེའི་ཧོངས་ལས་ཡང་ཁག་ཆེ་བའི་འགན་ཁུར་ཚུ་འབག་ཚུགས་ནི་ཨིན་མས། ཨ་ལུ་འདི་ཚུ་ལུ་པེ་རེནཊསི་དང་གོ་ཝར་མེནཊ་གི་སཔོརཊ་དང་ཏེ་ཨ་ནི་གི་སཔོརཊ་དགོ། ག་ཅི་སླབ་པ་ཅིན་ད་ལྟོ་ཁོང་ཅའིལཌ་ཧུཌ་ཨེཇ་ནང་འབད་ནི་དེ་གིས་ག་ཅི་ནང་ཨེ་ཌིཀཊ་འགྱོ་ཚུགས་པས་ཟེར། ཨ་རྟག་ར་ཚོགས་ད་ཨ་ནི་འདི་སི་ཀུལ་སྦེ་དྲང་དེ་མེན་མས་ཟེར། ཨ་ནི་བཟུམ་མེན་པར་ལེགས་ཤོམ་སྦེ་སྨོ་ཟེར། རོགས་ཀྱིས་དྲང་དྲང་མེད་རུང་ག་ཅི་འབད་ག་ཅི་མ་འབད་ཨ་ནི་དེ་སྦེ་ཏེ་ཨ་ནི་འབད་ནི་གི་ཟེར། I think it's very important because us kids won't know that much since. ཨ་ལུ་ཅིག་འབདཝ་ལས་ལེགས་ཉེས་ཀྱི་དབྱེ་བ་ཕྱེ་མི་ཚུགས་པས། ཨ་ལུ་ཚུ་ལུ་ཆ་རོགས་འབད་ནི་ནང་ཕམ་ཚུ་གིས་འགན་ཁུར་འབག་དགོཔ་འདུག། ཨ་ལུ་ཚུ་ལུ་སེམས་ཤུགས་ཡང་བྱིན་དགོཔ་འདུག། Something passed before, so I think it's very important. ཨ་ལུ་ཚུ་ལུ་འདི་ད་ང་བཅས་ཀྱིས་བསླབ་བྱ་བྱིན་ནི་དང་ཏེ་ཨ་ལུ་ཚུ་ལུ་ལེགས་ཤོམ་སླབ་ནི་འདི་ཨ་ནི་བཟུམ་འདི་ལགས། འབད་དགོཔ་བཅའ་དགོཔ་ར་འབད་རུང་ག་ཅི་ར་འབད་རུང་ང་བཅས་ཕམ་ཧོངས་ལས་ར་ཨ་ལུ་ཚུ་ལུ་གནམ་མེད་ས་མེད་ཨ་ནི་སླབ་དགོཔ་ལེགས་ཤོམ་ཨ་ནི་ཁག་ཆེ་ལགས། དུས་ཅི་འཛམ་གླིང་ཨ་ལུའི་ཉིནམ་འདི་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་འབདཝ་ཨིན། ཏེ་སྤྱི་ལོ་1990ལུ་ཨ་ལུའི་དབང་ཆ་གི་མཐུན་གྲོས་གུ་མཚན་རྟགས་བཀོད་མི་རྒྱལ་ཁབ་དང་པ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན་པས། ཀྲིཤ་ན་ག་ལེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་དྲག་ཚོགས་རིག་རྩལ་དང་ལག་རྩལ་སྦྱོང་བརྡར་ལྟེ་བའི་ནང་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ཏེ་ལྕགས་ཀྱི་ར་བ་དེ་ལས་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་སློབ་ཕྲུག་ཚུ་ལུ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཏེ་ད་ལྟོ་ཚུན་ཚོད་ལྟེ་བ་འདི་ནང་དེ་བཟུམ་མའི་མཐུན་རྐྱེན་ཚུ་མེདཔ་ལས་སློབ་ཕྲུག་ཆ་ཁྱབ་ཕར་ཚུར་འགྱོ་དང་ཆ་རོགས་འབད་མི་ཅིག་དགོཔ་ཨིན་པས། ཏེ་ལྟེ་བ་འདི་ཡང་བཀང་ལུང་རྒེད་འོག་ཤིང་ནགས་མཁར་ལུ་ཡོདཔ་ཨིན་པས། ད་ལས་ཕར་ཁོང་སློབ་ཕྲུག་ཆ་ཁྱབ་སློབ་ཁང་དང་ཆབ་གསང་དེ་ལས་ཉལ་ཁང་ཚུ་ནང་ཁོང་ར་གིས་ར་འགྱོ་ཚུགས་ནི་ཨིནམ་ལས་ཆ་རོགས་མི་དགོ་ནི་ཨིན་མས། དེ་ཡང་ལྟེ་བ་ནང་ལུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོད་ནི་དེ་གིས་ཨིན་མས། ལྟེ་བ་དེ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་སློབ་ཕྲུག་16་དང་ལྕགས་ཀྱི་ལག་བརྡ་གུ་ལུ་བརྟེན་དགོ་མི་སློབ་ཕྲུག་གཉིས་ཡོདཔ་ཨིན་མས། ཏེ་ང་རའི་ཐད་ཁར་ལུ་འབད་རུང་ལམ་ཅིག་ལེགས་ཤོམ་སྦེ་སྒྲིག་ནི་འགྱོ་མ་ཚུགས་པས། འབདཝ་ད་ལུ་སྦོ་ཏོ་རི་འགྱོ་ནི་གི་ཚ་གྱང་ཅིག་ལགས། དེ་ལས་ད་ཨ་ནི་འདི་འབད་བའི་སྒང་ལས་སྦོ་ཏོ་རི་ནི་ཚ་གྱང་འདི་མེན་ལགས་མས་ཞུ་ནི་ལགས། ག་དེམ་ཅིག་སྦེ་རྐངམ་ཐོག་བརྒལ་ཏེ་འབད་རུང་ཨ་ནཱ་བཟུང་ས་ཅིག་འབད་བའི་སྒང་ལས་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། རྐང་འཁོར་གྱི་ལམ་ལེགས་ཤོམ་མེད། ཏེ་རོགས་ཀྱིས་ཕུལ་ཏེ་འབོབ་རི་ཨ་ནི་སྦེ་རྐང་གིས་འཐེན་ལགས། དེ་ལས་རོགས་ལྟོ་ཟ་ས་རང་ཨ་ཙི་མ་ཤེས། ལྟོ་ཟ་ས་རང་གིས་རང་འགྱོ་ཚུགས་པས་ན། མ་ད་རང་གིས་རང་གིས་འགྱོ་ཚུགས་པས། ཏེ་རོགས་ཁོང་ནི་ཏེ་རང་གིས་རང་གིས་འགྱོ་ཚུགས་པས་ལགས། ད་ནི་ད་ཙི་ཙི་ཡར་སོ་ཡི་ཞུ་གེ་ལགས། སེམས་སྟབས་བདེ་ཟེར་ཞུ་ནི་ལགས། ཨ་ནི་ལྕགས་ཀྱི་སྦེ་ཨ་ནི་སྦེ་ལགཔ་བཤེད་སྦེ་འགྱོཝ་ད་ལུ་ཏེ་ཨ་ནི་བཟུམ་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་པས་ཟེར་ཞུ་ནི་ལགས། ང་ར་རྐངམ་ཅིག་མ་བདེ་ནི་མི་ཅིག་འབད་ནི་དེ་གིས་ལགཔ་བཟུང་ས་ཅིག་མེད་པ་ཅིན་མ་པ་ར་ག་ཏེ་འགྱོ་རུང་ར་ཨ་ནི་མེད་པ་ཅིན་ཏེ་འགྱོ་མི་ཚུགས་པས་ཟེར་ཞུ་ནི་ལགས། མཐུན་རྐྱེན་ཚུ་རྐྱབ་ནི་གི་ལཱ་འདི་སྤྱི་ལོ་2016་ལས་འགོ་བཙུགས་ཏེ་གཞེས་ཧིང་ལས་གྲུབ་སྟེ་ཡོད་རུང་ཁ་ཙ་རྐྱངམ་ཅིག་སྒོ་འབྱེད་འབད་ནུག། ཏེ་མཐུན་རྐྱེན་འདི་ཚུ་གིས་མ་དོ་བར་སློབ་ཕྲུག་ཚུ་ལུ་བཞེས་སྒོ་ཟ་ཁང་ཅིག་དང་དཔེ་མཛོད་ཁང་ཅིག་དེ་ལས་ལྟེ་བའི་གི་སྒྲིང་ཁྱིམ་ཅིག་དང་ཉལ་ཁྱིམ་ཅིག་ཡང་གསརཔ་ཐོབ་ནུག། དངུལ་ཀྲམ་ས་ཡ་14་ལྷགཔ་ཅིག་གནས་པའི་མཐུན་རྐྱེན་ཚུ་རྐྱབ་ནི་ནང་ལུ་མ་དངུལ་རྒྱབ་སྐྱོར་འདི་ཡུ་ཀེ་ལུ་ཡོད་པའི་གྲོགས་རམ་ཚོགས་པ་Open Your Heart to Bhutan ཟེར་མི་དང་གཞན་མི་གྲོགས་རམ་ལས་སྡེ་ཚུ་གིས་འབད་ཡོདཔ་ཨིན་མས། སྦྱོང་བརྡར་ལྟེ་བ་འདི་གིས་དབང་པོ་སྐྱོན་ཅན་ཚུ་ལུ་ལག་རྩལ་ཤེས་ཡོན་ཚུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷུན་རྩེ་ལུ་ཁག་འབག་ཅིག་གིས་ཏེ་གངས་ཟུར་དང་བཙན་མཁར་དེ་ལས་སྨད་སོག་རྒེད་འོག་ཚུ་ནང་ལུ་ཟམ་གསུམ་རྐྱབ་ནི་གི་ཏེ་ཁག་འབག་གི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་རྫོང་ཁག་རིན་བསྡུར་ཚོགས་ཆུང་གིས་ཏེ་ཁག་འབག་གི་ལཱ་ཚུ་ཆ་མེད་བཏང་ཡོདཔ་ཨིན་པས། ཏེ་རྒེད་འོག་གསུམ་ནང་ཟམ་ཚུ་རྐྱབ་ནི་འདི་ཡུན་རིངམོ་སྦེ་ཏེ་འགོར་ཡོདཔ་ད་ཟམ་ཚུ་དུས་ཚོད་ཁར་རྐྱབ་མ་ཚུགསཔ་ལས་ས་གནས་ཁག་གི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་པས། གངས་ཟུར་རྒེད་འོག་ནང་ཤ་བ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་དེ་གིས་ཐིམ་ཡུལ་དགེ་འདུན་སློབ་གྲྭ་ནང་གི་དགེ་སློང་ཚུ་ཡང་ཐབས་ར་མེད་པར་རྒྱ་སྐྱེགས་ཚུ་དང་ཕུའི་ལམ་བདའ་སྟེ་འབག་འགྱོ་དགོཔ་ཐོན་ནུག། ཟམ་ཅིག་ཨ་ཕར་ལས་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ང་བཅས་འབད་བ་ཅིན་ཏེ་མར་ལས་ཉོབ་སོང་རྐྱབ་ཨ་ཡར་ལས་འབགཔ་ད་འདི་གནམ་མེད་ས་མེད་དཀའ་ངལ་ཅིག་མས་ཟེར་ཞུ་ནི་ལགས། ཏེ་ཡར་ལས་སྐྱེལ་མི་ག་ཡང་མེད། ཨ་ཕར་ལམ་གྱི་དཀའ་ངལ་ཅིག་ཅིག་སེལ་ཡི་ཟེར་ཞུ་ནི་ལགས། ང་བཅས་ཏེ་ཁུ་ཅིག་འབག་ཚུགས་མི་ཨ་ལུ་འདི་ཅིག་མེད་ཟེར་ཞུ་ནི་ལགས། ཆུང་ཀུ་ཙང་ཙ་འབད་ནི་འདི་གིས་ཏེ་ཐབས་ཟབ་ཅིག་ར་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་གངས་ཟུར་རྒེད་འོག་ཐིམ་ཡུལ་དང་སྐྱིད་ལུང་དེ་ལས་རོད་པ་གཡུས་ཚན་གྱི་མི་སེར་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། ཏེ་རོད་པ་གཡུས་ཚན་ནང་ལས་ཐིམ་ཡུལ་འབྲིང་རིམ་སློབ་གྲྭ་འོག་མའི་ནང་དཔེ་ཆ་ལྟ་མི་སློབ་ཕྲུག་ཚུ་གནམ་བྱཱར་ཨ་རྟག་ར་ཤ་བ་ཆུ་བརྒལ་ཏེ་འགྱོ་དགོཔ་ལས་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། ཆུ་དེ་གུ་ལས་སྤྲིན་ཟམ་ཅིག་ཡོད་མི་དེ་ཡང་ལོ་དག་པ་ཅིག་གི་ཧེ་མ་ཆུ་རུད་ཀྱིས་ཆག་འབག་ནུག། ཟམ་པ་མེད་པ་ཅིན་ཏེ་ནཱ་ཨ་ནི་ལམ་འདི་ཨ་ནི་འོང་མི་དགོ་པས་ད། ཏེ་ཟམ་པ་ཡོད་པ་ཅིན་ཏེ་ཕར་ལས་འགྱོ་བ་ཅིན་བཏུབ་ནི་མས་ཟེར། ཁུ་ཅིག་འབགཔ་ད་ལུ་ཏེ་ཨ་ཙི་འཇམ་པས་ལགས། འདི་ག་རི་ཡོད་པ་ཅིན་ཏེ་ནཱ་ཚུན་ཚོད་ཡོད་ལགས། མཆོད་རྟེན་ཚུན་ཚོད་ཡང་ནི་སྟབས་ཨ་ཙི་ཙི་ཡོད་པ་ཏེ་ལགས། བར་ཚ་བ་དང་རོགས་ཏེ་ཕལ་ཆེར་ཨ་ག་རང་ཅིག་ཨིན་མས་ལགས། ལོ་ཐོག་ཚུ་བསྡུ་ཚར་ཞིནམ་ལས་ཨ་ནི་དང་ཕུའི་ལམ་བདའ་སྟེ་སྒལ་པར་འབག་སྟེ་བསྐྱལ་དགོ་པས། ཏེ་ཁྱིམ་ནང་ལྷོད་ལྷོད་དུས་ཡུན་ཆུ་ཚོད་2་དེ་ཅིག་འགོརཝ་མས། ཟམ་ཅིག་ཡོད་པ་ཅིན་ཐོག་ཚུ་སྣུམ་འཁོར་ནང་འབག་བསྐྱལ་ཚུགས། ཟམ་པ་མ་ཀ་ད་སུ་ཀ་ང་ར་ལ་ཆོ་ལུ་ལགས། གནད་དོན་འདི་གི་སྐོར་ལས་དུས་ཅི་སྤྱི་ཟླ་8པའི་ནང་བློན་ཆེན་གྱིས་ལྷུན་རྩེ་ལུ་གཟིགས་སྐོར་གནང་བའི་སྐབས་ལུ་ཡང་ཞུ་བ་ཕུལ་ནུག། ཏེ་རྫོང་ཁག་བཟོ་རིག་འགོ་དཔོན་དང་འཁྲིལ་བ་ཅིན་ཁག་འབག་འདི་དང་གཅིག་ཁར་ཞལ་འཛོམས་ཚར་ལེ་ཤ་རྐྱབ་པའི་ཁར་དྲན་གསོའི་ཡི་གུ་ཚུ་བཏང་སྟེ་འབད་རུང་ཁག་འབག་འདི་གིས་ཤ་བ་ཆུ་དང་ཕ་ཝང་ཆུ་དེ་ལས་ཨུང་གར་ཆུ་ལུ་ས་གོ་གོང་འཕེལ་གྱི་ལཱ་ཚུ་འབད་ཚར་ཞིནམ་ལས་ཟམ་འདི་རྐྱབ་མ་བཏུབ་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་མཐའ་མཇུག་གི་བདེ་སྡུག་བཟོ་བའི་སྐབས་ཁག་འབགཔ་འདི་གིས་ཁག་འབགཔ་འདི་ཆ་མེད་བཏང་དགོཔ་སྦེ་ཞུ་བ་འབད་དེས་ཟེར་ཨིན་མས། ཏེ་དངུལ་ཀྲམ་ས་ཡ་28་གནས་པའི་ཁག་འབགཔ་གི་ལཱ་ཚུ་ཡང་གཞེས་ཧིང་སྤྱི་ཟླ་ལྔ་པའི་ནང་སྤྲོད་དེ་ཡོདཔ་ད་དེ་ཡང་ན་ཧིང་སྤྱི་ཟླ་བརྒྱད་པའི་ནང་མཇུག་བསྡུ་དགོཔ་སྦེ་ཨིན་མས། དོ་རུང་ནད་ཡམས་ཀྱིས་སྦེ་ཁག་འབགཔ་འདི་ལུ་ཞག་དུས་ཟླཝ་བརྒྱད་ཐེབས་ཕྱིན་ནུག། ཀོན་ཊེཀ་ཊར་པདྨ་འབྱུང་གནས་ཀོན་སི་ཊྲག་ཤཱན་པ་རའི་ཝེཊ་ལི་མི་ཊེཌ་གི་ཁ་ཐུག་ལས་ད་གཞན་མི་འདི་ཚུ་འདི་ལཱ་དུས་ཚོད་ཁར་འདི་འགྱོ་མ་བཏུབ། ཨིན་ཏེ་ར་འབད་རུང་ལཱ་འབད་ཡི་ལགས། ད་ཟམ་པ་གི་ལྕགས་ད་དཔྱེ་འབད་བ་ཅིན་ང་བཅས་ཤ་བ་ཆུ་འདི་ནང་ལུ་ཏེ་ཕིཊ་170་འབད་མི་ཅིག་ཨིན་ལགས། ཨུང་གར་ཆུ་ཨུང་གར་གྱི་མི་སེར་གྱི་དོན་ལུ་ཕིཊ་120་འབད་མི་ཅིག་ཨིན་ལགས། དེ་ལས་ཕོ་ཝན་སྟོད་ཟེར་བཙན་མཁར་གྱི་མི་སེར་ཚུ་གི་དོན་ལུ་ཕིཊ་90་འབདཝ་ད་ལུ་ད་ཨ་ནི་གསུམ་འདི་ཟླ་ངོ་15་གི་རིང་ལུ་འབད་ཚུགས་པ་ཅིན་འདི་རབ། ཨིན་ཏེ་ར་འབད་རུང་ཁོ་གི་ལྕགས་ཀྱི་ཟམ་པ་འདི་ཚུ་དུས་ཚོད་ཁར་འབག་མ་འོངམ་ལས་ང་བཅས་ཀྱི་ཟླ་ངོ་15་གི་ཀོན་ཊེཀ་གི་པི་རི་ཡོཌ་ཀྱི་ནང་འཁོད་ནང་ར་ཁོ་ལུ་ཏེ་ཡི་གུ་ཐེངས་11་བྲིས་ཏེ་གི་སྦེ་ཁོ་ལུ་བཏང་ཡི་ལགས། བཟོ་རིག་འགོ་དཔོན་གྱིས་སླབ་མིའི་ནང་རྫོང་ཁག་རིན་བསྡུར་ཚོགས་ཆུང་གིས་ཁག་འབགཔ་འདི་ལུ་ཏི་རུ་ཡོངས་བསྡོམས་ལས་བརྒྱ་ཆ་60་སྤྲོད་ཚར་ཡི་ཟེར་ཨིན་མས། ཏེ་ལམ་སེལ་ལས་ཁུངས་དང་ཆ་བསྟུན་གྲོས་འབད་བའི་ཤུལ་རྫོང་ཁག་རིན་བསྡུར་ཚོགས་ཆུང་གིས་ཟམ་རྐྱབ་ནིའི་ལཱ་ཚུ་ཁག་འབགཔ་གཞན་མི་ཅིག་ལུ་སྤྲོད་དེ་ཡོདཔ་ཨིན་མས། ཟམ་གྱི་ལཱ་ཚུ་ཡང་སང་ཕོད་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། གཅིག་གིས་ཏེ་ཕིཊ་170་དང་ཕིཊ་90་འབད་མི་ཟམ་པ་ཤ་བ་ཆུ་དང་ཨུང་གར་ཆུ་གི་འདི་ད་ང་བཅས་ཀྱི་རོགས་ཞབས་ཏོག་ལྷན་ཁག་གི་རྒྱབ་སྐྱོར་གྱི་ཐོག་ལས་སྦེ་ཊེན་ཌར་ཡང་བཏང་ལེ་ཊར་ཨོཕ་ཨིན་ཊེནཊ་ཡང་བཏང་ད་ད་རིས་ནངས་པ་ར་ཨ་ཝརཌ་ལེ་ཊར་འདི་ཚུ་ཡང་བྱིན་སྦེ་འདི་གི་དོན་ལུ་ཡང་ཏེ་ང་བཅས་མ་དངུལ་ས་ཡ་13་དེ་ཅིག་ཏེ་འགྱོ་ནི་ཨིན་པས་ལགས། ཟམ་པ་གཉིས་ཀྱི་དོན་ལུ་ཏེ་བསྡོམས་ཀྱིས་ང་བཅས་ལུ་ས་ཡ་15་དེ་ཅིག་ད་རེས་ཀྱི་འཆར་དངུལ་ནང་ལུ་བཞག་སྟེ་གི་སྦེ་ཡོད་ཟེར། ཨུང་གར་གྱི་ཟམ་པ་ཕིཊ་120་འབད་མི་འདི་ཏེ་ཌི་ཇི་པི་སི་ལུ་གསོལཝ་བཏབ། ཌི་ཇི་པི་སི་གིས་ཡང་ད་རུང་ཊག་དག་པ་ཅིག་ཅ་ལ་འདི་ཚུ་ཕར་ཡང་ལྷོད་དེ་ཡོད་ལགས། བཟོ་སྐྲུན་ལས་སྡེའི་ཇོ་བདག་གིས་སླབ་མིའི་ནང་ཟམ་རྐྱབ་ནི་ནང་ལུ་ནད་ཡམས་ཀྱིས་སྦེ་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་ཟེར་ཨིན་མས། ཁོ་གིས་སླབ་མིའི་ནང་ཁོ་གིས་རིན་བསྡུར་ཚོགས་ཆུང་ལུ་སང་ཕོད་སྤྱི་ཟླ་དང་པ་ཚུན་ཚོད་ཞག་དུས་ཕར་འཕུལ་རྐྱབ་གནང་ཟེར་ཞུ་བ་འབད་ཡི་ཟེར་བཤད་ཡོད་ཅི། ཏེ་ཁག་འབགཔ་འདི་གིས་ཐིམ་ཕུག་ལུ་ཡོད་པའི་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གི་ས་ཁག་ཁག་གི་ཁུལ་ཚུ་ནང་ལས་ཕར་སོ་ནམ་གྱི་ཐོན་སྐྱེད་ཚུ་ཏེ་ཁྲོམ་ཁར་སྐྱེལ་ནིའི་དོན་ལུ་སོ་ནམ་ཞིང་ལམ་འདི་མེད་ཐབས་མེདཔ་ཅིག་ཨིན་རུང་ཏེ་ས་གནས་ལ་ལུ་ཅིག་ནང་ད་ལྟོ་ཡང་ཏེ་མཐུན་རྐྱེན་འདི་ཐོབ་མ་ཚུགས་པར་ཡོདཔ་ཨིན་པས། ཏེ་རྒེད་འོག་བདག་སྐྱོང་ཚུ་ཡང་སོ་ནམ་ཞིང་ལམ་སེལ་ནིའི་དོན་ལས་སྒེར་གྱི་སའི་ཇོ་བདག་ཚུ་ལས་ཏེ་ཉོག་མེད་ཀྱི་གནང་བ་ལེན་དགོཔ་ལས་ལཱ་ཁག་བཏང་དོ་ཡོདཔ་ཨིན་པས། གནད་དོན་དེ་གི་སྐོར་ལས་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ཁམས་དྭངས་རམ་སྦྱར་གྱི་འཐུས་མི་གིས་ཏེ་གཞུང་ལུ་དཀའ་ངལ་འདི་སེལ་ནིའི་དོན་ལུ་སྲིད་བྱུས་བརྩམས་གནང་ཚུགས་པ་ཅིན་ཟེར་ཞུ་ཡི། ལ་ལུ་ནང་འདི་ཏེ་གནང་མི་སྦེ་ལུས། ཏེ་ལ་ལུ་ཏེ་སོ་ནམ་གྱི་ཏེ་ལཱ་འདི་ཚུ་མ་འབད་བར་ལ་ལུ་འདི་གནམ་མེད་ས་མེད་ཏེ་ཕར་ནགས་ཚལ་འགྱོ། ཏེ་འདི་ཚུ་སྦྱིན་བདག་འདི་ཚུ་ཏེ་སའི་སྦྱིན་བདག་འདི་ཚུ་ཏེ་ས་གི་ཇོ་བདག་འདི་ཚུ་ག་ར་ལ་ལུ་ནཱ་རྒྱལ་ས་ལྟེ་བ་ལས་ལ་ལུ་རྫོང་ཁག་གཞན་མི་ནང་ལས་ཏེ་ཕར་གྲོས་བསྟུན་འབདཝ་ད་ལུ་ཏེ་ནཱ་ལས་བརྒྱུད་འཕྲིན་གྱི་འབདཝ་སྒང་ལས་ད་ཨ་ནི་སོ་ནམ་ཞིང་ལམ་འདི་ངེའི་ས་ལུ་ཕོག་པ་ཅིན་ང་མ་ད་པུ་ལས་ར་གནང་བ་འདི་མི་བྱིན་ཟེར། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཕར་བདག་སྐྱོང་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ཕྱག་ལཱ་མཛད་དོ་གནམ་མེད་ས་མེད་ཏེ་ཐོགས་ཆགས་སྦོམ་སྦེ་གདོང་ལེན་བྱེད་པའི་གི་ཏེ་བསམ་ལན་འདི་ཚུ་ཏེ་བྱེད་སོ་འབད་དེ་ཟེར་ཞུ་དེ་ལགས། རྒྱལ་ཁབ་ཀྱི་ས་གནས་གཞན་ཁར་བཟུམ་སྦེ་ར་རྩི་རང་ལུ་གོ་ས་གླིང་རྒེད་འོག་བདག་སྐྱོང་གིས་ཡང་སའི་ཇོ་བདག་དག་པ་ཅིག་གིས་ཁོང་གི་ས་ཁ་ལས་ལམ་སེལ་མ་བཅུག་ནི་དེ་གིས་གོ་ས་གླིང་སློབ་གྲྭ་ཆུང་བའི་ནང་ལམ་ཅིག་སེལ་མ་ཚུགསཔ་ཨིན་མས། ཨ་ནི་འབདཝ་ལས་རྒེད་འོག་བདག་སྐྱོང་གིས་ལམ་སེལ་མ་ཚརཝ་ལས་ལཱ་ཚུ་མཇུག་བསྡུ་བཞག་དགོཔ་ཐོན་ནུག། དེ་བཟུམ་སྦེ་མཚོ་གླིང་མཁར་རྒེད་འོག་སྒྲུབ་ཆུ་སྒང་སྤྱི་འོག་ནང་ཁྱིམ་གུང་པ་དྲུག་ལུ་ད་ལྟོ་ཡང་སོ་ནམ་ཞིང་ལམ་ཅིག་མ་ཐོབ་ཨིན་མས། དེ་ཡང་མི་ངོ་རྐྱང་གསུམ་གྱིས་ས་ཆ་ཌེ་སི་མཱལ་དག་པ་ཅིག་བྱིན་མ་བཏུབ་ལས་རྒེད་འོག་བདག་སྐྱོང་གིས་ལམ་འདི་སེལ་མ་ཚུགསཔ་ཨིན་མས། སོ་ནམ་བློན་པོ་གིས་དྲི་བ་འདི་གི་ལན་ཞུ་མི་ནང་མི་སྡེའི་ཁ་ཐུག་ལས་གནང་བ་ལེན་ནི་གི་ནང་ལྷན་ཁག་གིས་གྲལ་ཁར་གཏོགས་ནིའི་དབང་ཆ་མེད་ཟེར་ཨིན་མས། བློན་པོ་གིས་ཞུ་མི་ནང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་མཐའ་འཁོར་ཉམས་སྲུང་བཅའ་ཁྲིམས་2007་ཅན་མ་དང་ལམ་ལུགས་དང་སྒྲིག་གཞི་གཞན་ཚུ་དང་འཁྲིལཝ་ད་མི་སྡེའི་ཁ་ཐུག་ལས་ཉོག་མེད་འདི་དགོཔ་སྦེ་ར་འདུག་ཟེར་ཨིན་མས། མི་སེར་རེ་རེ་གཉིས་གཉིས་ཀྱིས་ཉོགས་བཤད་བཀོད་པའི་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་ས་གནས་གཞུང་གི་དེ་གི་ཏེ་གྲོས་ཐག་བཅད་ནི་གི་དབང་ཆ་འདི་ཏེ་ང་བཅས་ར་ས་གནས་གཞུང་གི་རྒེད་འོག་ཚོགས་ཆུང་དང་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་ལགས། ད་དེ་གནང་བ་འདི་ཏེ་མི་མང་ལུ་ཕན་པའི་གི་ལས་འགུལ་ཅིག་སྦེ་དེ་ཏེ་ང་བཅས་ར་ས་གནས་ནང་གི་མི་སེར་རེ་རེ་གཉིས་གཉིས་ཀྱིས་ཁོང་གི་ས་ཆ་གུ་ཕོགཔ་མས་ཟེར་ཏེ་དེ་སྦེ་ཉོགས་བཤད་བཀོད་པ་ཅིན་དང་པ་ར་ཏེ་རང་གི་ གཡུས་སྒོ་ནང་ར་སྤྱི་འོག་ནང་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་ཡང་ཅིན་ཏེ་གཡུས་སྒོ་ནང་ལས་སྦེ་ས་ཚབ་ཕར་དང་ཚུར་བདེ་ཐབས་འབད་ནི་ཨིན་ན་ཡང་ཅིན་ས་གཞི་རྒུད་འཐུས་རེ་ནེམ་སྦེ་འབད་ནི་ཨིན་ན་འདི་ཚུ་ག་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་གཡུས་སྒོ་ནང་ར་ཏེ་རང་གི་ནང་ཁ་ནང་འགྲིག་སྦེ་དེ་སྦེ་ཏེ་ཐབས་ལམ་སྒྲིག་ནི་གི་ནེམ་གོ་སྐབས་ཡོད་ཟེར་ཞུ་ནི་ལགས། ད་རེས་སྟབས་མ་བདེཝ་འདི་སེལ་ནིའི་དོན་ལུ་སྲིད་བྱུས་ཀྱི་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་མི་སྡེ་ཚུ་གིས་འབད་ཚུགསཔ་ཟེར་རུང་སའི་ཇོ་བདག་ཚུ་ལུ་ས་ཚབ་སྤྲོད་ནི་དང་ཡང་ཅིན་སའི་རིན་ཚུ་སྤྲོད་ནི་སྦེ་བདེ་སྡུག་བཟོ་ནི་འདི་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ལ་ཤལ་འགྱོ་སའི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ལ་ཤལ་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། ཏེ་ལྟ་བཤལ་གྱི་དམིགས་བསལ་ལས་རིམ་གྱི་ཆ་ཤས་ཅིག་སྦེ་བསལ་ཡོད་མི་དགེ་འདུན་ལུ་ཡོད་པའི་ལམ་འདི་རྫོང་ཁག་འདི་ནང་ལུ་ལ་ཤལ་གྱི་ལམ་སྦོམ་ཤོས་ཅིག་ཨིན་པས། ཏེ་རྫོང་ཁག་བདག་སྐྱོང་གིས་ཀི་ལོ་མི་ཊར་ཕྱེད་དང་ལྔ་འབད་མི་ཕག་མཚོ་སྡིངས་ལ་ཤལ་དང་ཏེ་རྐང་འཁོར་གྱི་ལམ་འདི་ཁ་ཙ་སྒོ་འབྱེད་འབད་ནུག། ལམ་འདི་ཡང་དགེ་འདུན་ཁྲོམ་ཁ་ལས་འགོ་བཙུགས་ཏེ་ཕག་མཚོ་སྡིངས་མཚོ་ཚུན་ཚོད་ཨིནམ་ད་ས་གནས་ཀྱི་མི་ཚུ་གིས་སླབ་མི་ནང་ལུ་ཕག་མཚོ་སྡིངས་མཚོ་འདི་བྱིན་ཅན་དང་རྩ་ཅན་ཅིག་འབདཝ་ལས་ཨིན་ཅི་མིན་ཅི་མཇལ་དགོ་པའི་མཚོ་ཅིག་ཨིན་ཟེར་བཤདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་མཚོ་འདི་ཡང་རི་ཕག་ཚུ་གིས་ས་སློང་མི་ལུ་བརྟེན་ཏེ་འབྱུང་ཆུ་ཐོན་པའི་ཤུལ་མ་ལུ་ཆགས་ཆགསཔ་ཨིན་ཟེར་བཤདཔ་ཨིན་མས། ལམ་འདི་སྒོ་འབྱེད་འབད་བའི་ཤུལ་མ་བོང་སྒོ་རྒེད་འོག་དགེ་འདུན་གཡུས་ཚན་ནང་ལས་འཐུས་མི་དགུ་འབད་མི་སྡེ་ཚན་བཞི་ལུ་རྩིས་སྤྲོད་ནུག། ལམ་འདི་ང་བཅས་ཀྱིས་ད་ཆུ་ཁ་རྫོང་ཁག་གི་ཁ་ཐུག་ལས་སྦེ་བཟོ་ཡི། ཏེ་ཨིན་དེ་ར་འབད་རུང་ད་ནཱ་ལས་ཕར་འཛིན་སྐྱོང་འབད་ནི་གི་ཐད་ཁར་ལྷོདཔ་ད་ལུ་ཨ་ནི་ས་གོ་འདི་ད་ལྟོ་ང་བཅས་ནཱ་ཡོད་ས་གི་ས་གོ་འདི་དང་དེ་ལས་ཕར་གྱི་ལམ་ག་ར་རོགས་ནཱ་མི་སྡེ་ནགས་ཚལ་ནང་ལུ་ཚུདཔ་མས། ཏེ་ཨ་ནི་འབད་ནི་འདི་གིས་ད་ཁོང་ད་རིས་མི་དགུ་མི་སྡེ་ནགས་ཚལ་གྱི་ནང་ན་ལས་ཁོང་མི་དགུ་གིས་འབད་སྦེ་ཏེ་ནཱ་གི་འཛིན་སྐྱོང་འདི་ཚུ་ཁོང་གིས་འགོ་འདྲེན་འཐབ་ནི་སྦེ་ཨིན། ས་གནས་ཀྱི་མི་ཚུ་གིས་ལམ་འདི་ལས་བརྟེན་ཏེ་རྐང་འཁོར་བཏང་ནི་དང་ལ་ཤལ་འགྱོ་ནི་ལུ་སྤྲོ་བ་ཡོད་མི་ནང་འཁོད་དང་རྒྱལ་སྤྱིའི་མི་ངོམ་ཚུ་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལམ་འདི་བདའ་སྟེ་རྐང་འཁོར་བཏང་སྟེ་དང་ཡང་ཅིན་ལ་ཤལ་ཚུ་འགྱོ་བའི་སྐབས་ལུ་དངུལ་ཀྲམ་10་རེ་སྤྲོད་དགོ་ནི་ཨིན་མས། ད་ནཱ་ལས་ཕར་ཊུ་རིསཊ་ཀྱི་སའི་ཀལ་གྱི་ལམ་འདི་བཏོན་ད་ཞིནམ་ད་ང་བཅས་གྲོང་སྡེ་ནགས་ཚལ་ལས་ཕན་ཐབས་སྦོམ་འདུག། ཏེ་ནཱ་མཚོ་འདི་ཨིན་པས། མཚོ་འདི་ཁ་ལུ་འབད་རུང་འདི་ང་བཅས་གྲོང་སྡེ་ནགས་ཚལ་གྱི་ཏེ་ནཱ་སྦོ་ལོགས་ཚུད་སོ་ཡི་ལགས། སི་ཛིན་ནགས་ཚལ་ནང་ཚུད་སོ་ཡི། ད་ཨ་ནི་ཚུད་སོཔ་འདི་ཏེ་ད་ང་བཅས་ཀྱི་འཛིན་སྐྱོང་འདི་ང་བཅས་ར་གིས་ལེགས་ཤོམ་སྦེ་འཐབ་འབད་ཚུགས་ནི་འདི་གིས་འབདན་ཏེ་འདི་གིས་གནམ་མེད་ས་མེད་ཀྱི་ཁེ་ཕན་སྦོམ་བྱུང་ནི་མས། ཀོན་ཊི་བིའུ་ཤཱན་འབད་མི་ཨ་ནི་སི་ཨེན་ཨེན་པི་འབད་མི་འདི་གིས་ད་ཅི་ང་བཅས་ཀྱི་ཨ་ནི་གི་ཏི་རུ་གི་རྒྱབ་སྐྱོར་གྱི་ཐོག་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ནཱ་ལས་ཨ་ནི་ཆབ་གསང་བཟོ་ནི་དེ་ལས་ཆུ་དང་འདི་ཚུ་བཀལ་ནི་གི་དེ་ལས་ཕར་བི་རི་གི་མཆོད་རྟེན་ལུ་འབད་བ་ཅིན་ཆབ་གསང་ཅིག་ཡོད། དེ་ནང་ལས་ཆུ་ཅིག་དགོ་ནི་འདི་ཁག་ཆེཝ་ཡོད། ཨ་ནི་ཚུ་བཙུགས་ནི། ཏེ་ད་ལས་ཕར་ང་བཅས་ར་ལྟ་བཤལ་པ་རེ་འོང་འབད་རུང་ནཱ་ལས་ཕར་ཏེ་རོགས་ཁོ་ར་བཞུགས་ནི་གི་སྤྲོ་བ་དང་དང་འདོད་ཡོད་པ་ཅིན་ཏེ་བཞུགས་ནི་གི་ས་གོ་ཅིག་ཨ་ནི་སྦེ་བཟོ་ནི་གི་ང་བཅས་ཁ་ཐུག་ལས་འཆར་གཞི་དེ་སྦེ་ཡོད་ཟེར་ཞུ་དོ། ཏེ་ལམ་འདི་སེལ་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་ལྔ་ལྷགཔ་ཅིག་བཏང་ཡོདཔ་ད་ལམ་འདི་ཡང་ན་ཧིང་ལས་སེལ་ནི་འགོ་བཙུགས་མི་དང་བསྟུན་ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་སེལ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་པ་སངས་རྡོ་རྗེ་གིས་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་གནམ་གཤིས་ཞལ་འཛོམས་COP27་ནང་ལུ་ཏེ་གནམ་གཤིས་འགྱུར་བ་ལས་བརྟེན་རྒྱལ་ཁབ་ཉམ་ཆུང་དང་སྤྱང་ཀ་ཚུ་ལུ་གནོད་སྐྱོན་དང་དཔལ་འབྱོར་གྱི་རྒུད་ཕོག་མི་ཚུ་ལུ་ཏེ་རྒྱལ་ཁབ་ཕྱུགཔོ་ཚུ་གིས་རྒུད་འཐུས་བྱིན་ནི་སྦེ་ཁ་འཆམ་ཡོདཔ་ཨིན་པས། ཏེ་རྒྱལ་ཁབ་སྤྱང་ཀ་ཚུ་གིས་དེ་སྦེ་ཁ་འཆམ་ཚུགས་ས་ལུ་ཏེ་ལོ་30་འགོར་དགོཔ་ཐོན་ནུག། ཨིན་རུང་ཏེ་ད་རེས་ཁ་འཆམ་པའི་གི་སྐབས་ལུ་མ་དངུལ་ག་དེ་ཅིག་འོང་ནི་ཨིན་ན་དང་མ་དངུལ་ཚུ་ག་ཏེ་ལས་འོང་ནི་ཨིན་ན་གི་ཏེ་ཁ་གསལ་ཚུ་མེདཔ་ཨིན་པས། ཏེ་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ཚུ་གིས་འབད་བ་ཅིན་ཏེ་ཨི་ཇིབ་ལུ་སྦེ་ཚོགས་མི་ཞལ་འཛོམས་འདི་ནང་ཏེ་གནམ་གཤིས་འགྱུར་བ་གི་རྒྱུ་རྐྱེན་ཨིན་མི་ནགས་རླུང་མར་ཕབ་འབད་ནི་གི་ཏེ་ཐབས་ཤེས་གུ་ལུ་བཅུད་བཏོན་མ་ཚུགས་ཟེར་སྐྱོན་བཏགས་དོ་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། གཞུང་གིས་སང་ཕོད་ལས་རྒྱལ་ཁབ་ནང་གི་ཏེ་སློབ་གྲྭ་ཚུ་ནང་སྦང་བཙོང་ནི་འདི་བཀག་ནིའི་ལས་རིམ་ཚུ་འགོ་བཙུགས་ནི་ཨིན་པས། བཀྲ་ཤིས་སྒང་ལུ་དྲག་གསོ་རིག་རྩལ་དང་ལག་རྩལ་སྦྱོང་བརྡར་ལྟེ་བའི་ནང་ལུ་ཏེ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་སའི་ལམ་དང་ལྕགས་ཀྱི་ར་བ་དང་ལག་བརྡ་ཚུ་བཟོ་ཚར་ཏེ་ཡོདཔ་ལས་ཏེ་སློབ་ཕྲུག་ཚུ་ལུ་མཐུན་རྐྱེན་ཧེ་མ་བ་དྲགཔ་སྦེ་ཐོབ་སྟེ་འདུག། ཆུ་ཁ་རྫོང་ཁག་ནང་ད་རེས་རྐང་འཁོར་སའི་ཀལ་བཏང་ས་དང་ཏེ་ལ་ཤལ་འགྱོ་ས་གི་ལམ་ཅིག་སྒོ་ཕྱེ་སྟེ་ཡོདཔ་ལས་རྫོང་ཁག་འདི་ནང་རྐང་འཁོར་བཏང་ནི་དང་ཏེ་ལ་ཤལ་འགྱོ་ནི་ལུ་དང་འདོད་ཡོད་མི་ཚུ་སེམས་དགའ་སྟེ་འདུག། འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ནུབ་དང་ཏེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་28ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་29ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལས་སྦེ་བསྟུན་གྲོས་འབད་ནི་གཤིན་དོན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་ཏེ་ལཱ་གཡོག་དང་འབྲེལ་བའི་གི་དཀའ་ངལ་ཚུ་སེལ་ནིའི་དོན་ལུ་ཏེ་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ག་དང་ཏེ་དེ་བཟུམ་སྦེ་ལས་རིམ་ཚུ་ག་ཅི་བཟུམ་ཡོད་ག་ཏེ་དེ་ལས་འཆར་གཞི་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལཱ་གཡོག་དྲུང་ཆེན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཡང་རྩེ་དང་གདུགས་གསུམ་གྱི་སའི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་ཨིན་མས། ཏེ་ས་ཁྲལ་ཚུ་བོལཊ་རིམ་ལུགས་ཀྱི་ཐོག་ལས་བཏབ་དགོཔ་ཨིན་རུང་ཁང་ཁྲལ་དང་དེ་ལས་ས་ཆ་རྒྱ་སྐྱེད་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཤུལ་ལས་བྱ་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་ཁྱབ་བསྒྲགས་འདི་ལུ་ངོས་ལེན་འབད་དེ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་རེ་ཝལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ནི་དང་སྒྲོལ་མ་21གི་དབང་གནང་མི་དང་འབྲེལ་ཉིནམ་18ཀྱི་རིང་གནས་སྐོར་འཁྱིད་ནི་དང་སྤྱི་ཟླ་12པ་དང་དང་པའི་ནང་ཤྲི་ལང་ཀ་དང་ནེ་པཱལ་ཚུ་ནང་ཉིནམ་10གྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977967 དང་17362937ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་21དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་བཅུད་ལྡན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་ཇུ་ནིయར་གྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱ་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་ཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱ་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ལག་གཡོག་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར། ད་རིས་ཀྱི་ལས་རིམ་དེ་སྦེ་ཕུལ་དགོ་མི་འདི་ད་རིས་ང་བཅས་རའི་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་ལག་གཡོག་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། དེ་གི་དོན་ལུ་གཞུང་དང་ལྷན་ཁག་གི་ཁ་ཐུག་ལས་སྲིད་བྱུས་དང་འཆར་གཞི་ཐབས་ལམ་དང་ལས་རིམ་ཚུ་ག་ཅི་ར་བཏོན་དོ་ག་ཏེ་དྲི་ལན་འབད་དེ་གི་སྦེ་ལས་རིམ་ཅིག་ཕུལ་གེ་ཟེར། དེ་གི་དོན་ལུ་ལག་གཡོག་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལུ་ད་རེས་སྤྱིར་བཏང་ལག་གཡོག་མེད་མི་དང་ཏེ་ན་གཞོན་ལག་གཡོག་མེད་པའི་གི་གནས་ཚད་ཅིག་ག་དེ་སྦེ་ར་ཡོད་ག་ཟེར་ལགས། ང་བཅས་ཀྱི་སྤྱིར་བཏང་རྒྱལ་ཁབ་ནང་ལུ་ལག་གཡོག་མེད་པའི་གི་གནས་ཚད་འདི་ག་ཅི་ནང་ལུ་གཞི་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ལས་མི་ཞིབ་རྟོག་གི་སྙན་ཞུ་ནང་ལུ་གཞི་བཞགཔ་ཨིན་ཟེར་ཞུ་ནི་ལགས། ད་ཨིང་སྐད་ནང་ཞུ་བ་ཅིན་Labour Force Survey ཟེར་ལགས། སོ་ཨ་ནི་འདི་ད་2021ནང་ལུ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ང་བཅས་ལག་གཡོག་མེད་པའི་གི་ག་དེམ་ཅིག་འདུག་ག་ཟེར་བ་ཅིན་བརྒྱ་ཆ་ལས་བྱས་པ་ཅིན་4.8འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་གནམ་ལོ་2021དང་ཕྱདཔ་ད་ལུ་ཨ་ཙི་ཅིག་དྲག་པའི་གི་རྩིས་ཅིག་ཨིན་མས་ལགས། ག་ཅི་སྨོ་ཟེར་བ་ཅིན་གནམ་ལོ་2021གི་ནང་ལུ་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་བརྒྱ་ཆ་ལས་བྱས་པ་ཅིན་5དེ་ཅིག་མས་པ་ལགས། ཏེ་ཨ་ནི་ཏེ་མི་ངོམ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་ལོ་2021གི་ནང་ལུ་སྙན་ཞུ་དང་འཁྲིལ་བ་ཅིན་ཏེ་བརྒྱ་ཆ་4.8འདི་ཏེ་མི་ངོ་གྲངས་བརྩིས་པ་ཅིན་ཡོདཔ་ཅིག་16254དེ་ཅིག་ཨིན་མས་པ་ལགས། ཏེ་ཨ་ནི་ནང་དོན་ནང་ལས་ད་ལྟོ་གི་ན་གཞོན་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ན་གཞོན་གྱི་ལག་གཡོག་མ་ཐོབ་པའི་གི་གནས་ཚད་འདི་བརྒྱ་ཆ་ལས་བྱས་པ་ཅིན་21.9ཨིན་མས་ཟེར། དེ་ལས་མི་ངོམ་ངོ་གྲངས་ཟེར་བ་ཅིན་606492དེ་ཅིག་ཏེ་ཨ་ནེམ་ཅིག་ཨིན་མས་ཟེར་ཚུད་དེ་གི་འདུག་ཟེར་ཞུ་ནི་ལགས། དུས་ཅི་གི་ད་ཅི་འདི་གསརཔ་ཅིག་ཐོན་རན་ཅི་ལགས། ད་ཨ་ནི་སྙན་ཞུ་འདི་ད་རིས་མ་ཐོན་མས། ཏེ་ད་རིས་འབདཝ་ད་ལུ་ཏེ་ཨ་ནི་ཨ་ཙི་ཅིག་ ཏེ་དྲགཔ་སྦེ་མི་ཐོན་ག་ཟེར་ང་རའི་ཁ་ཐུག་ལས་རེ་བ་དང་རེ་ཆེ་ཡོད་ཟེར་ཞུ་ནི་ལགས། ལགས། ད་ལས་མི་བརྟག་ཞིབ་སྙན་ཞུ་དང་འཁྲིལ་འབད་བ་ཅིན་ཧེ་མ་གི་ལོ་ཚུ་དང་ཕྱདཔ་ད་དུམ་གྲ་ཅིག་དྲག་པས་ཟེར་ནཱ་ལས་གསུངས་གནང་སྟེ། ཨ་ནི་འབདཝ་ད་ད་རུང་དྲག་རུང་ཏེ་གྱངས་ཁ་ལས་དཔྱད་འབད་བ་ཅིན་ཏེ་དཀའ་ངལ་འདི་སྦོམ་སྦེ་ར་བརྩི་དགོ་ནི་ཨིན་པས་ཟེར་ལགས། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་རེས་དཀའ་ངལ་འདི་ཚུ་སེལ་ནི་གི་དོན་ལུ་ཐབས་ལམ་དང་ལས་རིམ་ཚུ་ག་ཅི་ར་བཏོན་པའི་བསྒང་ཡོད་ག་ཟེར་ལགས། འོ་ཐབས་ལམ་དང་ལས་རིམ་འདི་ང་བཅས་ལྷན་ཁག་ཁ་ཐུག་ལས་འབད་བ་ཅིན་འདྲ་མི་འདྲ་ལེ་ཤ་ར་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་ཁག་གསུམ་གུ་དབྱེ་བ་ཕྱེ་སྟེ་གིས་ཞུ་བ་ཅིན་ལགས། ཏེ་དང་པམ་གི་ཞུ་འདྲཝ་ཅིག་འབད་བ་ཅིན་ཏེ་ལཱ་གཡོག་འཚོལ་མི་གི་འདི་ཚུ་གིས་འབད་བ་ཅིན་ཏེ་ག་ཅི་ར་ཨིན་ཏེ་འབད་རུང་ར་རང་གི་ལག་རྩལ་དགོ་པས། ཏེ་ལཱ་གཡོག་དང་འཁྲིལ་ཏེ་གིས་གོ་སྐབས་ཡོད་པའི་གི་འཁྲིལ་ཏེ་གིས་ལག་རྩལ་དང་དགོ་པས། ཏེ་ཨ་ནི་ལག་རྩལ་ལས་ལྕོགས་གྲུབ་བཟོ་ནི་གི་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་ལག་རྩལ་སྦྱོང་བརྡར་འདི་ཚུ་འདྲ་མི་འདྲ་བྱིན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ན་གཞོན་འདི་ཚུ་ལུ། ཏེ་ཨ་ནི་སྙན་ཞུ་དང་འདྲཝ་སྦེ་ཞུ་འདྲཝ་ཅིག་འབད་བ་ཅིན་ན་ཧིང་དང་ད་རེས་ཀྱི་བར་ན་ལུ་ང་བཅས་ལག་རྩལ་སྦྱོང་བརྡར་འདྲ་མི་འདྲ་བྱིན་ཏེ་གིས་སྦེ་ད་རེས་ 6380 དེ་ཅིག་ག་ར་ཨ་ནི་སྦེ་ལཱ་གཡོག་སྦྱོང་བརྡར་བྱིན་ཚར་ཏེ་གིས་འདུག། ད་ལྟོ་འབད་བའི་བསྒང་ཡོད་མི་འདི་682 དེ་ཅིག་ཨ་ནི་སྦྱོང་བརྡར་འདི་ཚུ་འབད་དེ་གིས་ཡོད་ཟེར་ཞུ་ནི་ལགས། འདི་ཏེ་ལག་རྩལ་ད་རུང་ལྕོགས་གྲུབ་ཅན་ཏེ་ལཱ་གཡོག་འཚོལ་ཏེ་གིས་འབད་དེ་འབད་རུང་ར་ཏེ་ལཱ་གཡོག་དང་འཁྲིལ་ཏེ་གིས་དགོ་པའི་གི་ལག་རྩལ་དང་དེ་ལས་ལྕོགས་གྲུབ་ཅན་བཟོ་ནི་གི་འདི་ཅིག་ཨིན་ཟེར་ཞུ་ནི་ལགས། ལྷན་ཁག་གི་ཁ་ཐུག་ལས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་གཅིག་འདི་ད་སྒེར་སྡེ་གི་ཁ་ཐུག་གི་འབད་དེ་འབད་རུང་ར་ཏེ་གཞན་དང་གཞན་ལས་སྡེ་གི་ཁ་ཐུག་གི་འབད་དེ་འབད་རུང་ར་ཏེ་ང་བཅས་ཀྱིས་ལཱ་གཡོག་གོ་སྐབས་བཟོ་དགོ་པས་ལགས། ད་ཨ་ནི་བཟོ་སྟེ་གིས་འབདཝ་ད་ལུ་ཏེ་མ་པ་ང་བཅས་ལྷན་ཁག་གི་ཁ་ཐུག་ལས་ཀྱི་འདི་ཐད་ཀར་གྱི་ཏེ་ལཱ་གཡོག་བཟོ་ནི་གི་འདི་ང་བཅས་ཀྱི་ཨ་ནི་འགན་ཁུར་ཡང་མེན། ཏེ་འབད་ཡང་མི་ཚུགས་ཟེར་ཞུ་ནི་ལགས། ད་ལཱ་གཡོག་རུང་གོ་སྐབས་བཟོ་ནི་གི་འདི་རུང་སྒེར་སྡེ་དང་སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་འགྱོ་དགོ་པས་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ལཱ་གཡོག་ལྷན་ཁག་གི་ཧོངས་ཐོག་ལས་ཏེ་ཨ་ཙི་ཅིག་ཨིན་ཌའི་རེཀཊ་ཟེར་ག་ཅི་བཟུམ་ཅིག་འབད་དེ་འབད་རུང་ར་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་ཨ་ནི་བཟུམ་གོ་སྐབས་ལཱ་གཡོག་གོ་སྐབས་བཟོ་ནི་གི་དོན་ལས་ཏེ་ཨ་ཙི་ཅིག་གནས་སྟངས་འདི་ཚུ་ལེགས་ཤོམ་བཟོ་ནི་གི་འདི་ང་བཅས་ཀྱི་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་ལྷག་པར་དུ་ཏེ་བཟོ་གྲྭ་ཁྲི་ཁང་དང་དེ་ལས་སྒེར་སྡེ་དེ་བཞིན་ལས་སྡེ་འདི་ཚུ་གིས་ལཱ་གཡོག་བཟོ་ནི་ཨིན་ཟེར་སྒུག་སྡོད་པ་ལུ་ང་བཅས་ཀྱིས་གནམ་མེད་ས་མེད་ཅིག་ཨ་ནི་འབད་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཤུགས་ག་ཅི་ནང་བཏོན་དོ་ག་ཟེར་བ་ཅིན་སེལཕ་ཨེམ་པོལོའི་མེནཊ་ཟེར་ལགས། ཏེ་རང་རང་བརྟེན་རང་རང་ས་གི་ག་ཅི་ལོ་བརྟེན་པའི་གི་ལག་རྩལ་དང་འཁྲིལ་ཏེ་གིས་ཏེ་སྤྲོ་བ་ཡོད་པ་ཅིན་ཏེ་ཚོང་འབྲེལ་གྱི་འཐབ་ནི་གི་ཏེ་སེལཕ་ཨེམ་པོལོའི་མེནཊ་ཟེར་ཨ་ནི་གི་ཅིག་ཤུགས་བཏོན་ཏེ་གིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ང་བཅས་ཀྱི་ད་ལྟོ་ཚུན་ཚོད་ཡང་ཏེ་ཕེ་ལེག་ཤིཔ་པོརོ་གརམ་ཟེར་གཙོ་རིམ་ཅན་གྱི་ཨ་ནི་མེན་པ་ལགས། ལས་རིམ་ཟེར་རུང་འཆར་གཞི་12པ་ལུ་ཏེ་ཨ་ནི་སྦེ་ར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་ཨ་ནི་སྦེ་བརྩམས་ཏེ་གིས་འདུག། ཏེ་ཨ་ནི་འཁྲིལ་ཏེ་གིས་སྦེ་ད་ལྟོ་ང་བཅས་ཀྱི་ཐེམ་ཐད་ཁ་ལས་ཕར་ཏེ་རུང་སློབ་གྲྭ་ལས་ཕར་ཏེ་འབད་དེ་འབད་རུང་ར་ང་བཅས་བཟོ་གྲྭ་དཔེ་ཁང་ནང་ཕར་ཏེ་འབད་དེ་འབད་རུང་ར་ང་བཅས་ཀྱི་རུང་ན་གཞོན་འདི་ཚུ་ཨ་ནི་ལག་རྩལ་སྦྱོང་བརྡར་འབད་མི་འདི་ཚུ་ཆ་མཉམ་ལུ་ཏེ་ཨ་ནི་ཨོན་ཊར་པི་རི་ནར་ཤིཔ་ཊེ་ནིང་ཟེར་ཏེ་ཨ་ནི་ཁོང་གིས་ཏེ་ཚོང་འབྲེལ་འཐབ་ནི་གི་རང་རང་སོ་སྤྲོ་བ་ཡོད་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན་སྦྱོང་བརྡར་འདི་ཚུ་བྱིན། ད་ཨ་ནི་བྱིན་ཚར་ཞིནམ་ལས་དོ་རུང་ཏེ་ཁོང་གིས་ང་བཅས་ཀྱིས་ལས་རིམ་འདྲ་མི་འདྲ་བརྩམས་སྦེ་ཏེ་ཁོང་གི་བིཛ་ནེསི་ཨའི་ཌི་ཡཱས་འདི་ཚུ་ག་ར་ཏེ་འགོ་བཙུགས་ཚུགས་པའི་གི་ཏེ་ཨ་ནི་སྦེ་ཤུགས་བཏོན་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ཏེ་ཁག་གཉིས་ཡོདཔ་ད་ལུ་གཅིག་གིས་ཨ་ནི་ཟམ་བཟུམ་སྦེ་འཐུབ་དགོ་པས་ལགས། སོ་ཨ་ནི་འབད་ནི་གི་དོན་ལས་ཏེ་ལ་ལུ་རུང་ན་གཞོན་འདི་ཚུ་ཏེ་སློབ་གྲྭ་ནང་ལས་ཐོན་ཏེ་ལ་ལུ་རུང་སྦྱོང་བརྡར་ནང་ལས་ཀྱི་སྦྱོང་བརྡར་དཔེ་ཁང་ནང་ལས་ཐོན་ཏེ་འབདཝ་ད་ལུ་དེ་རུང་ས་གོ་ནང་འཛུལ་ནི་ཟེརཝ་ད་ལུ་རང་གི་ཉམས་མྱོང་མེདཔ་སྦེ་འབདཝ་ད་ལུ་དེ་རུང་ལཱ་གཡོག་སྤྲོད་མི་ཆ་ཁྱབ་ཀྱིས་འབད་དེ་འབད་རུང་ར་ཏེ་གནམ་མེད་ས་མེད་ཉམས་མྱོང་མེད་པའི་སྒང་ལས་ཏེ་གནམ་མེད་ས་མེད་ཅིག་ལཱ་གཡོག་ལས་སྤྲོད་མ་ཚུགས། ཨ་ནི་ཨ་ནེམ་ཅིག་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་YELP ཟེར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་YELP ཨིང་སྐད་ནང་ཞུ་བ་ཅིན་Youth Engagement and Livelihood Program ཨིན་མས་ལགས། ཏེ་ཨ་ནི་ལུ་འདི་ང་བཅས་ག་ཅི་འབད་དོ་ག་ཟེར་བ་ཅིན་ཏེ་རུང་ད་དང་འདོད་ཡོད་མི་གི་སྒེར་སྡེ་གི་ཧོངས་ཏོ་ལས་ ཏེ་ཨ་ནི་ན་གཞོན་འདི་ལེན་ནི་ཨིན་ཟེར་བ་ཅིན་ཏེ་ལོ་གཅིག་དེ་ཅིག་ཁར་ལུ་ང་བཅས་ཀྱིས་ཉམས་མྱོང་ཐོབ་ནི་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་སཔ་པོཊ་འདི་ལགས་ང་བཅས་ཀྱི་རྒྱབ་སྐྱོར་འདི་ཟླཝ་རེ་ཅིག་ལུ་ཏེ་ཏོ་ལོབ་ཟླཝ་ཏེ་ང་བཅས་ཀྱིས་5000་རེ་སྤྲོད་དོ་ཟེར་ཞུ་ནི་ལགས། ཏེ་5000་རེ་སྤྲོད། དེ་ལས་ཨ་ནི་གི་ཁ་སྐོང་འབད་སྦེ་ཏེ་རོགས་སྦྱིན་བདག་འདི་གིས་སྤྲོད་དགོཔ་སྦེ་ཏེ་ཨ་ནི་སྦེ་བཟོ་སྟེ་གི་ཡོད་ཟེར་མདོར་བསྡུས་ཅིག་ཨ་ནི་སྦེ་ཞུ་བཞག་གེ་ལགས། དེ་ལས་གཅིག་འདི་ད་རུང་ཨོ་ཝར་སིས་ཨེམ་པོལོའི་མེནཊ་ཟེར་ལགས། རོགས་ཕྱི་ཁ་ལས་འགྱོ་མི་གི་དང་འདོད་སྤྲོ་བ་ཡང་འདུག། ཏེ་ཨ་ནི་ལས་རིམ་ཡང་ང་བཅས་སྔོན་མ་ལས་ར་བརྩམས་ཏེ་གི་འདུག། ཏེ་འཕྲོ་མཐུད་དེ་གི་ར་ང་བཅས་ཀྱིས་གོ་སྐབས་བྱིན་ཏེ་གི་ཡོད་ཟེར་ཞུ་ནི། ད་ད་རེས་ནཱ་ལས་ཐབས་ལམ་རིམ་པ་གསུམ་སྦེ་གསུངས་གནང་སྟེ་སྨོ་ལགས། ཐབས་ལམ་འདི་ཚུ་བཏོན་འབདཝ་ད་ལུ་ཏེ་ཧེ་མའི་གི་བརྟག་ཞིབ་སྙན་ཞུ་འདི་ཚུ་མཇལ་སྦེ་བལྟཝ་ད་ཏེ་ཞབས་ཏོག་དང་བཟོ་སྐྲུན་གྱི་ས་གོ་ནང་ལས་ཕར་ལས་སྡེ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་དེ་སྦེ་གོཝ་ཨིན་པས་ཟེར། ཏེ་འདི་ནང་ལུ་ཏེ་ན་གཞོན་འདི་ཚུ་གིས་དང་འདོད་ཆེམ་ཆེམ་མེད་གེ། དེ་ལས་དང་འདོད་སྐྱེ་མི་རེ་རེ་གཉིས་གཉིས་ཐོན་ཏེ་འབད་རུང་ཁོང་ལུ་ཕི་ནང་ལུ་དགོས་མཁོ་ཡོད་པའི་གི་རིག་རྩལ་འདི་ཁོང་ནང་མེད་པའི་སྒང་ལས་ཏེ་ལཱ་གཡོག་འཚོལ་མི་དང་ཏེ་ལཱ་གཡོག་བྱིན་མི་གཉིས་ཀྱི་བར་ན་དགོས་མཁོ་དང་རེ་འདོད་གཉིས་རྟགས་མ་མཐུན་པའི་གི་གནས་སྟངས་འདི་དེ་སྦེ་ར་ཐོནམ་མས་ཟེར། ཨ་ནི་འབདཝ་ད་ད་རེས་ལཱ་གཡོག་ལྷན་ཁག་གི་ཁ་ཐུག་ལས་རིག་རྩལ་གྱི་ལས་རིམ་འདྲ་མི་འདྲ་དེ་སྦེ་འགོ་འདྲེན་འཐབ། གཞན་དང་གཞན་ལས་རིམ་འདྲ་མ་འདྲ་ལེ་ཤ་འདུག་སྨོ་ལགས། དེ་ཚུ་འགོ་འདྲེན་འཐབ་མི་དེ་གིས་དཀའ་ངལ་འདི་ཚུ་སེལ་ནི་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་དོ་ག་ཟེར་ལགས། ཏེ་ན་གཞོན་གྱི་ཧོངས་ལས་ཏེ་རེ་འདོད་རེ་བ་ཡོད་དོ་བཟུམ་སྦེ་ཡོད། ཏེ་ཡོད་དེ་འབད་རུང་ར་ལེན་མ་བཏུབ་ཀྱི་ཅིག་ཨིན་མས། དེ་ལས་ཨ་ནི་གི་དོན་ལས་ད་ང་བཅས་ཀྱི་སྤྱི་ཚོགས་ནང་ག་ཅི་བྱུང་ཡི་ག་ཟེར་བ་ཅིན་ཏེ་ལ་ལུ་འདི་རུང་ལཱ་གཡོག་གི་གོ་སྐབས་ཡོད་དེ་འབད་རུང་ར་དེ་གི་སྐོར་ལས་ག་ཅི་ག་དེ་སྦེ་འབད་ནི་ཨིན་ན་ཏེ་གནས་སྟངས་བཟུམ་ཅིག་འབད་བ་ཅིན་ཁོང་གིས་ཨ་ནི་ལེན་ཅི་བ་ཅིན་ཏེ་མ་འོངས་པ་ལུ་ག་དེ་སྦེ་ཁེ་ཕན་ཡོད་ག་གོ་སྐབས་ཡོད་ག་འདི་ཚུ་མ་ཤེས་ནི་འདི་གིས་མེན་ན་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ལས་རིམ་ཅིག་གསརཔ་བརྩམས་ཏེ་གིས་ཏེ་ཨ་ནི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ནཱ་ལས་ཕར་ད་ལམ་སྟོན་འདི་ཚུ་བྱིན་ནི་གི་དོན་ལས་ལགས། ཏེ་ན་གཞོན་འདི་ཚུ་ལུ་མང་ཤོས་ཤོས་ཤིག་ང་བཅས་ཀྱིས་ག་ཅི་གི་མཐོང་སྣང་བྱུང་ཡི་ག་ཟེར་བ་ཅིན་མང་ཤོས་ར་ཏེ་ཨ་ནི་གི་ལག་རྩལ་དང་སྦྱོང་བརྡར་ཨ་ནི་བཟུམ་ཅིག་འབད་བ་ཅིན་ཏེ་ག་བཟུམ་ཅིག་ལཱ་ནང་ལུ་འཛུལ་འོང་ག་ཟེར་ཏེ་གནམ་མེད་ས་མེད་ག་ནི་ཡང་ཨ་ནི་གི་སྣང་བ་མིན་ནུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ག་ར་གིས་རབ་རུབ་ཕམ་གྱིས་འབད་དེ་འབད་རུང་ར་ཏེ་ཨ་ཙི་ཅིག་གཙོ་བཏོན་ཚུགསཔ་སྦེ་ཏེ་ང་བཅས་ལམ་སྟོན་ལ་ལེགས་ཤོམ་བྱིན་དགོཔ་ཅིག་འདུག། དེ་དང་འདྲཝ་སྦེ་ང་བཅས་གཙུག་སྡེ་གཞན་དང་གཞན་འདི་ཚུ་གིས་འབད་དེ་འབད་རུང་ར་རང་རང་སོ་གི་འོག་ལས་ཡོད་མི་གི་ཏེ་རོགས་ན་གཞོན་འདི་ཚུ་ལུ་ཏེ་ཨ་ནི་བཟུམ་ཅིག་ལཱ་གཡོག་ཅིག་ལེན་ད་པ་ཅིན་འདི་ནང་ལུ་ཁྱོད་ཀྱི་ཁེ་ཕན་ཨ་ནི་སྦེ་རྒྱལ་ཁབ་ལུ་ཨ་ནི་སྦེ་ཕན་ཐོགས་ཨ་ནི་སྦེ་ཨིན་ཟེར་དེ་གིས་ང་བཅས་ཀྱིས་སླབ་ནི་དེ་གལ་ཆེ་ཟེར། ཏེ་ད་རེས་ཀྱི་ལས་རིམ་ཅིག་Career Guidance and ཏེ་ཨ་ནི་ཅིག་ང་བཅས་ཀྱིས་འགོ་བརྩམས་ཏེ་གིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་གཅིག་དང་དེ་ལས་གཅིག་འདི་ཏེ་ང་བཅས་ཏེ་ལས་མི་ལས་ཁུངས་Department of Labour ཨིན་མས། ཏེ་ཨ་ནི་གི་ཤུགས་ཅིག་ག་ཅི་ད་རེས་བཏོན་འདུག་ག་ཟེར་བ་ཅིན་ཏེ་མང་ཤོས་ར་ང་བཅས་ན་གཞོན་འདི་ཚུ་གིས་སྒེར་སྡེ་ལུ་བཟོ་ཚོགས་དང་ཁྲི་ཁ་ནང་འགྱོ་མ་བཏུབ་མི་འདི་ཏེ་ཨ་ནི་གི་ས་གོ་ནང་ལུ་ལཱ་འབད་ནི་གི་ས་གོ་གནས་སྟངས་ཏེ་དགའ་ཏོག་ཏོ་མིན་ནུག་ཟེར། ཏེ་ཨ་ནི་སྦེ་ཨིན་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ལཱ་གཡོག་ང་བཅས་ལྷན་ཁག་གི་ཧོངས་ལས་འབད་དེ་འབད་རུང་ར་ཏེ་ང་བཅས་ལཱ་གཡོག་དང་ལས་མི་བཅའ་ཁྲིམས་ཟེར་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ལཱ་འབད་ས་གི་ས་གོ་ཨིན་དེ་འབད་རུང་ར་ཏེ་ཐོབ་ཐང་དང་ཁོང་གི་ཐོབ་དབང་འདི་ཚུ་ཡང་ག་ཅི་ཐོབ་དགོཔ་ཨིན་ན་འདི་ཚུ་ག་ར་ཏེ་ང་བཅས་སྒེར་སྡེ་ཏེ་རོགས་ལཱ་གཡོག་བྱིན་མི་ཆ་ཁྱབ་དང་གཅིག་ཁར་ག་ར་གོ་བ་བརྡ་སྤྲོད་འབད། དེ་ལས་ཨ་ནི་འདི་ཚུ་ཡང་ག་དེ་སྦེ་འབད་དོ་ག་ཏེ་ལོག་ཤི་ལོག་ཤི་ང་བརྟག་དཔྱད་འབད་དེ་གིས་འབད་དེ་གིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་བཅུད་བསྡོམས་སྦེ་འབདཝ་ད་ལུ་ཏེ་ནམ་ཅིག་གི་ཚེ་ཨ་ཙི་ཅིག་ཏེ་ངོ་མ་ཅིག་འདི་གོ་བ་བརྡ་སྤྲོད་ར་མེན་ན་ཟེར་མནོཝ་མས་ལགས། ཏེ་ཨ་ནི་ཏེ་ག་ར་ཧ་གོ་སྦེ་འབད་བ་ཅིན་ཏེ་ཨ་ཙི་རེ་འགྱུར་བཅོས་རེ་མི་འགྱོ་ག་ཟེར། ཨིན་རུང་ར་ཏེ་ཨ་ནི་གི་ཨ་ནེམ་ཅིག་སྦེ་བཞག་སྦེ་བཏུབ་པས་ཟེར་ཏེ་མེན་ཟེར་ཞུ་ནི། ཏེ་ང་བཅས་ལཱ་གཡོག་ལྷན་ཁག་གི་ཁ་ཐུག་འབད་དེ་འབད་རུང་ར་ནམ་ར་ཨིན་རུང་ཏེ་ང་བཅས་འཆར་གཞི་དང་ལས་རིམ་བརྩམས་ཏེ་ལག་ལེན་འཐབ་སྦེ་འབདཝ་ད་ལུ་ག་དེ་སྦེ་འགྱོ་བཏུབ་པས་ག་མི་བཏུབ་པས་ག་དེ་ཚུ་ག་ར་ས་གོ་ནང་ལས་ཏེ་ང་བཅས་ཀྱིས་ལོག་སྟེ་ར་ཕིཌ་བེཀ་ལེན། ཏེ་ཨ་ནི་སྦེ་འགྱུར་བཅོས་རྐྱབ་སྦེ་ཨ་ནི་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། དེ་ར་ཅིག་འདི་དེ་འབདཝ་ད་ལུ་ན་གཞོན་ཧོངས་ལས་འབད་དེ་འབད་རུང་ར་ཨ་ཙི་ཅིག་སྤྲོ་བ་འདི་ཏེ་ད་ཨ་ནེམ་ཅིག་གཞུང་རོགས་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལས་འབད་སྦེ་ཨ་ནེམ་ཅིག་གོ་སྐབས་གནང་སྦེ་འབདཝ་ད་ལུ་ཏེ་གོ་སྐབས་ལེན། དེ་ལས་ཁོང་གི་ཧོངས་ལས་འབད་དེ་འབད་རུང་ར་ཏེ་རྩ་འགེངས་ནི་འདི་གལ་ཆེ་ཟེར་ཞུ་ནི་ལགས། ད་ལྷན་ཁག་གི་ཁ་ཐུག་ལས་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལཱ་གཡོག་གི་གོ་སྐབས་འདི་བཟོ་མི་ཚུགས་ཟེར་ནཱ་ལས་གསུངས་ཏེ་སྨོ་ལགས། འགན་ཁུར་ཡང་མི་ཕོག་ཟེར། ལཱ་གཡོག་གི་གོ་སྐབས་འདི་འབྲེལ་བ་ཡོད་པའི་གི་གཙུག་སྡེ་སྒེར་སྡེ་ཚོང་འབྲེལ་འདི་ཚུ་ནང་བཟོ་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་ལྷན་ཁག་གི་ཁ་ཐུག་ལས་རིག་རྩལ་སྤྲོད་ནི་གི་དོན་ལུ་ལཱ་གཡོག་མེད་མི་ཚུ་གི་དོན་ལུ་རིག་རྩལ་གོང་འཕེལ་འཆར་གཞི་ཟེར་མི་ཅིག་ན་ཧིང་སྤྱི་ཟླ་10པ་ལས་ར་འགོ་བཙུགས་ཏེ་གི་སྦེ་དེ་སྦེ་ཡོད་སྨོ་ལགས། དེ་གི་གནས་ཚད་ཅིག་ད་རེས་ག་དེ་སྦེ་ཡོད་ག་ཟེར་ལགས། ཏེ་ཨ་ནི་ནི་ནཱ་ལུ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ན་ཧིང་འགོ་བཙུགས་ན་ཧིང་དབྱིན་ཟླ་10པ་ལས་འགོ་བཙུགས་སྦེ་དུས་ཅི་ཟེརཝ་ད་ལུ་ཧ་ལམ་ལོ་གཅིག་ཨ་ཙི་ཅིག་ལྷག་ཙམ་ཅིག་ཡར་སོ་ནུག། སོ་ཨ་ནི་ནང་འཁོད་ནང་ལུ་ང་བཅས་ཀྱི་ན་གཞོན་1600ལྷག་ཙམ་དེ་ཅིག་ཨ་ནི་གི་སྦྱོང་བརྡར་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་ནང་དེ་ནང་ལས་ཏེ་ང་བཅས་ཀྱིས་འདི་ཏེ་ཨ་ནི་སྦྱོང་བརྡར་བྱིན་ཚར་སྦེ་ཨ་ནེམ་ཅིག་བཀོ་བཞག་ནི་མེན་པར་འབད་ཞིན་ན་གཙོ་ཆེ་འདི་ང་བཅས་ལུ་གལ་ཆེཝ་ག་ཅི་མཇལ་ག་ཟེར་བ་ཅིན་ཏེ་ན་གཞོན་འདི་ཚུ་ལུ་སྦྱོང་བརྡར་ལག་རྩལ་གྱི་སྦྱོང་བརྡར་བྱིན། དེ་ལས་ཨ་ནི་གིས་ཏེ་ཁོང་ལུ་ཨ་ནི་ལག་རྩལ་གྱི་སྦྱོང་བརྡར་འདི་གིས་ཏེ་ལྟོ་ཐོབ་སྦེ་ཏེ་བཟོ་ནི་གི་དོན་ལས་ཏེ་ཨ་ནི་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་པོསཊ་ཊེ་ནིང་སར་བིསི་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ང་བཅས་སྙན་ཞུ་དང་ཨ་ནི་འཁྲིལ་སྦེ་འབདཝ་ད་ལུ་ཡོདཔ་ཅིག་མི་ངོམ་200ཡོདཔ་ཅིག་300དེ་ཅིག་གིས་ལ་ལུ་གིས་རང་རང་སོ་གི་ལཱ་གཡོག་བཟོ་སྟེ་གི་སྦེ་སྡོད་ནུག། ཏེ་ལ་ལུ་གིས་རོགས་གཞན་ཁར་ལཱ་གཡོག་ཐོབ་སྟེ་གི་འདུག། ཏེ་མང་ཆེ་ཤོས་ཅིག་མ་པ་དྲང་ཞུ་བ་ཅིན་ཏེ་ལ་ལུ་འདི་རོགས་ཤེས་ཡོན་འཕྲོ་མཐུད་དེ་གི་ཨིན་ཟེར་ཏེ་ཨ་ནེ་སྦེ་འགྱོ་སྟེ་གི་འདུག་ཟེར་ཞུ་ནི་ལགས། ཏེ་ལ་ལུ་གིས་འདི་བདེ་སྲུང་ནང་ལུ་འགྱོ་སྟེ་གི་འདུག། ཏེ་ལ་ལུ་གིས་འདི་རོགས་ཏེ་ཁྱིམ་ནང་ར་ཨ་ནེ་སྦེ་ར་ཕམ་དང་གཅིག་ཁར་སྡོད་ནི་ཟེར་ཏེ་ཨ་ནེ་སྦེ་གི་གནས་ཚུལ་གྱི་འདུག་ཟེར། ཏེ་ཨིན་རུང་ར་ང་བཅས་ནཱ་ལས་ཀྱི་འདི་ང་ར་གི་མཉམ་རོགས་འདི་ཚུ་ལུ་ལོག་ཤུལ་ལོག་ཤུལ་སླབ་སྦེ་ཏེ་ཁོང་གི་ཧོང་ཏོ་ལས་འབད་དེ་འབད་རུང་གནམ་མེད་ས་མེད་རྩ་འགེངས་དོ་ལགས། ཏེ་ན་གཞོན་འདི་ཚུ་ཨ་ནི་སྦེ་བཀོ་མ་བཞག་ཟེར། ཏེ་ཁོང་ཊེ་ནིང་སྦྱོང་བརྡར་རྐྱབ་ཚརཝ་ཅིག་ཏེ་ཚར་གཅིག་ཊེ་ལི་ཕོན་ལོག་ཤུལ་ལོག་ཤུལ་ར་རྐྱབ་སྦེ་ཏེ་ག་ཅི་འབད་དོ། ང་བཅས་ཧོང་ཏོ་ལས་ཏེ་རྒྱབ་སྐྱོར་ག་ཅི་འབད་དགོཔ་འདུག་ཟེར་ལོག་ཤུལ་ལོག་ཤུལ་ར་འབད་དེ་འབད་རུང་ར་མནོ་བསམ་བཏང་དོ་བཟུམ་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་མང་ཤོས་ཀྱིས་ར་རོགས་ཏེ་ག་ཅི་སྦེ་ཏེ་སྦྱོང་བརྡར་རྐྱབ་ཅི་ག་ཟེར་ཨ་ནེ་སྦེ་ར་རྐྱབ་ཅི་ཟེར་ཨ་ནི་བཟུམ་སྦེ་འདུག། ཏེ་ཨིན་རུང་ར་ང་བཅས་ཀྱིས་བཀོ་མི་བཞག། ཏེ་ན་གཞོན་འདི་ཚུ་ཏེ་སྤྲོ་བ་དང་དང་འདོད་ཡོད་མི་ཆ་ཁྱབ་ཏེ་མེད་དེ་འབད་རུང་ར་ཏེ་སྤྲོ་བ་དང་དང་འདོད་བཟོ་ནི་གི་འདི་ག་དེ་སྦེ་བཟོ་ནི་ཨིན་ན་ཐབས་ཤེས་དང་ལམ་ལུགས་འདི་ཚུ་འདི་ང་བཅས་ཀྱིས་བཟོ་དགོ་ཟེར་ཨ་ནེ་སྦེ་ར་བཤད་དེ་ར་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ད་རིས་འབད་དེ་འབད་རུང་ར་ཏེ་ལོག་ཤུལ་ལོག་ཤུལ་ཁོང་ཁོང་ར་བརྒྱུད་འཕྲིན་བཏང་སྟེ་ག་ཅི་འབད་དོ་ཟེར་ང་བཅས་ནཱ་ལས་རྒྱབ་སྐྱོར་འབད་ཚུགསཔ་ཅིག་ཡོད་འདུག་ག་ཟེར་ཏེ་ག་ཅི་འབད་ནི་ཟེར། ད་ཨ་ནི་འབད་དེ་ར་ང་བཅས་ང་གི་མཉམ་རོགས་འདི་ཚུ་ལུ་ད་ལྟོ་འབད་དེ་འབད་རུང་ར་བརྒྱུད་འཕྲིན་ནང་ལུ་ཁ་སླབ་སླབ་ས་ར་ཡོད་ཟེར་ཞུ་ནི། ལགས་ལགས། ནཱ་ལས་རིག་རྩལ་གོང་འཕེལ་སྦྱོང་བརྡར་མཇུག་བསྡུ་སྦེ་འགྱོ་མི་ཚུ་ཏེ་ལཱ་གཡོག་ག་དེམ་ཅིག་ཐོབ་ཅི་ག་ལ་ལུ་ག་ཏེ་ལས་ཕར་ཡོད་ག་ཚུ་ཡང་ནཱ་ལས་ལྟ་རྟོག་གནང་དོ་འོང་ནི་མས་ཟེར། ཏེ་ལྟ་རྟོག་གནང་མི་དང་འཁྲིལ་འབདཝ་ད་ཏེ་རིག་རྩལ་གོང་འཕེལ་འཆར་གཞི་འདི་འགོ་བཙུགསཔ་ད་ལུ་འདི་གི་དམིགས་གཏད་ཅིག་ཡོད་སྨོ་ལགས། འདི་གི་དམིགས་གཏད་དང་འཁྲིལ་ཏེ་གི་སྦེ་ར་འགྱོ་དོ་ག་ཟེར་ལགས། ལྟ་རྟོག་འབད་འདི་གི་སྟེང་ད་དབྱེ་ཞིབ་རེ་རྐྱབ་ད་འབདཝ་ད་ལུ་འདི་གི་གནས་སྟངས་ཅིག་ག་དེ་སྦེ་འདུག་ཟེར། མ་པ་དམིགས་གཏད་ཅིག་འདི་ན་གཞོན་འདི་ཚུ་ལུ་ཏེ་ལག་རྩལ་རེ་བྱིན། དེ་ལས་ཁོང་གི་ཏེ་ལག་རྩལ་ཡོད་མི་འདི་ཏེ་ཨ་ནི་འདུག་པ་ལགས། ང་བཅས་ན་གཞོན་འདི་ཚུ་ལུ་ཏེ་ཨ་ནི་ལག་རྩལ་བྱིན་ཚརཝ་ཅིག་རོགས་མི་སྦོམ་བཟུམ་སྦེ་ཕྲང་ཕྲང་ས་ར་ང་ཨ་ནི་སྦེ་འབད་ནི་ཨིན་མས་ཟེར་ཅིག་ཅིག་འདི་མེན་པ་ལགས། ཏེ་ཁོང་ཨིན་རུང་ར་ཏེ་ལོ་ན་མ་སྨིན་པའི་གི་ན་གཞོན་ཨིན་མས། ཏེ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱིས་གོ་སྐབས་ཡང་བྱིན་དགོཔ་ཅིག་འདུག་ཟེར་ཞུ་ནི་ལགས། ད་འདྲ་མི་འདྲ་ཁོང་ལུ་ཡང་ལག་རྩལ་འབད་བའི་སྐབས་འདི་ལུ་ག་ར་བརྒྱ་ཆ་བརྒྱ་ཆ་ར་གིས་ར་ཏེ་ལག་རྩལ་ནང་ལུ་བཅའ་མར་གཏོགས་སྦེ་འབད་འོང་ཟེར་གྱི་འདི་ཏེ་མ་པ་འབད་ཚུགས་པ་ཅིན་ཏེ་རབ་ཨིན་མས། ཏེ་ཨིན་རུང་ར་ཨ་ནི་གི་ཏེ་ལག་རྩལ་ནང་ལུ་བཅའ་མར་གཏོགསཔ་ཙམ་ཅིག་ཨ་ནི་བཟུམ་ཅིག་འབད་བ་ཅིན་ང་ལུ་ཨ་ནི་བཟུམ་ཅིག་འབད་ཚུགས་ནི་ཨིན་མས་ཟེར་ཚོར་སྣང་ཅིག་ཙམ་ཅིག་ཏེ་བྱུང་མི་ཚུགས་ག་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་ར་ཁ་ཐུག་ལས་བསམ་འཆར་ཞུ་བ་ཅིན་ཏེ་ལག་རྩལ་མེད་མི་བ་འདི་ཡོད་མི་དང་གཅིག་ཁར་ལག་ལེན་འཐབ་ད་ལུ་འཇམ་མི་འཇམ་ག་ཟེར་ཨིན་ལགས། ཏེ་ལག་རྩལ་ཡོད་པ་ཅིན་ཏེ་འདི་རོགས་རིག་པ་དང་གནས་སྐབས་གསརཔ་ཡོད་དེ་འབད་རུང་ར་རོགས་ལག་ལེན་འཐབ་ཆོག་ཆོག་འོང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཨེསི་ཌི་པི་ཟེར་ཨ་ནི་འདི་རོགས་དམིགས་པ་འདི་ཏེ་ཚར་གཅིག་ང་བཅས་ལུ་ཨ་ནི་གི་གོ་སྐབས་ཏེ་རོགས་ལུ་བྱིན་ནི་གི་ཨིན་མས། ཏེ་ལྷག་པར་དུ་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཧོང་ཏོ་ལས་འདི་ཏེ་ལག་རྩལ་གྱི་སྦྱོང་བརྡར་བྱིན་ཏེ་འབད་རུང་ར་ཏེ་ང་བཅས་ཨ་ནི་གི་འཕྲོ་མཐུད་དེ་གི་སྦེ་ཁོང་གིས་ག་ཅི་གུ་ཅི་ཅིག་ཏེ་འབད་འབད་ཏེ་མི་ཚེ་སྲོང་ཚུགས་པའི་གི་ཅིག་ང་བཅས་འབད་བཟུམ་འབད་ནི་གི་ར་ང་བཅས་དམིགས་པ་བསྐྱེད་དོ་ཟེར་ཞུ་ནི། ད་རེས་ཨེསི་ཌི་པི་འདི་མཇུག་བསྡུ་སྦེ་ལ་ལུ་ཨེསི་ཌི་པི་རྐྱབ་ཚར་སྦེ་ ཏེ་ཁྲོམ་ཁ་ལས་ཕར་ཕྱེ་ཏེ་ལོ་རྒྱུས་རེ་སླབ་ད་འབདཝ་ད་ལུ་ཏེ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་ཅིག་ག་ནི་ཡང་མི་ཐོབ་པས་ཟེར། ཏེ་རྒྱབ་སྐྱོར་སྦྱོང་བརྡར་གནང་མི་འདི་གིས་ཏེ་བཏུབ་པས་ཁོང་བསམ་པ་མི་བཟོ་བས་ལགས། བསམ་པ་ཁོང་གི་རེ་བ་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་སྦྱོང་བརྡར་ཡང་ནཱ་ལས་འབད་འགོ་འདྲེན་ཡང་ནཱ་ལས་འཐབ་སྟེ་སྦེ་ར་ཁོང་བཟའ་ཚང་གཅིག་ཁར་སྐྱེལ་ཚུགས་པའི་གི་ཏེ་རེ་བ་བསྐྱེད་མི་ལེ་ཤ་འདུག་ཟེར། ཨེསི་ཊི་པི་འདི་གི་ལས་རིམ་གྱི་ཆ་ཤས་ཅིག་སྦེ་འདི་ཚུ་ག་དེ་སྦེ་ཡོད་ག་ཟེར། སོ་ཨ་ནི་འདི་ཡོད་ལགས། ཨ་ནི་འདི་ད་ལོགས་ཅིག་ཁ་ལས་མར་ལས་ཨ་ནི་ན་གཞོན་འདི་ཚུ་གིས་ཨ་ནེ་སྦེ་ཤེསཔ་ཨིནམ་འོང་ནི་མས། ཏེ་ང་བཅས་ཧོང་ཏོ་ལས་འདི་ན་གཞོན་འདི་ཚུ་འོང་མི་བཏུབ་པས་ཟེར་ཨིན་ལགས། ཏེ་བར་ན་ལུ་ཚར་གཅིག་འདི་ང་བཅས་ཁ་ཞིབ་ཞིབ་སྦེ་སླབ་དགོཔ་ཅིག་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་ངེ་གི་མཉམ་རུབ་ཨ་ནི་ནཱ་ལུ་ལྕམ་ལས་རིམ་འགོ་འདྲེན་འཁྲབ་མི་འདི་ཚུ་གིས་འབད་དེ་འབད་རུང་ར་རང་རང་སོ་གི་རུང་བཟོ་སྟེ་གི་ཡོད་ལགས། སེཀ་ཊར་ཟེར་སྡེ་ཚན་སྡེ་ཚན་སྦེ་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་ཨེསི་ཊི་པི་གི་ཊེ་ནིང་འདི་ཡོདཔ་ཅིག་108་དེ་ཅིག་ང་བཅས་ཀྱི་ཨ་ནི་འདྲ་མི་འདྲ་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་རུང་དབྱེ་བ་ཁག་གསུམ་དེ་ཅིག་སྡེ་ཚན་ཁག་གསུམ་དེ་ཅིག་བཟོ་སྟེ་གི་སྦེ་རུང་ནཱ་གི་འགོ་དཔོན་རེ་རེ་སྦེ་བཙུགས་ཏེ་ཡོད་ལགས། སོ་ཨ་ནི་འདི་ཚུ་ཏེ་སྦྱོང་བརྡར་བྱིན་ཚརཝ་ཅིག་ཁོང་ལུ་ཏེ་ཨ་ནི་སྦེ་བཀོ་མ་བཞག་མས། ད་ཨ་ནི་སྦྱོང་བརྡར་བྱིན་ཚརཝ་ཅིག་ད་ཏེ་པོསཊ་ཊེ་ནིང་སར་བིསི་ཟེར་སྨོ་ལགས། ད་ཅི་གི་ཞུ་དོ་བཟུམ་སྦེ་ཁོང་ལུ་ཏེ་རང་རང་སོ་གི་བིཛ་ནེསི་སེཊ་ཨཔ་འབད་དགོཔ་མནོ་བ་ཅིན་ཏེ་ཨ་ནི་ལུ་རྒྱབ་སྐྱོར་འབད། ཏེ་གཞན་ཁར་རུང་ལཱ་གཡོག་འཚོལ་ནི་གི་ཨིན་རུང་ར་ཏེ་ཨ་ནི་རྒྱབ་སྐྱོར་འབད་ནི་གི་འདི་ཚུ་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ཅི་ང་ཨ་ནི་ཞུ་ཡི་བོ་ལགས། ང་བཅས་ཅིག་1600་ལྷག་ཙམ་ཅིག་ང་བཅས་སྦྱོང་བརྡར་བྱིན་ཏེ་འབད་རུང་ར་གནམ་མེད་ས་མེད་ཅིག་ཨ་ནི་ནཱ་ལུ་མ་ཚུད་པས་ཟེར་མི་འདི་ང་བཅས་བདག་མེད་སྦེ་བཀོ་བཞག་བཞག་པའི་གི་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ནཱ་ལས་ཀྱི་འདི་ག་དེ་དྲག་དྲག་ཏེ་འདི་ཚུ་ཡང་ནཱ་ཨ་ནི་ཡོདཔ་ཅིག་ཟླཝ་གཅིག་གཉིས་ཀྱི་སྔོན་མ་ལུ་ང་ཡོདཔ་ཅིག་ཁ་ལས་ཨ་ནི་འདི་ཚུ་ཏེ་ག་ཏེ་འདུག་ག་ཨ་ལུ་འདི་ཚུ་ག་ནི་ཨ་ནི་ག་ནི་ཐོན་ནི་མིན་ནུག་ཟེར་བརྒྱུད་འཕྲིན་བཏང་ཟེར། བརྒྱུད་འཕྲིན་ག་ར་བཏང་སྦེ་འབདཝ་ད་བརྒྱུད་འཕྲིན་ཡང་ཐོན་མི་བཏུབ་པས་ཟེར་སྨོ་ལོ་ལགས། བརྒྱུད་འཕྲིན་ལ་ལུ་གིས་ཐོན་ནུག། ཏེ་མར་ཨ་ནི་ན་གཞོན་དཔེ་ཁང་ཡོད་པོ་ལགས། མར་ཨ་ནི་YDF་ལགས། སོ་ཨ་ནཱ་ལུ་ཚར་གཅིག་འབོ་སྦེ་ཧིང་སངས་ས་སྦེ་ཁོང་གི་སྤྲོ་བ་དང་དང་འདོད་ག་ཅི་འདུག་ག། ཏེ་ང་བཅས་ཀྱིས་ག་ཅི་འབད་ཚུགས་ནི་ཨིན་མས་ག་སྦེ་རྒྱབ་སྐྱོར་ཏེ་ག་དེ་དྲག་དྲག་འབད་ནི་གི་ཏེ་ག་ར་ལྷན་ཁག་ནང་ཡོད་པ་ལགས། ཨ་ནི་ལས་རིམ་འདི་ཚུ་ད་ཅི་ཞུ་དོ་བཟུམ་སྦེ་Department of Employment and Entrepreneurship གིས་ལེ་ཤ་ཅིག་ར་འབད་དོ་ལགས། ཏེ་ཨ་ནི་འདི་ཚུ་འབད་འབདཝ་ད་ལུ་མཇུག་མཐའ་མཇུག་ལུ་ཏེ་མི་ངོམ་ག་དེམ་ཅིག་སྨོ་ད་དག་པ་ཅིག་བ་ཧབ་མ་འོང་མས་ལགས། ད་ཨ་ནི་བཟུམ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཁྲེ་ཁྲེ་སྐབས་འདི་མནོཝ་མས་ལགས། ཏེ་ང་བཅས་ཀྱིས་ཨ་ནེམ་ཅིག་རྩ་འགེངས་སྦེ་ཏེ་ན་གཞོན་ཧོང་ཏོ་ལས་ཏེ་ཨ་ནེམ་ཅིག་སྤྲོ་བ་མ་བྱུང་མི་འབད་བ་ཅིན་ཐང་ཆད་མས་པ་ང་བཅས་ལགས། ཏེ་ཨིན་རུང་ར་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱི་འགན་ཁུར་ཨིན། ཏེ་ཨ་ནི་འདི་བག་ཐེབས་སྦེ་ར་འབད་དགོ། ཏེ་དེ་འབདཝ་ད་ལུ་ཏེ་ན་གཞོན་ག་ར་ད་རིས་ཉན་ཏེ་ཡོད་མི་ཆ་ཁྱབ་ག་དེ་ཨིན་རུང་འབད་རུང་ར་ཏེ་ང་བཅས་སྦྱོང་བརྡར་བྱིན་ཞིནམ་ལས་མ་པ་ལས་ར་ཅིག་རྩིས་དང་མ་རྐྱབ་པར་བཞག་བཞགཔ་འདི་རྩ་ལས་ར་མེན། ཏེ་ཨ་ནི་འདི་རོགས་སྦྱོང་བརྡར་མ་རྫོགསཔ་ལས་ར་ཏེ་ང་བཅས་སླབ་དོ་ལགས། ཏེ་ང་བཅས་ཀྱིས་ཨ་ནི་སྦེ་ལས་རིམ་ཁྱོད་ལུ་རྒྱབ་སྐྱོར་འབད་ནི་ལས་རིམ་ཨ་ནི་སྦེ་ཡོད་མས་ཞུ། ང་བཅས་ཨ་ནི་སྦེ་འབད་ནི་ཨིན་ཟེར་ཏེ་ཨ་ནི་སྦེ་ར་བཤད་དེ་གི་ར་ཡོད་ཟེར་ཞུ་ནི་ཨིན། ད་ང་བཅས་ར་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོ་པས་སྨོ་ལགས། ཏེ་དཔལ་འབྱོར་གྱི་མཁས་མཆོག་འདི་ཚུ་གིས་ཁོང་གིས་ག་ཅི་གསུངམ་མས་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་སོ་ནམ་དང་བཟོ་གྲྭ་ཆུང་བ་འདི་ཚུ་ལུ་བརྟེན་དགོ་པས་ཟེར་ལགས། ཏེ་ལྷན་ཁག་གི་ཁ་ཐུག་ལས་ཏེ་སྦྱོང་བརྡར་གྱི་སྦྱོང་ཚན་མ་འདྲཝ་ཡོདཔ་ཅིག་100་ལྷགཔ་ཅིག་གནང་བའི་གི་ལོ་རྒྱུས་ཨིན་པས། འདི་ཚུ་གི་གཞི་ཅིག་ཏེ་ཨ་ནི་སོ་ནམ་དང་བཟོ་གྲྭ་ཚུ་ལུ་བརྟེན་ཏེ་གི་སྦེ་གནང་དོ་ག་ཟེར་ལགས། ཡོད་ལགས། ཨ་ནི་ཡང་ཡོད། སོ་ནམ་གྱི་ཡོད། ཨེག་རི་ཀལ་ཅར་གྱི་ཅིག། དེ་ལས་བཟོ་གྲྭ་འདི་ཚུ་གི་ཡོད། ག་ར་ཡོད་ཟེར་ཞུ་ནི། དེ་ལས་ཨ་ནི་སྡེ་ཚན་ཞུ་བ་ཅིན་སྡེ་ཚན་དགུ་དེ་ཅིག་ནང་ལུ་ཡོད་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་སོ་ནམ་གྱི་ཟེར་གསུངས་གནང་སྟེ་ཏེ་ནཱ་ལས་ཕར་ད་ལྟོ་འདི་ཏེ་ང་བཅས་ཀྱིས་ག་ཅི་འོངམ་ཅིག་ཏེ་འབད་དོ་བཟུམ་ཅིག་མས་པ་ལགས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་དཔག་ཚད་ཅིག་དགོ་པས་ལགས། ཨ་ནི་ཏེ་མ་འོངས་པ་ལུ་ག་དེམ་ཅིག་ནང་ལུ་འགྱོ་ནི་ཨིན་མས་ག། ཏེ་ག་དེ་སྦེ་འགྱོ་དགོཔ་ཨིན་ན་ཟེར། ཏེ་ཨ་ནི་གི་ཤེས་ནི་གི་དོན་ལས་ཏེ་ང་བཅས་ཞིབ་འཚོལ་ཅིག་ཡང་འབད་ཟེར་ཞུ་ནི། UNDP གིས་སྦེ་ང་བཅས་རྒྱབ་སྐྱོར་གནང་། ཏེ་མགྱོགས་པ་ར་ཏེ་ཨ་ནི་གི་ཞིབ་འཚོལ་གྱི་སྙན་ཞུ་འདི་ཐོན་ལགས། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་གནད་དོན་ཁག་ཨ་ནི་ག་ཅི་ལོ་ཁག་གསུམ་ནང་ལུ་འབད་དེ་གི་ཡོད། གཅིག་འདི་བརྡ་བརྒྱུད་ཌི་ཇི་ཊལ་ཨིན་མས་པ་ལགས། ཏེ་ཌི་ཇི་ཊལ། གཅིག་འདི་ཨ་ནི་ང་བཅས་ཀྱི་ད་རེས་ནངས་པ་གི་ཨ་ནི་ཀྲི་ཨེ་ཊིབ་ཨཱཊསི་ཟེར་འོང་པ་ལགས། ཏེ་ཨ་ནི་ང་བཅས་ཀྱིས་ག་ཅི་ཨིན་རུང་ར་ཏེ་གནས་སྐབས་གསརཔ་ཏེ་རང་རང་སོའི་རིག་རྩལ་གསརཔ་སྦེ་ཨ་ནི་འདི་ཚུ་ལུ་ཡང་ཏེ་ང་བཅས་ནཱ་ལས་ཕར་ད་དཔེར་ན་འབད་བ་ཅིན་ ག་ཅི་ལོ་གློག་མེ་འདྲཝ་དེ་ལས་མཉེན་ཆས་སྤྲོད་ནི་གི་འདྲཝ་ཨ་ནི་བཟུམ་གྱི་ཏེ་ཨ་རུ་མ་འོངས་པ་ལུ་ཏེ་ཨ་ནི་བཟུམ་གྱི་ཅིག་ང་བཅས་ཀྱི་ཏེ་གོ་སྐབས་ཅིག་འདུག་ཟེར། སོ་ཨ་ནི་ལས་ཅིག་ཡང་ད་ཏེ་དེ་ལས་གསུམ་པ་ཟེརཝ་ད་ལུ་ཏེ་ཨ་ནི་ཨིན་ལགས། སོ་ནམ་གྱི་ལགས། སོ་ནམ་གྱི་ཡང་ཏེ་ཨ་ནི་འདི་གལ་ཆེ་བས་ལགས། ང་བཅས་ཀྱིས་ཏེ་སོ་ནམ་གྱི་འདི་ཏེ་ཤུགས་མ་བཏོན་པར་བཞག་སྟེ་གཞན་ཁར་འབད་བ་ཅིན་ཏེ་མཐའ་མཇུག་ལུ་གཞི་བཞག་ས་ལུ་སོ་ནམ་ར་ཨིན་མས། ཏེ་ཨ་ནི་འབདཝ་ད་ལུ་སོ་ནམ་གྱི་ནང་ཡང་ཏེ་ད་ལྟོ་འདི་མང་ཆེ་ཤོས་ཅིག་གིས་རུང་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་བཏུབ་པས་ལགས། ད་ཨིན་རུང་ར་ནཱ་ལས་ཕར་ད་ཌི་ཇི་ཊལ་ད་ཅི་ཞུ་དོ་བཟུམ་སྦེ་བརྡ་བརྒྱུད་དང་ཨ་ནི་བཟུམ་གྱི་ད་ཨ་ནི་ནང་ལུ་འཐིབས་ཏེ་གིས་སྦེ་ཏེ་སོ་ནམ་འདི་སི་མཱཊ་ཊེཀ་ནོ་ལོ་ཇི་བཟུམ་ཨ་ནི་བཟུམ་གྱི་འདི་ག་དེ་སྦེ་ཅིག་བཟོ་བ་ཅིན་ང་བཅས་ལུ་གོ་སྐབས་ན་གཞོན་འདི་ཚུ་ལུ་གོ་སྐབས་ཕུལ་ཚུགས་ནི་ཨིན་མས་ལགས། ན་གཞོན་གྱི་ཧོང་ཏོ་ལས་འབད་དེ་འབད་རུང་སྤྲོ་བ་བསྐྱེད་དེ་གིས་སྦེ་ལེན་ཚུགས་ནི་ཨིན་མས་ལགས། ཏེ་ཨ་ནི་བལྟ་ནི་གི་དོན་ལས་ཏེ་ང་བཅས་ནཱ་ལས་ཕར་ད་ག་བཟུམ་ཅིག་འབད་བ་ཅིན་དྲག་ནི་ཨིན་མས་ག། ཏེ་ཨ་ནི་བཟུམ་ཅིག་ནང་ལུ་འགྱོ་དགོཔ་ཅིག་འབད་བ་ཅིན་ཏེ་ལག་རྩལ་འདི་ཚུ་ག་ཅི་བཟུམ་ཅིག་འགྱོ་དགོ་པས་བཟོ་དགོ་པས། ཨ་ནི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ལག་རྩལ་སྦྱོང་བརྡར་འདི་ཚུ་ཡང་ཨ་ནེ་སྦེ་འགྱོ་ནི་གི་དོན་ལས་ཏེ་ཨ་ནི་ཞིབ་འཚོལ་ཅིག་འབད་དེ་གིས་ཡོད་ཟེར་ཞུ་ནི། རིག་རྩལ་གོང་འཕེལ་གྱི་སྦྱོང་བརྡར་འགོ་འདྲེན་འཐབ་སྟེ་གིས་ཡོད་འབད་རུང་ལ་ལུ་ཅིག་གིས་བཅའ་མར་མི་གཏོགས་པས། ལ་ལུ་ཅིག་གིས་སྤྲོ་བ་མི་བསྐྱེད་པས། ཏེ་ནཱ་ལས་སྦྱོང་བརྡར་འདི་གི་གྱངས་ཁ་བལྟ་བ་ཅིན་བརྒྱ་ལྷགཔ་ཅིག་འབདཝ་ད་སྦྱོང་བརྡར་འདི་གདམ་ཁ་ཅན་ཅིག་སྦེ་ར་འདུག་ཟེར། ཨིན་རུང་སྦྱོང་བརྡར་འདི་ད་ལས་ཕར་ཡང་འཕྲོ་མཐུད་དེ་ར་གནང་ནི་ཨིན་ཟེར་ནཱ་ལས་གསུངས་གནང་སྟེ། ཨ་ནི་འབདཝ་ད་ལུ་ནཱ་ལས་ཕར་གྱི་ཐབས་ལམ་གསརཔ་དང་འཆར་གཞི་རེ་ག་དེ་སྦེ་ཡོད་ག་དེ་བཅུད་བསྡུ་སུ་ཅིག་སྦེ་གསུངས་གནང་ཟེར། ལ་ལུ་ཨ་ནི་བལྟ་དགོ་པས་ལགས། ད་ན་གཞོན་འདི་ཚུ་སྦྱོང་བརྡར་འབད་དེ་འབད་རུང་ར་ཏེ་ང་བཅས་ཀྱི་ལས་རིམ་ད་ཨ་ནི་ལས་འཕྲོ་མཐུད་དེ་གིས་སྦེ་གཞན་དང་གཞན་བྱིན་མི་འདི་ཚུ་ཡང་ག་ཅི་སྦེ་མ་ལེནམ་ཨིན་ན་ཏེ་ག་ཅི་ཨིན་ན་ཟེར་ང་བཅས་ཧ་གོ་དགོ་པས་ལགས། ད་ཨ་ནི་འབདཝ་ད་ཅིག་ག་ཅི་ཐོནམ་མས་ག་ཟེར་བ་ཅིན་ཏེ་ཁོང་སྦྱོང་བརྡར་ཨ་ཙི་ཅིག་དུས་ཡུན་མངམ་ཡོད་པ་ཅིན་དྲག་ནི་མས་ཟེར་ཨ་ནི་བཟུམ་ཐོནམ་མས་ཟེར་ཞུ་ནི། ད་གཉིས་པ་ཟེརཝ་ད་ལུ་ཏེ་ཁོང་གི་ཧོང་ཏོ་ལས་འབད་དེ་འབད་རུང་ར་ལགས། དེ་ལས་ཨ་ནི་ནེ་ཤ་ནཱལ་སར་ཊི་ཕི་ཀེཊ་ཟེར་འདུག་པ་ལགས། ང་བཅས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་ཟེར་ལགས། ཏེ་ཨ་ནི་མི་ཐོབ་པས་ཟེར། ཏེ་ཨ་ནི་མ་ཐོབ་ལས་བརྟེན་ཏེ་གིས་ཏེ་ཁོང་ལུ་ཏེ་ཨ་ནི་གཡོག་ཐོབ་པ་ཡང་ལཱ་ཁག་ཨིན་མས་ཟེར། ཏེ་ཨ་ནི་འདི་ང་ཁ་གསལ་སྦེ་ཞུ་དགོ་པས་ལགས། ཏེ་ང་བཅས་ཀྱི་ད་ལྟོ་SDP་ནང་ལུ་བྱིན་མི་འདི་ག་ར་ཨ་ནི་སྡེ་ཚན་སྡེ་ཚན་སྦེ་ཨིན་ལགས། ད་མོ་ཌུ་ལར་བཟུམ་སྦེ་ལགས། ཏེ་ཨ་ནི་SDP་ནང་ལས་གཅིག་ལྷབ་ཚརཝ་ཅིག་དེ་ལས་ཨ་ནི་སོ་སོ་ནང་ལུ་བཀལ་ནི་ཡོད་པ་ལགས། ཏེ་ཨ་ནི་ཚུ་ག་ར་སྡེ་ཚན་འདི་ཚུ་ག་ར་ཚང་ཞིནམ་ལས་རྐྱངམ་ཅིག་ཏེ་ར་རིག་རྩལ་གྱི་ཨ་ནི་ནེ་ཤ་ནཱལ་སར་ཊི་ཕི་ཀེ་ཤཱན་གྱི་འདི་ཏེ་རང་གིས་ཨ་ནི་བརྟག་ཞིབ་འབད་སྦེ་དེ་ལས་ཨ་ནཱ་ལས་ཐོབ་ནི་ཨིན་ལགས། ཏེ་ཨ་ནི་འདི་ཏེ་ཚར་གཅིག་འབད་སྦེ་ཏེ་SDP་གི་ཊེ་ནིང་ཅིག་ལེན་སྦེ་ཏེ་གོ་སྐབས་མེན་ཟེར་རྩ་ལས་མེན་ཟེར་ཞུ་ནི། ཏེ་ཨ་ནི་འདི་ཚུ་ག་ར་གོ་བརྡ་སྤྲོད་དགོ་པས་ལགས། ད་ཨ་ནི་ང་འདི་ལོག་སྟེ་ར་ཚར་གཅིག་འཛོམས་དགོ་པས་ཟེར་ར་མནོ་སྟེ་ཡོད་ལགས། ཏེ་ཨ་ཙི་ཅིག་གོ་བརྡ་སྤྲོད་ལེགས་ཤོམ་འབད་སྦེ་དཔེ་ཁ་ནང་འདི་འབད་དེ་འབད་རུང་ར་ཏེ་འདི་ཚེ་ང་བཅས་གཟའ་ཟླཝ་ལུ་ཏེ་ཞིབ་ཞིབ་སྦེ་ར་གསུང་གྲོས་གནང་ཡི་ལགས། ཏེ་ནཱ་ལས་ཕར་ད་ག་དེ་སྦེ་ལེགས་བཅོས་བསྒྱུར་བཅོས་འབད་དགོཔ་ཨིན་ན་ཅིག་ཨིན་ལགས། ནཱ་གི་ཁ་ཐུག་ལས་སྦྱོང་བརྡར་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། དེ་ནང་བཅའ་མར་གཏོགས་མི་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དོ་ག། ནཱ་ལས་ཕར་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ལམ་དང་འཆར་གཞི་ཚུ་ག་ཅི་ར་ཡོད་ག་ཚུ་མ་བཏུབ་བཏུབ་སྦེ་གསུང་གནང་མི་དེ་གིས་མི་མང་ལུ་ཕན་ཐོགས་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་ང་རའི་ཁ་ཐུག་ལས་ཞུ་དགོཔ་འདི་ནཱ་ལྷན་ཁག་གི་ཁ་ཐུག་ལས་འགོ་འདྲེན་གནང་སྟེ་གིས་སྦེ་ཏེ་སྦྱོང་བརྡར་ཁག་མ་འདྲཝ་བརྒྱ་ལྷགཔ་ཅིག་འདུག་ཟེར་ཞུ་ནི། ཨིན་ཅི་མིན་ཅི་སྦྱོང་བརྡར་གཅིག་གུ་འབད་བ་ཅིན་གདམ་ཁ་མིན་འདུག་ཟེར་ལགས། སྦྱོང་བརྡར་བརྒྱ་ལྷགཔ་ཅིག་འབདཝ་ད་རང་རང་སོ་སོ་གི་དང་འདོད་དང་འཁྲིལ་ཏེ་གིས་སྦེ་དེ་ནང་ལུ་གདམ་ཁ་ཅན་སྦེ་ར་ཕུལཝ་ཨིན་པས་ཟེར། ཨ་ནི་འབདཝ་ད་ཏེ་ང་བཅས་ན་གཞོན་འདི་ཚུ་གི་ཁ་ཐུག་ལས་ཏེ་རང་གི་རེ་འདོད་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་རང་རོགས་ཡང་རིག་རྩལ་ཅིག་དགོ་པས། ཨ་ནི་འབད་ནི་དེ་གིས་ཏེ་ལས་རིམ་འདི་ནང་བཅའ་མར་གཏོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་1081 1082 1083 དང་1084 1085 1086 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་323111དང་དེ་ལས་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོད་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13 གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011 ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1.27160 ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25 ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24 ལས་ཉིནམ་10 གྱི་རིང་དངུལ་ཀྲམ་20000 སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27 ལུ་ཏི་རུ་དངུལ་ཀྲམ་850 སྦེ་ཤྲི་ལང་ཀ་ལུ་ཉིནམ་7 གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚུད་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29 གི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3 ལས་ཉིན་གྲངས་10 གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21 ལས་ཉིན་གྲངས་17 གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21 ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29 གི་དྲོ་པ་ཆུ་ཚོད་11 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232206་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧུང་རལ་བྲག་འདི་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས་གནང་སྟེ་ཧུང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧུང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། དེ་ཤུལ་ལས་ཧུང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། Kuzuzang po la, you're watching BBS News with me, Kulawati Guragai. In the headlines. Government to roll out anti-bullying campaigns in schools from next year. Students of Draktsho Vocational Training Center in Trashigang receives wheelchair ramps and railings. Excuse me. And cycling and hiking trail opens in Gedu as biggest tourist attraction in Chukha. The government will be rolling out an anti-bullying campaign in schools across the country from next year. This is to end violence against children. Health Minister Düshen Wangmo, who is also the vice chairperson of the National Commission for Women and Children, said this during the World Children's Day celebration in Thimphu today. Health Minister said violence at home and school and violence through abuse and trafficking will be looked upon comprehensively. As per reports with the NCWC, RENEW and Nazhin Lamten, on average, at least one child or a young person below 25 years reported either sexual or physical or emotional violence every 42 hours from 2018 until now. According to the health minister, the campaign will allow agencies to know the extent of the issue with the streamlining of the reporting format. It will also allow agencies to provide the required interventions to both bully and the ones who are being bullied. Policies and standards and strategies to prevent violence against children. One that is starting with, say, at home. If the violence is happening at home, then we need to change the mindset and the behavior of the parents. And these are done through counseling services. And this is where we would require an equal partnership from the parents. Government alone, sectors alone, institution alone cannot do this job. I think we have to be together as a team to end violence la. She added that the country has a good framework in place to protect the children's well-being. In Bhutan, I think we are truly blessed with Her Majesty the Gyaltsuen, who has initiated the PEMA. It's an apex nodal agency that looks at children in conflict, in conflict with the law, in conflict with society. Children who have mental issues, children who are in crisis. I think there is an agency now under the patronage of Her Majesty the Gyaltsuen that looks after the well-being of the children. The responsibility to end the violence is not only the government's job, but parents and society play an important role as well. ཨ་ལུ་འདི་ཚུ་ལུ་པེ་རེནཊསི་དང་གོ་ཝར་མེནཊ་གི་སཔོར་ཊི། Children need support from their parents and the government. It will be good if the parents are able to bring up their children without engaging them in any form of violence. I think it's very important because us kids won't know that much since they won't know what's good or bad, but the parents will know since they're adults and they're grown up and they've done something past before. So I think it's very important. They should motivate their child into doing something that they like. ཨ་ལུ་ཚུ་ལུ་འདི་ད་ང་བཅས་ཀྱིས་བསླབ་བྱ་བྱིན་ནི་ད། The most important thing that we as a parent can do is advise them and teach them good things without using violence. ཧོན་ཏོ་ལས་ར་ཨ་ལུ་ཚུ་ལུ་གནམ་མེད་ས་མེད་ཨ་ནི་སླབ་དགོཔ་ལེགས་ཤོམ་ཨ་ནི་ཁག་ཆེ་ལགས། This year's World Children's Day was celebrated with the theme Eliminating Violence Against Children. Bhutan was also among the first countries to sign the Convention on the Rights of the Child in 1990. To address the barriers preventing children and youth from seeking protection services, the NCWC and its stakeholders also launched a multi-sectoral campaign to end violence against children in July this year. For Krishna Ghalley, Tshering Zam, BBS News. Farm roads are the lifeline for most rural communities across the country. It is crucial in reaching farm producers to markets and the nearest national highways. But this basic infrastructure is a far-fetched dream in some parts of the country. The Gewog administrations are challenged with acquiring consent or approvals from concerned landowners to construct roads through their private land. Raising farmers' concerns, Khamdang Ramjus, Member of Parliament, during the National Assembly's question hour session on Friday, asked if the government could intervene and frame policies in a manner that can resolve the issue. ལ་ལུ་ནང་འདི་ཏེ་གནང་མི་སྦེ་ལུས། ཏེ་ལ་ལུ་ཏེ་སོ་ནམ་གྱི་ཏེ་ལཱ་འདི་ཚུ་མ་འབད་བར་ལ་ལུ་འདི་གནམ་མེད་ས་མེད་ཏེ་ཕར་ནགས་ཚལ་འགྱོ། ཏེ་འདི་ཚུ་སྦྱིན་བདག་འདི་ཚུ་ཏེ་སའི་སྦྱིན་བདག་འདི་ཚུ་ཏེ་ས་གི་ཇོ་བདག་འདི་ཚུ་ག་ར་ལ་ལུ་ནཱ་རྒྱལ་ས་ལྟེ་བ་ལས་ལ་ལུ་རྫོང་ཁག་གཞན་མི་ནང་ལས་ཏེ་ཕར་གྲོས་བསྟུན་འབདཝ་ད་ལུ་ཏེ་ནཱ་ལས་བརྒྱུད་འཕྲིན་གྱི་འབདཝ་སྒང་ལས་ད་ཨ་ནི་སོ་ནམ་ཞིང་ལམ་འདི་ངེའི་ས་ལུ་ཕོག་པ་ཅིན་ང་མ་ད་པུ་ལས་ར་གནང་བ་འདི་མི་བྱིན་ཟེར། As is the case elsewhere in the country, Goserling Gewog administration in Tsirang couldn't construct an approach road to Goserling Primary School last year after a few landowners didn't allow construction of farm road through their land. The Gewog administration had to stop the works before completion. Similarly, six families in Drupchugang Chiwog of Solingkhar Gewog in the district are left without a farm road even today. The Gewog administration couldn't construct a farm road for them after three individuals refused to spare a few decimals of land. Responding to the question, the agriculture minister said the ministry does not have the authority to involve in getting consent from the community. The minister said community clearance is required as per the National Environment Commission's Environment Protection Act 2007 and other rules and regulations of the commission. མི་སེར་རེ་རེ་གཉིས་གཉིས་ཀྱིས་ཉོགས་བཤད་བཀོད་པའི་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་ས་གནས་གཞུང་གི་དེ་གི་ཏེ་གྲོས་ཐག་བཅད་ནི་གི་དབང་ཆ་འདི་ཏེ་ང་བཅས་ར་ས་གནས་གཞུང་གི་རྒེད་འོག་ཚོགས་ཆུང་དང་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་ལགས། ད་དེ་གནང་བ་འདི་ཏེ་མི་མང་ལུ་ཕན་པའི་གི་ལས་འགུལ་ཅིག་སྦེ་དེ་ཏེ་ང་བཅས་ར་ས་གནས་ནང་གི་མི་སེར་རེ་རེ་གཉིས་གཉིས་ཀྱིས་ཁོང་གི་ས་ཆ་གུ་ཕོགཔ་མས་ཟེར་ཏེ་དེ་སྦེ་ཉོགས་བཤད་བཀོད་པ་ཅིན་དང་པ་ར་ཏེ་རང་གི་གཡུས་སྒོ་ནང་ར་སྤྱི་འོག་ནང་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་ཡང་ཅིན་ཏེ་གཡུས་སྒོ་ནང་ལས་སྦེ་ས་ཚབ་ཕར་དང་ཚུར་བདེ་ཐབས་འབད་ནི་ཨིན་ན་ཡང་ཅིན་ས་གཞི་རྒུད་འཐུས་རེ་ནེམ་སྦེ་འབད་ནི་ཨིན་ན་དེ་ཚུ་ག་ར་ཏེ་གསུང་གྲོས་གནང་སྟེ་གིས་སྦེ་ཏེ་གཡུས་སྒོ་ནང་ར་ཏེ་རང་གི་ནང་ཁ་ནང་འགྲིག་སྦེ་དེ་སྦེ་ཏེ་ཐབས་ལམ་སྒྲིག་ནི་གི་ནེམ་གོ་སྐབས་ཡོད་ཟེར་ཞུ་ནི་ལགས། Without any policy interventions in sight for now, the only solution for the communities seem to be negotiating on land substitute and providing monetary compensation to landowners. For Pema Tsewang in Tsirang, Phub Khyem, BBS News. The Lhuentse District's Tender Committee terminated contract works for the construction of three Bailey bridges in Gangzur, Tsengkhar and Metso Gewog. The tender committee terminated the contract after the contractor failed to complete the works in time. The construction of the Bailey bridges in the three gewogs has remained long overdue, and the delay in the completion of the works has left the residents in a state of helplessness. In Gangzur Gewog, without a motorable bridge over Shawa Chu, the monks studying at Thimyul Monastic School are compelled to use the ancient trail to carry rations from the road point. ཟམ་ཅིག་ཨ་ཕར་ལས་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ང་བཅས་འབད་བ་ཅིན། We will be grateful to have a motorable bridge constructed over Shawa Chu. When we go to buy rations, it's inconvenient to carry rations to the monastic school from the road point. As the monks are too small to carry the rations, we have just one cook to bring it from the road point. ཏེ་ཐབས་ཟབ་ཅིག་ར་ཨིན་ཟེར་ཞུ་ནི་ལགས། The story is no different for the people of Thimyul, Kitlung and Rotpa villages in Gangzur. Some school-going children of Rotpa village studying at Thimul Lower Secondary School have to risk their lives while crossing the Shawa Chu every summer. The suspension bridge over the river was washed away by a flash flood a few years ago. ཟམ་པ་མེད་པ་ཅིན་ཏེ་ནཱ་ཨ་ནི་ལམ་འདི་ཨ་ནི་འོང་མི་དགོ་པས་ད། Without a motorable bridge, we have to use this ancient route. If we have a motorable bridge, we can travel by a car. There is road connectivity till the riverside, and we can go by a car if there is a motorable bridge. During the time of harvest, farmers carry their grains via ancient route. It takes about 2 hours to reach home carrying grains on their back. If there is a bridge, farmers can transport the grains in their vehicles. The issue was also raised during the Prime Minister's visit to Lhuentse in August this year. According to the district engineer, despite conducting several meetings and issuing reminder letters, the contractor refused to launch the bridge parts after completing the site development works at Shawa Chu, Phawa Chu and Ungar Chu in Lhuentse. He also said that the contractor requested for the termination during the final negotiation. The contract works worth 28 million ngultrum were awarded in May 2020 and were supposed to be complete by the mid of August last year. The contractor was given 8 months time extension due to the pandemic. ཀོན་ཊེཀ་ཊར་པདྨ་འབྱུང་གནས་ཀོན་སི་ཊྲག་ཤཱན་པི་རའི་ཝེཊ་ལི་མི་ཊེཌ་གི་ཁ་ཐུག་ལས། Pema Jungne Construction Private Limited was not able to complete the work on time, but he did his part. The contract works include the construction of 170 feet Bailey Bridge over Shawa Chu, construction of 120 feet Bailey Bridge at Ungar and 90 feet Bailey Bridge for the people of Fawate in Tsengkhar Gewog. The contractor was given a duration of 15 months, but he failed to procure and bring the bridge parts within that period. We also issued 11 reminder letters to the contractor within the contract period. The engineer said the district tender committee has already sanctioned 60% of the total amount to the contractor. After discussing with the Department of Roads, the district tender committee has now awarded the construction works of Bailey bridges to another contractor. The launching of the bridge parts is expected to begin by March next year. གཅིག་གིས་ཏེ་ཕིཊ་170 དང་ཕིཊ་90 འབད་མི We have already awarded the tender works and also issued letter of intent for the construction of two Bailey bridge over Shawa Chu and at Fawate, and we will soon issue the work order. We have also allocated 15 million ngultrum in the current financial year for the two bridges, and we have requested Druk Green Power Corporation to construct the Bailey Bridge at Ungar, and they have already deployed the trucks and machineries at the site. Meanwhile, the proprietor of the construction company said the launching of the bridge parts got delayed due to the pandemic. He added that he had requested the tender committee to give them extension till January next year. The contractor is planning to appeal to the Bhutan Alternative Dispute Resolution Centre based in Thimphu for arbitration. For Sonam Tshering in Lhuentse, Pupkhiim for BBS News. With the completion of the wheelchair ramp and railing facilities, students of Draktsho Vocational Training Centre for Special Children and Youth in Trashigang have better accessibility now. Until now, they had to depend on a helper to move due to lack of such a facility on campus. The centre is located at Shinangkar in Kanglung Gewog. From going to the classroom, washroom and hostel, these students can move around independently now, thanks to the wheelchair ramp and railings. There are 16 wheelchair users and two students depending on railings. ཏེ་ང་རའི་ཐད་ཁར་ལུ་འབད་རུང་ལམ་ཅིག་ལེགས་ཤོམ་སྦེ་སྒྲིག་ནི་འགྱོ་མ་ཚུགས་པས་འབདཝ་ད་ལུ། I was always worried that I might fall off, but now I'm relieved as I can lean on the railings. རྐངམ་ཐོག་འགྱོ་སྟེ་འབད་རུང་ཨ་ནཱ་བཟུང་ས་ཅིག་འབད་བའི་སྒང་ལས་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། Without a wheelchair ramp in the past, I used to fall even with a helper. It was a difficult life. We could not reach the dining hall during mealtime. Now, I can go to the dining hall and classroom all by myself. This has immensely benefited us. The railing has benefited me when I'm walking around. Without such a facility, life was difficult. I have a problem with my leg, and so without a railing, I cannot walk around. ཨ་ནི་མེད་པ་ཅིན་ཏེ་འགྱོ་མི་ཚུགས་པས་ཟེར་ཞུ་ནི་ལགས། The construction of the facilities started in 2016 and was completed in 2020, but it was inaugurated yesterday. Besides those facilities, the students also got a new dining hall, a library and academic block and a hostel. Open Your Heart to Bhutan, a UK-based charity in collaboration with other donor agencies, funded the construction of the facilities worth over 14 million ngultrum. The training center provides vocational skills to persons living with disabilities. For Sonam Thargye in Kanglung, Tshering Zam, BBS News. Good news for mountain bike lovers and avid hikers in Chukha. The district now has a new cycling and hiking trail. Built as part of the flagship tourism program, the trail located in Gedu is the district's biggest tourist attraction. The district launched the 4.5 kilometer Phugsoding hiking and cycling trail yesterday. The new trail starts from the Gedu town, just a few meters away from the Thimphu-Phuentsholing Primary National Highway. It goes all the way up to the Phugsoding Lake, which the locals consider a must-visit place. It is also revered as a sacred and holy site. As per locals, Phugsoding Lake was formed by the spring water that sprouted from a borehole dug by the wild boars. Following the launch, the trail was handed over to a nine-member group from Gedu village in Bongo Gewog. ལམ་འདི་ང་བཅས་ཀྱི་ད་ཆུ་ཁ་རྫོང་ཁག་གི་ཁ་ཐུག་ལས་སྦེ། The district administration has helped in constructing the cycling and hiking trail. Since the trail falls under the community forest area, we have handed over the trail to a group that is also a member of the community forest. The group will now manage all the works related to the trail. ཏེ་ནཱ་གི་འཛིན་སྐྱོང་འདི་ཚུ་ཁོང་གིས་འགོ་འདྲེན་འཐབ་ནི་སྦེ་ཨིན། Locals are optimistic that the trail will attract both domestic and international mountain bikers and passionate hikers. The visitors will have to pay 10 ngultrum while cycling or hiking along the trail. ད་ནཱ་ལས་ཕར་ཊུ་རིསཊ་ཀྱི་སའི་ཀལ་གྱི་ལམ་ With the inaugural of the trail today, we hope that more tourists would come and visit the area. We also hope the project will help in the management of Phugsoling Lake here. གནམ་མེད་ས་མེད་ཀྱི་ཁེ་ཕན་སྦོམ་བྱུང་ནི་མས། ཀོན་ཊི་བིའུ་ཤཱན་འབད་མི་ཨ་ནི་སི་ཀེན་ཨེན་པེ་འབད་མི་འདི་གིས་ད་ཅིག་ང་བཅས་ཀྱིས་ With the money collected from the trail, we have plans to construct toilets, supply water, and also construct a homestay for tourists if they are willing to spend a night here. བཞུགས་ནི་གི་ས་གོ་ཅིག་ཨ་ནི་སྦེ་བཟོ་ནི་གི་ང་བཅས་ཁ་ཐུག་ལས་འཆར་གཞི་དེ་སྦེ་ཡོད་ཟེར་ཞུ་དོ། The tourism department funded the construction of the trail by spending over 5 million ngultrum. The construction of the trail, which began last year, was completed in June this year. For Pasang Dorji in Chukha, Phub Khyem, BBS News. The United Nations COP27 has sealed a landmark deal which will see rich nations pay poorer countries for damage and economic losses caused by climate change. Poor countries have been waiting for 30 years for the deal, but there are no details yet of how much money the deal will involve and where the cash will come from. Critics have also said the COP27 summit in Egypt did not go far enough on cutting the emissions that cause climate change. The World Cup kicks off in Qatar later tonight in a high-stakes event for the Muslim nation, which has faced a barrage of criticism, including over human rights, as it stakes its reputation on delivering a smooth tournament. The host Qatar will play against Ecuador in the opening match. Qatar is the smallest nation to host soccer's biggest global event. Some 1.2 million visitors expected to gather in the oil-exporting country. The Qatar FIFA World Cup 2022 will see 32 teams from five confederations compete for the biggest prize in football. Now, reminder of the headlines. Government to roll out anti-bullying campaigns in schools from next year. Students of Draktsho Vocational Training Center in Trashigang receives wheelchair ramps and railings. And cycling and hiking trail opens in Gedu as biggest tourist attraction in Chukha. And in our weather forecast, the weather will be mostly sunny across the country during the next 72 hours. Gusty wind is likely over isolated places of northern and western parts of the country during the same period. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Dzongkhag Administration in Trashiyangtse notifies commercial and residential plot owners of Yangtse and Doksumthom that the last date for the collection of urban land tax for the year 2022 is 31st of December 2022. You are requested to pay the land tax through Bolh system, while the house tax and land development fee must be paid to the municipal office. The Dzongkhag Administration shall not be held responsible for future complications arising from non-compliance to this notification. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan, 2011, thereby suspends M/S Thinley Dorji Construction bearing license number 1027160 upon finding prima facie case of corruption with immediate effect. Consequently, the business entity or construction company is prohibited from participating or entering into any business or construction works, including the transfer of ownership, buying and selling, directly or indirectly, using the license therein after suspended till pending the outcome of the case. Non-compliance to the Commission's lawful demand shall constitute an offence under Section 113(1)(c) of the Anti-Corruption Act of Bhutan 2011. The Royal Monetary Authority of Bhutan announces vacancies for various posts with and without prior work experience. All eligible Bhutanese citizens interested to apply are requested to log on to www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours for further information. The applicant may submit your application within 30th of November 2022. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city bus smart cards to free data and more. Use mPay and get paid. With the decrease in people turning up for biometric data enrollment in Thimphu, the Department of Civil Registration and Census is planning to complete the biometric data collection by end of November 2022. Therefore, citizens aged 8 years and above who have not provided biometric are requested to seek appointment through toll-free number 1081, 1082, 1083, 1084, 1085, 1086 during office hours. The Paro College of Education announces the availability of slots for the February 2023 intake for the following 2 years master's program on self-financed mode. five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigyel at 77235380 or email at karmajigyel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tshomo at 77213387 or email at dechentshomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Topgay at 17837868 or email at tshewangtopgay.pce@rub.edu.bt. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 a.m., and it will be opened on the same day at 11 a.m. For more details, please log on to www.bbs.bt or call 02322600, or you may email at procurementbbs.bt@gmail.com. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. When the temperature drops and cold weather sets in, keeping yourself warm in winters becomes a task. Sometimes even the multiple layers of sweaters or sitting in front of a room heater throughout the day won't help. When cold weather strikes a chilling blow, it makes sense to consume healthy, warming, concentrated foods, and nature has planned it in the same way. As the temperature decreases, your metabolism slows down to conserve energy and keep your body warmth intact. Some foods can help in boosting your metabolism and keeping you active through the day. Most foods available in the winter are meant to keep our body warm and help control cold and cough. The food you eat affects your body. This winter, let's fuel our bodies with food that can help raise our body temperature, giving us the right nutrients and providing a shield against the harsh winters and make ourselves feel warm from within. But before that, let's understand, what are winter foods? Winter foods